དང་པར་ཏེ་འབྲུག་མི་ཡོངས་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་བསོད་ནམས་སྟོབས་ཀྱིས་ང་ཡང་སྦེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་ཡང་མེད་ཞུ་ནི་ལགས། ད་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལུ་སྦེ་ཏེ་རང་རང་སོ་སོ་གི་རྫོང་ཁག་གི་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ཏེ་དངོས་མཐོང་ལས་རིམ་འདི་ཕུལ་དང་ཕུལ་བཞིན་དུ་ར་ཡོད་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབདཝ་ད་ལུ་གསར་པ་རྫོང་ཁག་ནང་ལས་དེ་སྦེ་ཕུལ་དོ་ཞུ་ནི། ཏེ་དེ་དང་གཅིག་ཁར་དང་པ་ར་ཏེ་ད་རེས་ནཱ་སྐུ་མགྲོན་གཙོ་སྦེ་བྱོན་མི་ཏེ་གསར་སྤང་རྫོང་བདག་ཏེ་དེ་བཟུམ་སྦེ་ར་དགེ་ལེགས་ཕུག་ཁྲོམ་སྡེ་གི་ཁྲོམ་དཔོན་ཏེ་དགེ་ལེགས་ཕུག་ཁྲོམ་སྡེ་གི་ཏེ་སྐད་ཆ་དྲུང་ཆེན་དེ་བཟུམ་སྦེ་ཏེ་གསར་པ་དང་དགེ་ལེགས་ཕུག་གི་ཏེ་ཁྲིམས་སྲུང་འགོ་དཔོན་དང་འགོ་དཔོན་ཏེ་དེ་བཟུམ་སྦེ་ཁག་ཆེ་ཤོས་ཅིག་འདི་ཏེ་རྒྱལ་ཡོངས་ལྟ་རྟོག་པ་ངོས་ལེན་འགོ་དཔོན་དེ་ཚུ་ཨིན་པ་ལུ་བརྟེན་ཏེ་གིས་སྦེ་དེ་དང་འབྲེལ་ཏེ་གིས་སྦེ་བཙག་འཐུ་ནང་འབྲེལ་བ་ཡོད་པའི་གི་འགོ་དཔོན་ག་ར་ལུ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་དེ་དང་གཅིག་ཁར་ལུ་ཁག་ཆེ་ཤོས་ཅིག་ཏེ་ང་བཅས་མི་སེར་ཨིན་པ་ལུ་བརྟེན་ཏེ་གིས་སྦེ་ད་རེས་ནཱ་གསར་སྤང་རྫོང་ཁག་ནང་ལུ་ཡང་ཏེ་དེ་བཟུམ་མའི་གི་ཏེ་དངོས་མཐོང་གི་ལས་རིམ་ཏེ་འདེམས་ངོ་ཚུ་གི་བར་ན་ལུ་ཏེ་དེ་སྦེ་མི་མང་རྩོད་འགྲན་གྱི་ལས་རིམ་འདི་འགོ་འདྲེན་འཐབ་ས་ལུ་ཏེ་ནཱ་བུ་གིས་ཡང་ཏེ་གཟིགས་ཞིབ་གནང་བར་ལྟ་བར་བྱོན་མི་འདི་ལུ་ཡང་ཏེ་ང་རའི་ཁ་ཐུག་ལས་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་བྱོན་པ་ལེགས་སོ་ཞུ་གེ་ལགས། ད་དེ་དང་གཅིག་ཁར་མཇུག་ར་ཏེ་གསར་སྤང་རྫོང་ཁག་ནང་ལུ་ཏེ་ཁོང་འདེམས་ངོ་ཏེ་མི་ངོམ་བདུན་ཐོན་ཏེ་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་དམིགས་བསལ་དུ་ཏེ་འདེམས་ངོ་བདུན་ལུ་ཡང་ཏེ་བཀྲ་ཤིས་བདེ་ལེགས་དང་གཅིག་ཁར་ལུ་ཏེ་ག་ཅི་ཏེ་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་ང་བཅས་སྡེ་ཚན་གསུམ་གྱིས་སྦེ་ཏེ་ཤར་ཕྱོགས་དབུས་ཕྱོགས་ཏེ་ད་ལྷོ་ཕྱོགས་དེ་བཟུམ་སྦེ་ག་ར་ཏེ་བྱང་ནུབ་ཕྱོགས་ཁ་ཐུག་ལས་ལས་རིམ་ཚུ་ཏེ་ཕུལ་དང་ཕུལ་བཞིན་དུ་ཡོདཔ་ད་ལུ་ད་སྒྲིག་གཞི་ལམ་ལུགས་སྐོར་ལས་ཏེ་གནམ་མེད་ས་མེད་ཡང་བསྐྱར་ཞུ་དགོཔ་འདི་མིན་འདུག། མང་ཤོས་ཅིག་གིས་མཁྱེན་ཡང་མཁྱེན། ཏེ་དེ་བཟུམ་སྦེ་དེ་གི་ནང་ལས་ཁག་ཆེ་ཤོས་འདེམས་ངོ་ཚུ་ཨིན་པ་ལུ་བརྟེན་ཏེ་གིས་སྦེ་འདེམས་ངོ་ཚུ་གིས་ཡང་ལེགས་ཤོམ་སྦེ་ར་མཁྱེན་པ་ལུ་བརྟེན་ཏེ་གིས་སྦེ་ཏེ་ཡང་བསྐྱར་ཞུ་དགོཔ་མེདཔ་ལས་བརྟེན་ཏེ་གིས་སྦེ་ཏེ་སྡེ་ཚན་གྱི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཏེ་ད་ངོ་མ་འདི་ཏེ་འགོ་ནཱ་ལས་མར་ཏེ་འགོ་བཙུགས་ཏེ་གིས་སྦེ་ཏེ་ལེགས་ཤོམ་སྦེ་ར་ཕུལ་ཚུགས་པའི་གི་རེ་བ་དང་གཅིག་ཁར་ལུ་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་ཞུ་གེ་ལགས། ད་ང་བཅས་ཀྱི་ལས་རིམ་ངོ་མ་ཟེརཝ་ད་ལུ་ད་ང་བཅས་ར་གི་འདེམས་ངོ་རང་རང་སོ་སོ་གི་ད་ངོ་སྤྲོད་ཀྱི་གསལ་བཤད་འདི་འབད་བའི་ཧེ་མ་ལུ་ད་འགྲན་འཛིན་པ་ང་ལུ་ཏེ་དབང་ཚད་ཅིག་ག་ཅི་ཡོདཔ་སྨོ་ཟེར་དབང་ཚད་ཟེར་རུང་འགན་ཁུར་འབད་རུང་འགན་འཁྲི་ཟེར་རུང་ག་ཅི་ཡོདཔ་སྨོ་ཟེར་བ་ཅིན་འདེམས་ངོ་ཚུ་གི་ཏེ་ངོ་སྤྲོད་ཤེས་ཚད་ཏེ་ལཱ་གི་ཉམས་མྱོང་འདི་ཏེ་ང་ར་གིས་ཕུལ་དགོཔ་སྦེ་ཡོད་པ་ལུ་བརྟེན་ཏེ་གིས་སྦེ་དེ་ཡང་ཏེ་ཁོང་ར་གི་ངོ་སྤྲོད་ཀྱི་གསལ་བཤད་འདི་ནང་ལུ་ཏེ་རང་གི་མིང་ལཱ་གཡོག་དེ་བཟུམ་མའི་གི་ཤེས་ཚད་སྐོར་ལས་སླབ་དེ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་ལེ་ཤ་ཅིག་འདི་ནང་ལུ་རྫོགསཔ་འབདཝ་ད་ལུ་རང་གི་ཏེ་སེམས་ཁར་ཡོད་པའི་གི་ཏེ་རང་གི་ཏེ་མནོ་སྟེ་ཡོད་པའི་གི་ཏེ་དེ་ལོ་རྒྱུས་འདི་ཚུ་མི་མང་ལུ་བཤད་མ་ཚུགས་པའི་གི་ཏེ་དཀའ་ངལ་ལས་འབྱུངམ་མས་ཟེར་མནོ་སྟེ་གིས་སྦེ་ཏེ་དེ་ལུ་གདམ་ཁ་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་ཞུ་དགོཔ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་དང་པ་ར་ད་ང་ར་གི་ཨེན་ཁ་ཐུག་ལུ་ཏེ་འདེམས་ངོ་དང་པ་འདི་ག་སྨོ་ཟེར་བ་ཅིན་ཏེ་ཨ་ནནྡ་རའི་ཨིན་མས་ཟེར་ཞུ་ནི་ལགས། ཏེ་ཨ་ནནྡ་རའི་འདི་ཏེ་གསར་སྤང་རྫོང་ཁག་ཏེ་དགའ་སྐྱིད་གླིང་རྒེད་འོག་ནང་ལས་ཨིན་པས་ཞུ་ནི་ལགས། ད་ཁོ་གི་ཤེས་ཚད་ཀྱི་ཐད་ཁར་འབད་བ་ཅིན་ཏེ་BA ཏེ་ཧིས་ཊོ་རི་ཨོ་ནརསི་ཟེར་ཏེ་བྱུང་རབས་ཀྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ཏེ་གིས་སྦེ་འདུག་ཞུ་གེ། དེ་ལས་ལཱ་གི་ཉམས་མྱོང་གི་ཐད་ཁར་འབདཝ་ད་ལུ་ད་མཉམ་འབྲེལ་ཚོགས་པ་ཅིག་འོང་ནི་མས། མཉམ་འབྲེལ་ཚོགས་པ་གི་འདི་ནང་ལུ་ཏེ་ཁྲི་འཛིན་སྦེ་ཕྱག་ཞུ་ཡི་ཟེར་དེ་ཅིག་ལས་ཀྱི་བྲིས་ཏེ་གིས་མིན་འདུག། ང་གིས་ཁོང་གིས་ག་གནང་མི་འདི་ང་གིས་མི་མང་ལུ་དེ་སྦེ་ར་ཞུ་དགོཔ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནནྡ་རའི་གི་ཁ་ཐུག་ལས་ཏེ་དེ་ཅིག་ར་ཨིན་པས་ཞུ་ནི་ལགས། ད་འདེམས་ངོ་གཉིས་པ་ད་ཁ་རི་ལཱལ་གུ་རུང་འབད་བ་ཅིན་ཏེ་རྒེད་འོག་ཆུ་རྫ་སྒང་ལས་ཨིན་མས། ཏེ་ཤེས་ཚད་ཀྱི་ཐད་ཁར་འབདཝ་ད་ལུ་ཏེ་BA པོ་ལི་ཊི་ཀལ་སའེནསི་ཟེར་ཏེ་ང་བཅས་ར་གི་ཚན་རིག་དང་འབྲེལ་བའི་གི་ཏེ་ཆོས་ཚན་གྱི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་ཐད་ཁར་འབདཝ་ད་ལུ་ཁོ་ར་གིས་ད་ལྟ་བཤལ་གྱི་ལམ་སྟོན་པ་འབད་ཡི་ཟེར་མི་ཅིག་རྐྱངམ་ཅིག་བྲིས་ནུག། ཏེ་དེ་སྦེ་ད་ང་གིས་དེ་ཅིག་སྦེ་ར་ཏེ་ལྷག་སྟེ་གིས་སྦེ་ཞུ་ནི་མེད་ཞུ་ནི་ལགས། ད་འདེམས་ངོ་གསུམ་པ་ལགས། འདེམས་ངོ་ད་དགོངས་མ་ཁྲེལ་ལགས། ད་འདེམས་ངོ་གཉིས་པ་དང་ད་བཞི་པ་དུམ་གྲ་ཅིག་ཡར་མར་ཡར་སོང་ནུག་ལགས། ད་གོ་རིམ་སྒྲིགཔ་ད་ལུ་ལགས། ད་འདེམས་ངོ་གཉིས་པ་འདི་འདེམས་ངོ་གཉིས་པ་འདི་པདྨ་བཀྲ་ཤིས་མས་ལགས། ད་དགོངས་མ་ཁྲེལ། ད་པདྨ་བཀྲ་ཤིས་འབདཝ་ད་ལུ་ང་བཅས་ད་ཅི་གོ་རིམ་ད་དུམ་གྲ་ཅིག་འཛོལ་བ་ཡར་སོང་ད་དགོངས་མ་ཁྲེལ། འདེམས་ངོ་གཉིས་པ་འདི་པདྨ་བཀྲ་ཤིས་ཨིན་མས། ཏེ་པདྨ་བཀྲ་ཤིས་འབད་བ་ཅིན་གསེར་གཞོང་རྒེད་འོག་ནང་ལས་ཨིན་མས་ཞུ་ནི་ལགས། ད་ཁོ་གིས་འབད་བ་ཅིན་རྒྱལ་འཛིན་སྐྱོང་སློབ་སྡེ་གི་ནང་ལས་ད་བརྡ་དོན་འཛིན་སྐྱོང་དང་ལམ་ལུགས་ཀྱི་ནང་ལུ་ཤེས་ཚད་མཐར་འཁྱོལ་ཏེ་གིས་སྦེ་ཏེ་དེ་གི་ཤུལ་ལས་ཏེ་རྒྱ་གར་ལས་མར་ཁྲིམས་དོན་གྱི་ཤེས་ཚད་ཀྱི་ནང་ལུ་ཡང་ཏེ་དེ་སྦེ་ཏེ་ཤེས་ཚད་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་གི་ཤུལ་ལས་ལཱ་གི་ཉམས་མྱོང་འབད་བ་ཅིན་ཏེ་སོ་ནམ་ལྷན་ཁག་འོག་གི་ཏེ་སོ་ནམ་དང་ཚོང་འབྲེལ་དང་དེ་ལས་མཉམ་འབྲེལ་ལས་སྡེ་གི་ལས་ཁུངས་ནང་ལུ་ཕྱག་ཞུ་སྟེ་གིས་སྦེ་འདུག་ཞུ་ནི་ལགས། དགོངས་མ་ཁྲེལ་ཞུ་ནི་ལགས། ད་དུམ་གྲ་རེ་ཡར་མར་འགྱོཝ་མས་ལགས། ད་འདེམས་ངོ་མངམ་འབདཝ་ད་ལུ་ལགས། དེ་ལས་འདེམས་ངོ་གསུམ་པ་གི་ཐད་ཁར་འབདཝ་ད་ལུ་ད་ཚེ་རིང་ནོར་བུ་ཨིན་མས་ཞུ་ནི་ལགས། ཏེ་ཚེ་རིང་ནོར་བུ་འབད་བ་ཅིན་ཏེ་ནཱ་ཁྲོམ་སྡེ་ལས་ཨིན་མས་ཞུ་ནི་ལགས། དེ་ལས་ཚེ་རིང་ནོར་བུ་གི་ཤེས་ཚད་ཀྱི་ཐད་ཁར་འབད་བ་ཅིན་ཏེ་ཀམ་པིའུ་ཊར་སའེནསི་ཟེར་ད་ང་བཅས་ཀྱི་གློག་རིག་གི་ཏེ་ཚན་རིག་གི་ཆོས་ཚན་ནང་ལུ་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་ཐད་ཁར་འབད་བ་ཅིན་བརྡ་དོན་འཕྲུལ་རིག་གི་འགོ་དཔོན་སྦེ་ཕྱག་ཞུ་ནུག། ཏེ་དེ་གི་ཤུལ་ལས་ཀེ་ཨེན་ཏེ་སྒེར་གྱི་བཟོ་གྲྭ་ལས་སྡེ་གི་ནང་ལུ་ཏེ་སྐད་ཆ་མདོ་ཆེན་སྦེ་ཕྱག་ཞུ་ནུག། ཏེ་མཇུག་ར་ཏེ་ན་ཧིང་གི་ལོ་ནང་ལུ་ཏེ་དགེ་ལེགས་ཕུག་ཁྲོམ་སྡེ་གི་ཏེ་ཁྲོམ་དཔོན་གྱི་ཏེ་འདེམས་ངོ་སྦེ་དེ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་བཞི་པ་འདི་ད་ད་ཅི་ཞུ་དོ་བཟུམ་སྦེ་ར་ད་ཡང་བསྐྱར་ད་འདེམས་ངོ་བཞི་པ་འདི་ཏེ་ཁ་རི་ལཱལ་གུ་རུང་ཨིན་མས་ཞུ་ནི་ལགས། ཏེ་ཁོ་ར་འབད་བ་ཅིན་ཆུ་ཚ་སྒང་རྒེད་འོག་ནང་ལས་ཨིན་མས། ཏེ་ཤེས་ཚད་ཀྱི་འབད་བ་ཅིན་པོ་ལི་ཊི་ཀལ་སའེན་སི་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་ཐད་ཁར་འབད་བ་ཅིན་ཏེ་ལྟ་བཤལ་ལམ་སྟོན་པ་སྦེ་ཕྱག་ཞུ་ནུག་ཞུ་གེ། དེ་ལས་འདེམས་ངོ་ལྔ་པ་འབད་བ་ཅིན་དན་བྷ་དུར་མོང་གར་ཏེ་རྒེད་འོག་འབད་བ་ཅིན་བདེ་སྐྱིད་གླིང་རྒེད་འོག་ལས་ཨིན་མས་ཞུ་ནི་ལགས། ཏེ་དན་བྷ་དུར་གྱི་ཤེས་ཚད་ཀྱི་དབང་དུ་བཏང་པ་ཅིན་ཤེས་རབ་རྩེ་གི་ནང་ལས་ཚན་རིག་གི་ནང་ལུ་དེ་སྦེ་མཐར་འཁྱོལ་ཏེ་གི་སྦེ་འདུག་ཞུ་ནི་ལགས། དེ་ལས་དེ་གི་ཤུལ་ལས་ལཱ་གི་ཉམས་མྱོང་འབད་བ་ཅིན་འབྲུག་གི་དངུལ་ཁང་ནང་ལུ་ཕྱག་གནང་ནུག། དེ་ལས་དེ་གི་ཤུལ་ལས་སྒེར་གྱི་ཏེ་སློབ་སྦྱོང་སྤེལ་ཁང་གི་གཙུག་སྡེ་ནང་ལུ་ལཱ་འབད་དེ་གི་སྦེ་ཏེ་ལོ་ལྔ་གི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་གི་མཐའ་མ་ལོག་སྟེ་ད་རེས་འདེམས་ངོ་སྦེ་འཐོན་ཏེ་གི་སྦེ་འདུག་ཞུ་གེ་ལགས། དེ་ལས་འདེམས་ངོ་དྲུག་པ་འདི་ཏེ་འཇིགས་མེད་གླིང་རྒེད་འོག་གི་ནང་ལས་ཏེ་ཚེ་རིང་དཔལ་འབྱོར་ཨིན་མས་ཞུ་ནི་ལགས། ད་ཁོ་གི་ཤེས་ཚད་ཀྱི་ཐད་ཁར་འབད་བ་ཅིན་ཏེ་ཚེ་རིང་ནོར་བུ་གིས་ཡང་ཏེ་BA པོ་ལི་ཊི་ཀལ་སའེན་སི་ཟེར་པོ་ལི་ཊི་ཀལ་སའེན་སི་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་འདུག་ཞུ་ནི། དེ་ལས་ཁོ་ར་གི་ལཱ་གི་ཉམས་མྱོང་དང་འཁྲིལ་འབད་བ་ཅིན་ནཱ་ལུ་ད་2011 ལས་12འབདཝ་ད་ལུ་ད་ཧ་ལམ་ལོ་གཅིག་གི་རིང་ལུ་སློབ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་ཅིག་ཡོད། ཏེ་དེ་གི་ཤུལ་ལས་ཏེ་Music of Bhutan Research Centre ཟེར་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གླུ་གཞས་ཀྱི་རིགས་ཏེ་ཞིབ་འཚོལ་འབད་ས་གི་ནང་ལུ་ཏེ་ལས་རིམ་འགོ་དཔོན་སྦེ་ཕྱག་ཞུ་ཡི་ཟེར་དེ་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་མཇུག་འདི་ར་ལགས། ཨོ་རྒྱན་ཚེ་རིང་རྡོ་རྗེ་ཏེ་ཤོང་སྤང་ཁ་རྒེད་འོག་ནང་ལས་ཨིན་པས་ཞུ་ནི་ལགས། ད་ཁོ་ར་གི་ཤེས་ཚད་ལས་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་ཏེ་མི་དམངས་སྲིད་བྱུས་ཀྱི་ནང་ལུ་ཏེ་གཙུག་ལག་གི་ཤེས་ཡོན་སྦྱངས་ཏེ་གི་སྦེ་དེ་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གསུམ་གྱི་ཐད་ཁར་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་ནང་ལུ་ཏེ་འཆར་གཞི་འགོ་དཔོན་གོངམ་སྦེ་ཕྱག་ཞུ་ནུག། དེ་གི་ཤུལ་ལས་ཏེ་ཐིམ་ཕུག་རྫོང་ཁག་ནང་ལུ་འཆར་གཞི་འགོ་དཔོན་གོངམ་སྦེ་ཕྱག་ཞུ་ནུག། དེ་ལས་མཇུག་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་ནང་ལུ་ཏེ་ལས་རིམ་མཉམ་འབྲེལ་པ་སྦེ་དེ་སྦེ་ཕྱག་ཞུ་སྟེ་གི་སྦེ་འདུག་ཞུ་ནི་ལགས། ད་འདེམས་ངོ་བདུན་གྱི་སྐོར་ལས་ཏེ་ངོ་སྤྲོད་ཏེ་ཁོ་ར་གི་ཤེས་ཚད་ལཱ་གི་ཉམས་མྱོང་ཚུ་ང་གིས་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ་ཞུ་ནི་ལགས། ད་ལས་རིམ་ངོ་མ་འདི་འགོ་བཙུགས་འབདཝ་ད་ལུ་དང་པ་ར་ཏེ་འདེམས་ངོ་དང་པ་ཏེ་ཨ་ནནྡ་རའི་གི་ཁ་ཐུག་ལས་སྦེ་ཏེ་ཁྱོད་ར་གི་ངོ་སྤྲོད་གསལ་བཤད་ཕུལ་ནི་གི་ཏེ་སྐར་མ་3གོ་སྐབས་འདི་ནཱ་ལས་ཕུལ་གེ་ཞུ་གེ་ལགས། ད་ད་རེས་ང་བཅས་རའི་ནཱ་གསར་པ་རྫོང་ཁག་གི་དྲག་ཤོས་རྫོང་བདག་མཆོག་གིས་དབུ་གཙོས་ཏེ་གི་སྦེ་ཏེ་དྲག་ཤོས་ཁྲོམ་དཔོན་དང་དེ་ལས་དྲག་ཤོས་དྲུང་པ་དང་ང་བཅས་རའི་བཙག་འཐུ་འགོ་འདྲེན་པ་སྦེ་མཇལ་གནང་མི་ངོས་ལེན་འགོ་དཔོན་མཆོག་འདི་ཚུ་ག་ར་དང་ནཱ་མཇལ་གནང་མི་མི་སྡེ་ཡོངས་ལུ་འདེམས་ངོ་ཨ་ནནྡ་རའི་ང་རའི་ཁ་ཐུག་ལས་ད་རེས་ཀྱི་མི་མང་རྩོད་བསྡུར་གྱི་ལས་རིམ་ནང་ལུ་བྱོན་པ་ལེགས་སོ་དང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་འདི་དང་འདྲཝ་ང་ར་དབྱིན་ལོ་2007ལུ་སྦེ་ང་རའི་སེར་སྐྱ་མཐོ་རིམ་སློབ་གྲྭ་འདི་ཤི་ལོང་ལས་མཇུག་བསྡུ་བཞིན་དུ་ང་ར་གཡུས་ཁ་ནང་སྡོད་དེ་གི་སྦེ་སྒོ་ནོར་གྱི་འབྲེལ་བ་ཡོད་པའི་ལཱ་འདི་ཚུ་འབད་དེ་ཡི་ཟེར་ཞུ་ནི། དེ་དེ་སྦེ་གི་བར་ན་ལུ་ང་རའི་མནོ་བསམ་ཅིག་བཏང་སྟེ་གི་སྦེ་ཏེ་ང་རའི་གཡུས་ཁ་ནང་སྡོད་སྡོད་པའི་གི་ཉམས་མྱོང་དང་ཏེ་ང་རའི་ཡོན་ཏན་སྦྱང་བའི་གི་ཉམས་མྱོང་འདི་ཚུ་ག་ར་གིས་ང་ར་གི་ཏེ་མི་སྟོབས་ང་ར་གི་གསར་སྤང་རྫོང་ཁག་གི་མི་སྡེ་ཡོངས་ལུ་ཕན་མི་ཐོགས་ག་འདི་མནོ་སྟེ་གི་སྦེ་ང་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ཏེ་གི་སྦེ་ད་རེས་ཀྱི་ལོ་འདི་ནང་ཨིན་ཟེར་ཞུ་ནི། ཏེ་འདི་འབདཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་རྒྱལ་ཡོངས་ཚོགས་སྡེ་ཟེར་མི་འདི་ག་ཅི་ཨིན་ན་ནཱ་བུ་ག་ར་གིས་མཁྱེན། ཨིན་དེ་འབད་ས་ཅི་རུང་ང་གིས་དྲན་གསོ་བཟུམ་ཅིག་སྦེ་ནཱ་བུ་ལུ་ལོག་སྟེ་ར་ཕུལ་ནི་ཨིན་ཟེར་ཞུ་ནི། ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ཁྲིམས་ལུགས་དང་བཅའ་གཞི་རྐྱངམ་ཅིག་མེན་པར་ཏེ་ང་བཅས་ར་རྒྱལ་ཁབ་ཀྱི་བདེ་སྲུང་རྒྱལ་ཁབ་ཀྱི་སྲུང་སྐྱོབ་དང་རྒྱལ་ཁབ་བདག་འཛིན་འཐབ་ནི་གི་འགན་ཁུར་ཡང་ཁོ་ལུ་ཕོག་མི་ཨིན་ཟེར་ཞུ་ནི། ཏེ་འདི་འབདཝ་ད་ལུ་ང་བཅས་ཀྱིས་ག་དེམ་ཅིག་སྦེ་ཏེ་གཡུས་ཁ་ནང་སྡོད་མི་མི་འབད་རུང་འདྲ་ཁྲོམ་ནང་སྡོད་མི་མི་འབད་རུང་འདྲ་ང་བཅས་ལུ་ག་ར་ལུ་དཀའ་ངལ་ཅིག་ཨིན་ཟེར་ཞུ་ནི། འདི་དཀའ་ངལ་སེལ་ཐབས་ཀྱི་སྐོར་ལས་ཡང་ཏེ་ང་བཅས་ཀྱི་འགན་ཁུར་ཐེབས་སྦེ་ར་ཕོགཔ་ཨིན་ཟེར་ཞུ་ནི། མི་སྡེ་ལུ་ཕོག་པའི་གི་དཀའ་ངལ་ཡང་ཁྲོམ་ནང་འབད་རུང་ཁྲོམ་ནང་སྡོད་སྡོད་པའི་གི་མི་གིས་འབད་རུང་འདྲ་ཡང་གཡུས་ཁ་ནང་སྡོད་པའི་གི་མི་འདི་གིས་འབད་རུང་འདྲ་འདི་ཚུ་ག་ར་མི་འདི་ཚུ་གི་དཀའ་ངལ་འདི་བསྡུ་ལེན་འབད་དེ་གི་སྦེ་ང་བཅས་ར་ཡང་ང་བཅས་ར་དྲིན་ཅན་གྱི་ཕམ་མི་དང་མངའ་བདག་རིན་པོ་ཆེ་མཆོག་དང་དེ་ལས་འབྲུག་གི་བློན་ཆེན་དང་དེ་ལས་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ལུ་གསོལ་འདེབས་གནང་ནི་སྙན་ཞུ་ཕུལ་ནི་འདི་ཨིན་ཟེར་ཞུ་ནི། དེ་འབདཝ་ད་ལུ་ཏེ་གལ་སྲིད་ག་དེམ་ཅིག་སྦེ་ང་ར་གི་ཁས་བླངས་འདི་ནཱ་བུ་ལུ་ཕུལ་འདྲཝ་འབད་བ་ཅིན་ཏེ་ང་ར་གིས་གལ་སྲིད་ག་དེམ་ཅིག་སྦེ་ནཱ་ལས་བཙག་འཐུ་འདི་གྲུབ་འདྲཝ་ཡར་འགྱོ་འདྲཝ་འབད་བ་ཅིན་ཏེ་ང་ར་གི་ཁས་ལེན་ནཱ་བུ་ལུ་ག་ཅི་ཕུལ་ནི་ཨིན་ན་ཟེར་བ་ཅིན་ཏེ་ང་གིས་ཁྲིམས་ལུགས་དང་བཅའ་གཞི་འདི་འབདཝ་ད་ལུ་ཞི་བདེ་ལུ་མི་སྡེ་ལུ་ཞི་བདེ་འགྱུར་བའི་གི་ཁྲིམས་བཟོ་ནི། སྡིག་དང་འགྱུར་བའི་གི་ཁྲིམས་བཟོ་ནི། ཏེ་ང་བཅས་ར་རྒྱལ་ཁབ་འདི་དཔེ་སྟོན་ཅན་གྱི་རྒྱལ་ཁབ་ཅིག་བཟོ་ནི་གི་དོན་ལུ་སྲིད་བྱུས་དང་དེ་ལས་བཅའ་གཞི་འདི་ཚུ་ག་ར་འབདཝ་ད་ལུ་དཔེ་སྟོན་ཅན་གྱི་རྒྱལ་ཁབ་ཀྱི་དཔེ་སྟོན་ཅན་གྱི་ཁྲིམས་ཅིག་བཟོ་ནི་གི་དོན་དག་ལུ་ང་གིས་ཨ་རྟག་ཧ་ར་རྒྱབ་སྐྱོར་འདི་ཕུལ་ནི་ཨིན་ཟེར་ཞུ་ནི། འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་འདི་ཡར་རྒྱས་གོང་འཕེལ་ནང་གནམ་མེད་ས་མེད་མི་འདི་ག་ར་འབད་རུང་སྲིད་བྱུས་འདི་ལེགས་ཤོམ་སྦེ་ང་བཅས་ར་རྒྱལ་ཁབ་ནང་ལུ་བརྩམ་འདྲཝ་འབད་བ་ཅིན་ཏེ་ང་བཅས་ཀྱིས་འདི་མང་ཉུང་འདི་ལག་ལེན་འཐབ་དགོ་པའི་གནམ་མེད་ས་མེད་ལེགས་ཤོམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ཁྲིམས་འདི་ལེགས་ཤོམ་སྦེ་ ད་ལྟོ་འགོ་དང་འགོ་ལས་ར་ལེགས་ཤོམ་ཏེ་བརྩམ་མ་འདྲཝ་འདྲཝ་འབད་བ་ཅིན་ཏེ་ང་བཅས་ཀྱིས་ཤུལ་མ་འབདཝ་ད་ལུ་ཏེ་ཡར་རྒྱས་གོང་འཕེལ་གྱི་ཐད་ཁར་ལུ་ང་བཅས་ཀྱི་མང་ཡུལ་འདི་འདི་ལག་ལེན་ལེགས་ཤོམ་སྦེ་འཐབ་མི་ཚུགས་ཟེར་ཞུ་ནི། དེ་ལས་བརྟེན་ཏེ་གིས་ང་ར་ཁས་བླངས་འདི་ཏེ་གཉིས་གསུམ་དེ་ཅིག་ར་ནཱ་བུ་ལུ་ཕུལ་ནི་ཟེར་ཞུ་ནི། འདི་ཕུལཝ་ད་ལུ་འདི་གི་འགྱུར་བ་དང་འཁྲིལ་བའི་གི་ཁྲིམས་བཟོ་ནི་འདི་གནམ་མེད་ས་མེད་ང་བཅས་རྒྱལ་ཁབ་ནང་ལུ་ཁག་ཆེཝ་ཨིན་ཟེར་ཞུ་ནི། འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་འདི་ན་གཞོན་གྱི་རྒྱལ་ཁབ་ཅིག་ཨིནམ་ལས་ང་བཅས་ཀྱི་ཁྲིམས་འདི་ན་གཞོན་གྱིས་ལག་ལེན་འཐབ་ཚུགས་པའི་གི་ཁྲིམས་བཟོ་ནི་ལུ་ཤུགས་བཏོན་དགོཔ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་ཏེ་པདྨ་བཀྲ་ཤིས་ཁ་ཐུག་ལས་ཏེ་ཁྱོད་ར་གི་ཏེ་འགོ་ཐོག་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3་ཕུལ་ནི་གི་གོ་སྐབས་ཕུལ་དོ་ཞུ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ད་རིས་རྫོང་ཁག་20་གི་མི་སེར་ག་ར་ལུ་གསར་སྤང་ནང་ལས་སྦེ་ཕྱི་རུ་བདེ་ལེགས་དང་གཅིག་ཁར་སྦེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། དེ་དང་གཅིག་ཁར་སྦེ་ད་རིས་མངོན་མཐོ་གི་མཛད་རིམ་ནང་ལུ་སྤྲོ་བ་དང་དང་འདོད་བསྐྱེད་མི་དེམ་ཅིག་མི་འོང་ཟེར་མནོ་བསམ་བཏང་ཡི་ལགས། ཨིན་ཏེ་ར་འབད་རུང་ས་གནས་ཐོན་ཏེ་ག་ལས་ད་རིས་བརྒྱུད་འཕྲིན་གནང་སྟེ་ལགས། ལས་རིམ་འདི་མཛད་དེ་བཞུགས་འོང་ཟེར། ནཱ་འབད་དེ་ར་འབད་རུང་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཞི་གཡོགཔ་དེ་ལས་མི་སེར་སློབ་ཕྲུག་ཆ་ཁྱབ་སྦེ་བྱོན་གནང་ནུག། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་འགོ་མ་བཙུགས་ཀྱི་ཧེ་མ་ར་དུས་ཅི་འདེམས་ངོ་སྦེ་བཏོན་གནང་མི་གསེར་གཞོང་རྒེད་འོག་གི་མི་སེར་ཡོངས་ལུ་ང་རའི་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་དོ་ལགས། ད་དང་པ་ར་ད་ལྟོ་སྐྱེལ་ལས་ཀྱི་དུས་སྐབས་ཨིན་པས་ལགས། དང་པ་ཞུ་དགོ་པས་ལགས། ད་སྤྱི་ཚོགས་ཐེངས་དང་པ་མཇུག་བསྡུ་བའི་སྐབས་སུ་ལུ་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་ནུག་གོ་ཟེར་བ་ཅིན་ལགས། རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཟོ་དགོ། དམངས་གཙོ་གི་ལམ་ལུགས་ལས་བརྟེན་ཏེ་གིས་སྦེ་མི་སེར་ཚུ་ལུ་དབང་ཚད་སྤྲོད་དགོ། མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་སེལ་ནི་དང་དགག་བཞག་སྒྲིང་སྒྲིང་བཟོ་དགོ། དེ་ལས་བརྟེན་ཏེ་གིས་སྦེ་ཁྲིམས་ལུགས་ལེགས་ཤོམ་བཟོ་དགོ། དེ་ལས་བརྟེན་ཏེ་གིས་སྦེ་གཞུང་སྐྱོང་ལེགས་ཤོམ་བཟོ་དགོ། དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་མི་སེར་གྱི་བདེ་སྐྱིད་ཀྱི་གཞི་ཨིན་ཟེར་གསུངས་མི་འདི་གོ་བ་ག་དེ་སྦེ་ལེན་དགོཔ་སྨོ་ཟེར་བ་ཅིན། རྒྱལ་ཁབ་ཀྱི་རང་སྲིད་དང་བདེ་སྐྱིད་དེ་མི་སེར་གྱི་གཞི་ངོ་མ་འདི་རྩ་ཁྲིམས་ཆེན་མོ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ལས་ཕར་ཁྲིམས་ག་ཅི་ར་བརྩམས་ཏེ་ར་འབད་རུང་སྲིད་བྱུས་ག་ཅི་ར་བཟོ་སྟེ་ར་འབད་རུང་རྩ་ཁྲིམས་ཆེན་མོ་འདི་སྤྱི་བོ་གུ་བཀུར་ཏེ་གིས་སྦེ་དེའི་དགོངས་དོན་ལས་འགལ་ཐབས་མེད་པའི་གི་འབྲེལ་ཐབས་མཛད་འོང་ཟེར་ཞུ་ནི། དམངས་གཙོ་གི་ལམ་ལུགས་འདི་ང་བཅས་མི་སེར་ཚུ་བདེ་སྐྱིད་སྦེ་བཞག་ནི་གི་གཞི་ཅིག་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་གོང་འཕེལ་འགྱོ་དོ་ལགས། དེ་འབདཝ་ད་ལུ་མི་རློབས་མང་སྡོད་ས་གི་ས་གོ་འདི་འཇིག་རྟེན་པའི་གི་མི་ནགཔ་ཙང་ཙང་ཨིན་པས་ཟེར་ཞུ་ནི་ལགས། འཇིག་རྟེན་པའི་གི་མི་ནགཔ་ག་ར་ས་ཞིང་ལུ་བརྟེན་ཏེ་གིས་སྦེ་བཟའ་སྟེ་སྡོད་མི་ཙང་ཙང་ཨིན་པས་ཟེར་ཞུ་ནི། དེ་འབདཝ་ད་ལུ་མི་རློབས་མང་སྡོད་ས་གི་ས་གོ་ནང་འབད་དེ་ར་འབད་རུང་ང་བཅས་ར་གི་སོ་ནམ་གྱི་གོང་འཕེལ་འདི་ཡར་རྒྱས་འགྱོ་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་སོ་ནམ་གོང་འཕེལ་གྱི་སྲིད་བྱུས་འདི་བསྐྱར་ཞིབ་འབད་ནི་ཟེར་ཞུ་ནི་ལགས། གསུམ་པ་ཡོདཔ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཆེ་ཤོས་འདི་ར་ན་གཞོན་ཆ་ཁྱབ་གཡོག་མ་ཐོབ་པའི་དཀའ་ངལ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ན་གཞོན་སློབ་རིམ་10པ་དང་12པ་15པ་མཐར་འཁྱོལ་མི་ལེ་ཤ་ཡོད་དེ་ར་འབད་རུང་དེ་གི་གདོང་ལེན་ཅིག་དང་གསལ་རིམ་ཅིག་མཛད་དགོཔ་འདི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་མི་སྟོབས་གོང་འཕེལ་གྱི་སྲིད་བྱུས་དང་ན་གཞོན་ལུ་དཀའ་ངལ་ཕོག་པའི་གི་ན་གཞོན་ལུ་ཡོད་པའི་གི་དཀའ་ངལ་གྱི་སྲིད་བྱུས་དང་དེ་ལས་ཚོང་འབྲེལ་སོ་ནམ་པ་གི་ཚོང་འབྲེལ་ཚུ་དང་གཅིག་ཁར་ལུ་འབྲེལ་གཏོགས་འབད་དེ་གིས་སྦེ་ན་གཞོན་ཚུ་ལུ་གོ་སྐབས་སྟོན་ནི་གི་འདི་ན་གཞོན་ཚུ་གི་གཡོག་དང་གོ་སྐབས་སྟོན་ནི་གི་འདི་ལུ་གཙོ་རིམ་ཅན་ཅིག་སྦེ་ཕྱག་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་དུས་ཚོད་ཁར་གསུང་གནང་དོ་བཀའ་དྲིན་ཆེ། ད་འདེམས་ངོ་གསུམ་པ་ཚེ་རིང་ནོར་བུའི་ཁ་ཐུག་ལས་ཏེ་ཁྱོད་ར་གི་ད་ངོ་སྤྲོད་ཏེ་གསལ་བཤད་སྐར་མ་3་ལགས། ད་རེས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་གུས་ཞབས་ཅན་གྱི་སྐུ་མགྲོན་ཡོངས་དང་དེ་ལས་དངོས་མཐོང་གི་ལས་རིམ་གཟིགས་གནང་མི་ཏེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དབྱིན་ཟླ་3པ་གི་ཏ་རིག་29་གུ་ལུ་ཏེ་རླུང་འཚུབ་ཀྱི་རྐྱེན་ངན་གྱིས་སྦེ་ཏེ་དཀའ་ངལ་ཕོག་མི་ཏེ་སེང་གེ་རྒེད་འོག་དང་དགའ་སྐྱིད་གླིང་དེ་ལས་ཤོམ་སྤང་ཁ་གི་མི་སེར་ཚུ་ལུ་ཏེ་ང་ར་གི་བློ་ཕམ་ཡི་ཟེར་ཞུ་ནི་ལགས། དེ་ཨིན་ས་ཅི་རུང་ཏེ་ང་བཅས་ར་གི་མངའ་བདག་རྒྱལཔོ་གི་ཏེ་སྐྱིད་སྡུག་གི་ཐོག་ལས་སྦེ་ཏེ་རྫོང་ཁག་གི་དབང་ལས་རྒྱབ་སྐྱོར་མ་ཐོབ་ཐོབ་སྦེ་ར་གནང་མི་འདི་ལུ་ངེ་ར་ཡིད་ཆེས་སྦོམ་ཡི་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ད་ལྟོ་ཚུན་ཚོད་ཀྱི་རིང་ལུ་དགའ་ཏོག་ཏོ་སྐྱིད་ཏོང་ཏོ་དང་ཉེན་སྲུང་བདེ་སྲུང་གི་ཐད་ལས་འབད་རུང་སྒྲིང་སྒྲི་སྦེ་དང་རང་དབང་རང་བཙན་སྦེ་ཡོད་མི་འདི་ཏེ་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་དེ་ལས་ང་བཅས་ར་གི་རྒྱལཔོ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་དེ་མ་དོ་བར་ང་བཅས་ར་གི་སྐུ་ཚེ་གོང་མ་གི་མི་རབས་ཚུ་གི་བཀའ་དྲིན་དང་དེ་ལས་ང་བཅས་འབྲུག་མི་ཡོངས་ཀྱི་ཏེ་ཁ་རྗེ་དང་བསོད་ནམས་ཡོད་པའི་ལས་བརྟེན་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་སྲིད་བྱུས་ལམ་ལུགས་དང་ཁྲིམས་ལུགས་ཏེ་སྟབས་བདེ་ཏོག་ཏོ་དང་སྒྲིང་སྒྲི་ཡོད་པའི་གི་ཏེ་རྟགས་མཚན་ཅིག་ཨིན་པས་ཟེར་ཞུ་ནི་ལགས། ནཱ་ལས་ཕར་ཡང་ཏེ་བསྐལ་པ་མ་སྟོང་གི་བར་དུ་དེ་སྦེ་ར་གནས་ཐབས་ཀྱི་དོན་ལས་ཏེ་ང་བཅས་ར་གི་ཁྲིམས་བཟོ་ཏེ་ལྷན་སྡེ་ཏེ་ང་བཅས་ར་གི་མི་སེར་གྱི་ངོ་ཚབ་སྦེ་དང་ཏེ་དགག་བཞག་དང་ཆེ་གནམ་གྱི་སྒོ་ལས་སྦེ་ཕྱག་ཞུ་མི་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ལུ་རག་ལས་ཟེར་ཞུ་ནི་ལགས། ད་ང་ར་གི་དམིགས་ཡུལ་ངོ་མ་ར་ཏེ་ང་བཅས་ར་གི་ཏེ་རྒྱལ་ཡོངས་ཀྱི་མཐའ་དོན་འདི་མཐའ་དོན་གཞན་ག་བ་ལྷགཔ་ཁྱབ་ཆེཝ་སྦེ་ང་ར་གི་རྩིས་འཇོག་ཡོདཔ་ལས་བརྟེན་ཏེ་ང་བཅས་ར་གི་མི་དབང་མངའ་ཞབས་མཆོག་གི་ཐུགས་ཀྱི་དགོངས་པ་སྒྲུབ་ཐབས་ཀྱི་དོན་ལས་དང་ང་བཅས་ར་གི་མི་སེར་གྱི་རེ་བ་བསྐང་ནི་གི་དོན་ལས་ཏེ་ང་ར་ད་རིས་བཅའ་མར་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་གྲོས་འཆར་བཅའ་ཁྲིམས་གསུམ་དེ་ཅིག་ཏེ་ཡོད་ཟེར་ཞུ་ནི། དང་པ་ར་ཏེ་ང་བཅས་ར་གི་སོ་ནམ་གྱི་བཅའ་ཁྲིམས་འདི་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་སྒྲུབ་ཐབས་ཀྱི་དོན་ལས་རང་མགོ་རང་འདྲོངས་བཞག་ཐབས་ཀྱི་དོན་ལས་ཏེ་སོ་ནམ་གྱི་བཅའ་ཁྲིམས་འདི་ཁག་ཆེ་ཤོས་ཅིག་ང་ར་གིས་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་གཉིས་པམ་ལུ་ཏེ་ང་བཅས་ར་གི་ལྟ་བཤལ་པའི་གི་ཏེ་བཅའ་ཁྲིམས་འདི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་པ་གཅིགཔོ་འདི་ཏེ་ང་བཅས་ར་གི་རིན་ཐང་ཆེ་བའི་དེ་ལས་རིན་ཐང་ཆེ་བའི་གི་དེ་ལས་ཉེས་པའི་ཉུང་ཟེར་མི་འདི་ཏེ་སྲིད་བྱུས་གུ་མེན་ཞིནམ་ལས་ཏེ་བཅའ་ཁྲིམས་གུ་ར་ཏེ་ང་བཅས་ཏེ་ཁེལ་ཏེ་ཡོད་པ་ཅིན་སྒྲིང་སྒྲིང་སྦེ་འགྱོ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ང་ར་གི་ཏེ་བརྡ་དོན་འཕྲུལ་རིག་གི་བཅའ་ཁྲིམས་འདི་ཡང་ཏེ་ང་ར་གི་ཧོངས་ལས་གྲོས་འཆར་ཅིག་ཕུལ་ནི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཏེ་གཞུང་སྐྱོང་ལེགས་ལྡན་འདི་ཏེ་ཡར་དྲག་བཏང་ནི་དང་དེ་ལས་ངན་ལས་མར་ཕབ་ནི་གི་དོན་ལས་ཏེ་ཞབས་ཏོག་གཞུང་གིས་མི་སེར་ལུ་གནངམ་ད་ལུ་དྭངས་གསལ་གྱི་སྒོ་ལས་སྦེ་ཞབས་ཏོག་གནང་ནི་གི་དོན་ལས་ཏེ་བརྡ་དོན་འཕྲུལ་རིག་གི་བཅའ་ཁྲིམས་འདི་ང་ར་གི་ཧོངས་ལས་གནམ་མེད་ས་མེད་ཁག་ཆེ་ཤོས་ཅིག་ཏེ་ཐོག་མཇལ་ཡི་ཟེར་ཞུ་ནི་ཨིན་ལགས། ད་ང་ར་གིས་ད་རེས་གྲོས་འཆར་གསུམ་ཕུལ་མི་འདི་ཏེ་ང་བཅས་ར་གི་རྫོང་ཁག་དང་ཏེ་ཐ་ན་ང་བཅས་ར་རྒྱལ་ཡོངས་ལུ་ཕན་པའི་གི་བཅའ་ཁྲིམས་ཙང་ཙང་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་གདམ་ངོ་བཞི་པ་ལགས། ཁ་རི་ལཱལ་གུ་རུང་གི་ཁ་ཐུག་ལས་ཡང་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3ལགས། ལགས་སོ། ད་རིས་ནཱ་བྱོན་གནང་མི་དྲག་ཤོས་རྫོང་བདག་དང་ཏེ་དྲག་ཤོས་དྲུང་པ་དང་ཏེ་སྐྱེ་ཚབ་དྲུང་འཚོ་དང་ཏེ་མི་སེར་ཆ་ཁྱབ་ལུ་དང་པ་ར་ངེའི་ཁ་ཐུག་ལས་བྱོན་པ་ལེགས་སོ་དང་ཕྱི་རུ་བདེ་ལེགས་ཞུ་ནི་ལགས། ཏེ་ད་རིས་ང་གིས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་འདི་གཙོ་བོ་ར་ང་བཅས་ན་གཞོན་འདི་ཚུ་གི་དགོངས་ཐད་ཅིག་གདོང་ཁར་འབོ་ཞིནམ་ལས་ང་བཅས་ར་ན་གཞོན་འདི་ཚུ་གིས་རྒྱལ་ཁབ་ལུ་ཕྱག་ཞུ་ནི་གི་ག་དེ་དྲག་དྲག་འདི་ལུ་ཨིན་ཞུ་ནི་ལགས། ཏེ་གཙོ་བོ་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་ནི་དང་བསྐྱར་ཞིབ་འབད་ནི་དབྱེ་ཞིབ་འབད་ནི། ཏེ་ཁྲིམས་བསྐྱར་ཞིབ་འབདཝ་དང་དབྱེ་ཞིབ་འབདཝ་དང་གཙོ་བོ་ར་ང་བཅས་གཞུང་དང་མི་སེར་གྱི་བར་ན་ཟམ་བཟུམ་སྦེ་ཕྱག་ཞུ་ནི་ཨིན་ཞུ་ནི་ལགས། ཏེ་གཙོ་བོ་ར་ང་བཅས་རྒྱལ་ཁབ་ནང་ལུ་ཁྲིམས་འདི་སྒྲིང་སྒྲིང་སྦེ་ཡོད་པ་ཅིན་ང་བཅས་རྒྱལ་ཁབ་འདི་ག་ནི་བ་དགའ་ཏོག་ཏོ་སྦེ་སྡོད་འོང་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་ཁྲིམས་འདི་སྒྲིང་སྒྲིང་མེད་པ་ཅིན་ང་བཅས་རྒྱལ་ཁབ་ནང་རྒྱལ་ཁབ་འདི་སྟབས་མ་བདེཝ་ཐོན་འོང་ཞུ་ནི་ལགས། ཏེ་ང་ར་སོ་ནམ་པ་གི་བུ་ཅིག་ཨིནམ་ལས་མི་ནགཔ་གི་བུ་ཅིག་ཨིནམ་ལས་ང་ར་མི་ཉམ་ཆུང་ཨིནམ་ལས་ཏེ་ང་གིས་ག་དེ་དྲག་དྲག་ང་བཅས་ར་སོ་ནམ་པ་འདི་ཚུ་དཀའཝ་ག་དེ་སྦེ་སྤྱད་དོ་ག། དཀའཝ་ག་ཅི་ལས་བརྟེན་ཏེ་སྤྱད་དོ་ག། དེ་ང་གིས་ལེགས་ཤོམ་སྦེ་ཤེས་ཞུ་ནི་ལགས། ཏེ་འདི་ལུ་ང་གིས་ག་དེ་དྲག་དྲག་གཙོ་བོ་ར་ང་བཅས་མི་ནགཔ་འདི་ཚུ་ལུ་རྒྱབ་སྐྱོར་འབད་ནི་གི་ཨིན་ཞུ་ནི་ལགས། ཏེ་ངེ་གི་ཁས་བླངས་གསལ་བསྒྲགས་འདི་ལགས། ངེ་གི་ཁས་བླངས་གསལ་བསྒྲགས་འདི་དང་པམ་འདི་ལུ་རྒྱལ་ཡོངས་ཀྱི་ཁྲིམས་བཟོ་དང་བསྐྱར་ཞིབ་ལགས། ཏེ་གཉིས་པམ་འདི་ནང་ལུ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལགས། ཏེ་གསུམ་པམ་འདི་ནང་ལུ་ན་གཞོན་དང་འབྲེལ་བའི་གི་དཀའ་ངལ་སེལ་ནི་ལགས། ཏེ་བཞི་པམ་འདི་ནང་ལུ་ས་ཆ་དང་འབྲེལ་བའི་གི་དཀའ་ངལ་སེལ་ནི་ལགས། ཏེ་ལྔ་པམ་འདི་ནང་ལུ་སྒེར་སྡེ་གོང་འཕེལ་བཏང་ནི་འདི་ལགས། ཏེ་དྲུག་པམ་འདི་ནང་ལུ་ར་གཙོ་བོ་ར་ང་བཅས་མི་ནགཔ་གི་མི་འདི་ཚུ་སོ་ནམ་དང་སྒོ་ནོར་གོང་འཕེལ་བཏང་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཞུ་ཞུ་ནི་ལགས། ཏེ་བདུན་པམ་འདི་ནང་ལུ་ལགས། ང་བཅས་རའི་གྲོང་གསེབ་གོང་འཕེལ་བཏང་ནི་དང་ཏེ་ང་བཅས་རའི་གསར་སྤང་རྫོང་ཁག་གོང་འཕེལ་བཏང་ནི་དང་ང་བཅས་ར་གི་གསར་སྤང་རྫོང་ཁག་གོང་འཕེལ་བཏང་ནི་དང་འདི་ལུ་ང་གིས་ག་དེ་དྲག་དྲག་རྒྱབ་སྐྱོར་འབད་ནི་ཨིན་ཞུ་ཞུ་ནི་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གདམ་ངོ་ལྔ་པ་ཏེ་དཱན་བྷ་དུར་མོང་སྒར་གྱི་ཁ་ཐུག་ལས་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ད་རིས་ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་བཙག་འཐུ་ལྷན་ཚོགས་ཀྱི་མཉམ་འབྲེལ་གྱི་ཐོག་ལས་ང་བཅས་ར་ནཱ་གསར་སྤང་རྫོང་ཁག་ལུ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་བཅའ་མར་གཏོགས་མི་འདེམས་ངོ་ཚུ་ལུ་ད་དེ་བཟུམ་མའི་གི་ད་ལས་རིམ་བཟོ་སྟེ་གི་སྦེ་འགོ་འདྲེན་འཐབ་སྟེ་གི་སྦེ་ང་བཅས་ར་འདེམས་ངོ་ཚུ་ལུ་ད་རང་གི་ངོ་སྤྲོད་ཕུལ་ནི་དང་དེ་ལས་རང་གི་ད་ཁས་བླངས་གསལ་བསྒྲགས་ཞུ་ནི་གི་དེ་བཟུམ་མའི་གི་གོ་སྐབས་བཟོ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་ལས་རིམ་ད་འགོ་འདྲེན་འཐབ་སྟེ་གི་སྦེ་ད་རིས་ནཱ་ལས་རིམ་གཟིགས་པར་བྱོན་གནང་མི་ཏེ་ང་བཅས་ར་སྐུ་མགྲོན་གཙོ་བོ་དྲག་ཤོས་རྫོང་བདག་གིས་དབུ་གཙོས་པའི་དེ་ལས་གཞན་སྐུ་མགྲོན་དང་དེ་ལས་ང་བཅས་ར་གི་རྒྱལ་ཁབ་མཐའ་དབུས་མེད་པར་ཏེ་ང་བཅས་ར་གི་ད་རྒྱང་མཐོང་གཟིགས་བཞུགས་མི་ག་ར་ལུ་ད་ཕྱི་རུ་དེ་ལས་ད་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་འདི་བཟུམ་མའི་གི་གོ་སྐབས་བཟང་པོ་ཐོབ་ད་ལུ་ཏེ་ང་རའི་ཁ་ཐུག་ལས་གནད་དོན་གཉིས་དེ་ཅིག་གཅིག་གཉིས་དེ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཏེ་དང་པ་ཟེརཝ་ད་ལུ་ཏེ་ང་བཅས་ར་ག་ར་གིས་མཁྱེན་བཞིན་དུ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་བཀའ་དྲིན་ལས་ང་བཅས་ར་མི་ཆེ་འབྲིང་ཆུང་གསུམ་ག་ཨིན་དེ་འབད་ཟེར་ཅི་རུང་ཏེ་ང་བཅས་ར་གི་འདི་བཟུམ་མའི་གི་བཙག་འཐུ་ནང་ལུ་བཅའ་མར་གཏོགས་ཚུགས་ནི་གི་ད་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ང་བཅས་ར་འབྲུག་པའི་གི་མི་ག་ར་སྐལ་བ་བཟང་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ཏེ་ང་ར་ད་ཕམ་ཉམ་ཆུང་གི་བུ་ཚུ་ཅིག་ཨིན་དེ་གི་སྦེ་ཞུ་རུང་ཏེ་ན་ཧིང་གཞེས་ནིང་ཏེ་དབྱིན་ལོ་2013གི་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་བཅའ་མར་གཏོགས། ཏེ་བཅའ་མར་གཏོགས་འབདཝ་ད་ལུ་ཏེ་ང་བཅས་ར་གསར་སྤང་རྫོང་ཁག་གི་མི་སེར་ཡོངས་ཀྱིས་ད་ང་ལུ་ཐུགས་གཏད་དེ་གི་སྦེ་ཏེ་རྒྱབ་སྐྱོར་ཧྲིལ་བུམ་གནང་སྟེ་གི་སྦེ་ཏེ་ང་ར་སྤྱི་ཚོགས་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ནི་འདི་གིས་ཏེ་ནཱ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ཏེ་ལོག་སྟེ་གི་སྦེ་ཏེ་ང་བཅས་ར་ད་ནཱ་གསར་སྤང་རྫོང་ཁག་གི་མི་སེར་ཡོངས་ལུ་ཏེ་ང་རའི་ཁ་ཐུག་ལས་ཧིང་དང་པ་གི་ལས་ར་བཀའ་དྲིན་ཆེ་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་ད་རིས་ཏེ་ནཱ་ང་བཅས་ར་དབྱིན་ལོ་2018གི་ཏེ་ནཱ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ད་བཅའ་མར་གཏོགས་ནི་གི་དོན་ལུ་འདེམས་ངོ་སྦེ་ཏེ་ད་གདམ་ཁ་མཛད་གནང་མི་འདི་ལུ་ང་བཅས་ར་བདེ་སྐྱིད་གླིང་རྒེད་འོག་གི་མི་སེར་ཡོངས་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མ་གཞི་གི་ནཱ་བུ་གིས་མཁྱེན་བཞིན་དུ་ར་ཨིན། ཏེ་ང་ར་གིས་ཞུ་ནི་རེ་ཞུ་ནི་གི་ཟེར་རུང་ཏེ་ནཱ་ད་ང་བཅས་ར་གི་སྤྱི་ཚོགས་ནང་ལུ་ཕྱག་ཞུ་ནི་གི་ལོ་ལྔ་གི་རིང་ལུ་ད་ཕྱག་ཞུ་ནི་གི་ཞོར་ཁ་ལུ་ཏེ་ཉམས་མྱོང་དང་ཡོན་ཏན་དང་དེ་ལས་སྦྱང་བ་ཡང་ཚུད་ཟེར་ཞུ་ནི། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ཉམས་མྱོང་འདི་ཐོབ་སྦྱང་བ་ཡང་ཚུད་ད་ཡོན་ཏན་ཡོདཔ་འབདཝ་ད་ལུ་ཏེ་ལོག་སྟེ་གི་སྦེ་ད་རང་གི་ཐོབ་པའི་གི་ཉམས་མྱོང་དང་ཏེ་སྦྱང་བ་ཚུད་མི་འདི་ཡོད་བསྐྱེད་དེ་གི་སྦེ་རྒྱལ་ཁབ་དང་རྒྱལ་ཁབ་ཀྱི་མི་སེར་ལུ་ཕྱག་ཞུ་ནི་གི་རེ་བ་བསྐྱེད་དེ་གི་སྦེ་ད་ནཱ་བུ་གི་སྐུ་མདུན་ལུ་ལོག་སྟེ་གི་སྦེ་བཅའ་མར་གཏོགས་ཏེ་གི་སྦེ་བཅར་དོ་ཟེར་ཞུ་ནི། ད་ནཱ་བུ་གི་སྐུ་མདུན་ལུ་བཅར་དོ་ཟེརཝ་ད་ལུ་ཏེ་ཨིན་ཅི་མིན་ཅི་ཏེ་ནཱ་བུ་གིས་ཏེ་ང་ར་ལུ་ཨིན་ཅི་མིན་ཅི་རྒྱབ་སྐྱོར་གནང་དགོཔ་ཟེར་ཞུཝ་མེན། དེ་འབདཝ་ད་ལུ་ཏེ་ནཱ་བུ་གི་ད་དབང་ཚད་འདི་ཏེ་ནཱ་བུ་གི་ཕྱག་ལུ་ཨིན་མས། ཏེ་ཕྱག་ལུ་ཟེརཝ་ད་ལུ་ཏེ་ནཱ་བུ་གི་ཐུགས་བཞེད་གནང་ཐངས་ལུ་རག་ལས་ནི་མས་ཟེར་ཞུ་ནི། ཏེ་ ལགས་སོ། ད་འདེམས་ངོ་དྲུག་པ་ཏེ་ཚེ་རིང་དཔལ་འབྱོར་ཁ་ཐུག་ལས་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3་ལགས། ད་རེས་ང་བཅས་ར་ནཱ་གསར་སྤང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་མི་མང་གི་གསོལ་འདེབས་གཟིགས་མི་ག་ར་ལུ་གཟིགས་པ་ལེགས་སོ་ཟེར་ཞུ་ནི་དང་གཅིག་ཁར་བཀའ་དྲིན་ཆེ་ཞུ་ནི་ཨིན། རྒྱལ་པོ་ལུ་ཆད་པ་སྤང་། འབངས་ཀྱི་རེ་བ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་དོ་བཟུམ་སྦེ་འདེམས་ངོ་ང་གིས་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ལགས་ང་བཅས་ར་དཔལ་ལྡན་འབྲུག་གི་རྒྱལ་ཁབ་ཀྱི་འབྲུག་གི་རྩ་ཁྲིམས་ཆེན་མོ་ལུ་གུས་ཞབས་ཀྱི་སྒོ་ལས་སྦེ་འཕྲལ་ཕུགས་གཉིས་ཆ་ར་ལུ་ཕན་པའི་གི་ཁྲིམས་བརྩམ་ནི་ལུ་ཕྱག་ཞུ་ནི་ཨིན་ཞུ་ནི་ལགས། ནཱ་བུ་ཚུ་གི་རྒྱབ་སྐྱོར་ལས་བརྟེན་ང་བཙག་འཐུ་གྲུབ་པ་ཅིན་ལགས་འདེམས་ངོ་ང་གིས་ད་ཧེ་གི་ཁྲིམས་ཚུ་བསྐྱར་ཞིབ་མཐིལ་ཕྱིན་འབད་དེ་ཁྲིམས་ལུགས་གཅིག་མཐུན་དང་གཅིག་མཚུངས་བཟོ་ནི་ལུ་སྲི་ཞུ་གང་དྲག་བསྐྱེད་ནི་ཨིན་ཞུ་ནི་ལགས། གཉིས་པ་གསར་སྤང་རྫོང་ཁག་ནང་འཁོད་ཀྱི་མི་སྡེ་ཚུ་གི་མཐུན་འབྲེལ་དང་མཐུན་རྐྱེན་འདི་ཚུ་ག་དེ་དྲག་དྲག་ཡར་འཕེལ་གཏང་ནི་ལུ་སྲོག་བསྟེན་ཨིན་ཞུ་ནི་ལགས། གསུམ་པ་འབྲུག་གི་ཁྲིམས་བཟོ་ཚོགས་ཁང་ནང་ལུ་དུས་རྒྱུན་གསར་སྤང་རྫོང་ཁག་གི་སྤྱི་མཐུན་གྱི་བསམ་འཆར་ཞུ་ནི་དང་གལ་གནད་ཆེ་བའི་གི་གནད་དོན་ཚུ་གུ་གཞུང་ལུ་དག་ཆ་དང་ཚད་མཉམ་གྱི་སྒོ་ལས་གྲོས་ཕུལ་ནི་ཨིན་ཞུ་ནི་ལགས། བཞི་པ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལགས་ངར་རྩལ་བཟང་པོ་གི་རྒྱལ་ཁབ་དང་ཕྱུག་པོའི་གི་རྒྱལ་ཁབ་ཅིག་ཨིན་ཞུ་གེ་ལགས། ཕྱིའི་རྒྱལ་ཁབ་ཀྱི་མི་འདི་ཚུ་གིས་ཡང་ང་བཅས་རྒྱལ་ཁབ་ལུ་ཡིད་ཆེས་དང་ངལ་ར་ཁོང་གི་སེམས་ཤོར་ཏེ་ཡོད་ཞུ་གེ་ལགས། ང་བཅས་ར་གི་ལམ་སྲོལ་བཟང་པོ་ལུ་ལགས། དེ་འབད་ནི་འདི་གིས་འདེམས་ངོ་ང་གིས་ཡང་ང་བཅས་ར་འབྲུག་རྒྱལ་ཁབ་ཀྱི་སྔོན་བྱོན་དང་སྔོན་མའི་གི་ངར་རྩལ་གྱི་ལམ་སྲོལ་བཟང་པོ་འདི་ཚུ་ཉམས་གསོ་དང་གོང་འཕེལ་གཏང་ནི་ལུ་སྲོག་བསྟེན་ཨིན་ཞུ་ནི་ལགས། རང་གཅིག་གིས་མནོ་བསམ་བཏང་མི་དང་མི་སྟོང་གིས་ཐུགས་བསམ་བཞེས་མི་འདི་འདྲ་ར་མི་འདྲ་ཞུ་གེ་ལགས། དེ་འབད་ནི་འདི་གིས་མི་སེར་ཚུ་གི་རེ་བ་ལྡན་པའི་འཆར་སྣང་ལུ་གནས་ནི་དང་མི་སེར་ཚུ་གི་དགོས་འདུན་སྒྲུབ་ཐབས་ལུ་དམིགས་ཏེ་གིས་གཅིག་གིས་གཅིག་ལུ་གུས་ཞབས་ཀྱི་ཐོག་ལས་སྦེ་དྲང་པོའི་སྒོ་དང་བསྟུན་ནི་ལུ་སྲོག་བསྟེན་ཨིན་ཞུ་གེ་ལགས། ལགས་སོ་བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་བདུན་པ་ཏེ་མཇུག་ར་ཏེ་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་གི་ཁ་ཐུག་ལས་ལགས་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3་ཕུལ་ནི་གི་གོ་སྐབས་ཕུལ་དོ་ཞུ་གེ་ལགས། ད་རེས་སྐུ་མགྲོན་གཙོ་བོ་སྦེ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་དྲག་ཤོས་ཁྲོམ་དཔོན་དང་དེ་ལས་བཙག་འཐུ་ལྷན་ཚོགས་ཀྱི་འགོ་དཔོན་ཚུ་དང་དགོངསམ་མ་ཁྲེལ། ཁག་ཆེ་ཤོས་ར་ཏེ་དེ་ལས་གསར་སྤང་རྫོང་ཁག་གི་མི་སེར་ཚུ་ལུ་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་བཀའ་དྲིན་ཆེ་ཟེར་ཞུ་ནི། དེ་ལས་རྒྱང་མཐོང་ཊི་ཝི་གཟིགས་མི་ཨིན་རུང་འདྲ། རེ་ཌི་ཡོ་ཉན་གསན་མི་ཨིན་རུང་འདྲ། ལྷག་པར་དུ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ངེའི་ཁ་ཐུག་ལས་བྱོན་པ་ལེགས་སོ་དང་བཅས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ཨིན་ཚེས་9པའི་ཚེ་ཤོམ་སྤང་ཁ་རྒེད་འོག་གི་གདམ་ངོའི་འཛོམས་འདུ་ནང་ལུ་ཏེ་ཤོམ་སྤང་ཁ་རྒེད་འོག་གི་མི་སེར་ཚུ་གིས་ཏེ་མི་ངོམ་ང་ལུ་བློ་གཏད་དེ་ཏེ་རྒྱབ་སྐྱོར་གནང་མི་འདི་ལུ་ང་ངེའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གི་ངོ་སྤྲོད་ཅིག་མདོར་བསྡུས་ཅིག་ཞུ་བ་ཅིན་ཏེ་ངེའི་མིང་འདི་ཨོ་རྒྱན་ཚེ་རིང་རྡོ་རྗེ། ཏེ་ངེའི་ཨ་པ་གི་མིང་འདི་ཚེ་བརྟན་ཉིམ་རྡོ་རྗེ་ཟེར། དབྱིན་ལོ་1980ལུ་གསར་སྤང་ལུ་དྲུང་པ་སྦེ་ལཱ་འབད་ནུག་ལགས་ཟེར་ཞུ་ནི། ད་ང་ར་གི་དགོངསམ་མ་ཁྲེལ། ད་ང་ར་གི་ཤེས་ཚད་ཀྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་སློབ་རིམ་10པ་ཚུན་གསར་སྤང་སློབ་གྲྭ་ཆེ་བ་ནང་ཏེ་སློབ་སྦྱོང་འབད་ཡི་ཟེར་ཞུ་ནི། ཏེ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་སློབ་རིམ་12མཐར་འཁྱོལ་ཏེ་ཏེ་གཞུང་གི་སློབ་གཉེར་གནང་སྟེ་ཏེ་ས་གནས་ཨི་ཊ་ལི་རྒྱལ་ཁབ་ས་གནས་པར་མ་གཙུག་ལག་སློབ་གྲྭ་ལས་ཚོང་འབྲེལ་དང་དཔལ་འབྱོར་གྱི་རིག་པ་གཞི་རིམ་ཤེས་ཡོན་ནང་ཐོབ་ཅི་ཟེར་ཞུ་ནི། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་མཐར་འཁྱོལ་བཞིན་དུ་ལོ་ངོ་གཅིག་གི་རིང་ལུ་ཏེ་རྒྱལ་གཞུང་འཛིན་སྐྱོང་སློབ་གྲྭ་ནང་གོང་འཕེལ་འཛིན་སྐྱོང་ནང་མཐོ་རིམ་དང་གཙུག་ལག་བར་གནས་ཀྱི་ཤེས་ཡོན་ཡང་བྱུང་ཡི་ཟེར་ཞུ་ནི། ཏེ་དེ་ལས་ང་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ནང་མི་རྩིས་འགོ་དཔོན་སྦེ་ལོ་བདུན་དེ་ཅིག་ཕྱག་ཞུ་ཡི། ཏེ་དེ་ལས་ད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལོ་གསུམ་གྱི་རིང་ལུ་ལས་རིམ་འགོ་འདྲེན་པ་སྦེ་ཕྱག་ཞུ་ཡི་ཟེར་ཞུ་ནི། ཏེ་དེ་ལས་ང་ར་གི་ཁ་རྗེ་དང་ཏེ་གཞུང་བཀའ་དྲིན་ཅན་ལས་བརྟེན་Australian National University ལས་ཏེ་སློབ་གྲྭ་ལུ་གཙུག་ལག་མཐོ་རིམ་ཤེས་ཡོན་གཞུང་དབང་གི་སྲིད་བྱུས་ནང་ལུ་ཏེ་ཨིང་སྐད་ནང་ཞུ་བ་ཅིན་ཏེ་Master of Public Policy ཟེར་བའི་ཏེ་ཤེས་ཡོན་ཡང་ཐོབ་ཅི་ཟེར་ཞུ་ནི། ད་གོང་འཕེལ་དང་ཕྱག་ལཱ་གི་ཚུ་ག་ར་རྫོང་ཁག་ནང་ལུ་ལག་ལེན་འཐབ་ནི་གི་ཉམས་མྱོང་ཡང་ཏེ་ང་ཐིམ་ཕུག་རྫོང་ཁག་ནང་ལུ་ཏེ་འཆར་གཞི་འགོ་དཔོན་སྦེ་ཕྱག་ཞུ་སྟེ་ཐོབ་ཅི་ཟེར་ཞུ་ནི། ད་ང་ར་གིས་ཏེ་མཇུག་ར་ཏེ་ཐིམ་ཕུག་ཁྲོམ་སྡེ་ནང་ལུ་ཏེ་ལོ་ཕྱེད་དང་གཉིས་དེ་ཅིག་འཆར་གཞི་འགོ་དཔོན་སྦེ་ཕྱག་ཞུ་སྟེ་ཏེ་ད་རེས་ནཱ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ། ད་གོ་རིམ་དང་པ་གི་ནང་ལུ་འདེམས་ངོ་བདུན་ཁོང་ག་ར་གིས་ཏེ་ཁོང་ར་གི་ཏེ་གོ་ཐོབ་ཀྱི་ཏེ་ངོ་སྤྲོད་ཚར་ཅིག་སྐར་མ་གསུམ་རེ་ཏེ་ཕུལ་ནི་གོ་སྐབས་ཕུལ་མི་འདི་ཏེ་དེ་ཅིག་སྦེ་མཇུག་བསྡུ་ཞུ་ནི་ལགས། ད་གོ་རིམ་གཉིས་པ་གི་ནང་ལུ་ཏེ་ཁོང་ར་གི་ད་ངོ་སྤྲོད་ཀྱི་གསལ་བཤད་འདི་ནང་ལུ་ག་དེ་སྦེ་ཕུལཝ་ཅིག་ཏེ་གྲོས་འཛིན་པ་ང་ར་ལུ་ད་འདི་ནང་ལས་ཐུག་སྟེ་གིས་སྦེ་ཁོང་ལུ་དྲི་བ་རེ་རེ་བཀོད་དགོ་པའི་གི་ད་སྒྲིག་གཞི་ལམ་ལུགས་ནང་ལེགས་ཤོམ་སྦེ་ར་ཚུད་དེ་ཡོད་པ་ལུ་བརྟེན་ཏེ་གིས་སྦེ་ད་སྒྲིག་གཞི་དང་དྲི་བ་གི་ལས་རིམ་འདི་ཏེ་ནཱ་ལས་མར་འགོ་བཙུགས་གེ་ཞུ་ནི་ལགས། འདི་ནང་ལུ་ཡང་ཏེ་ནཱ་བུ་གིས་ལན་ཏེ་མི་མང་ལུ་ཏེ་ལན་ཞུ་གནང་ནི་གི་དེ་ལས་ཏེ་སྐར་མ་གསུམ་རེ་དེ་སྦེ་ཐོབ་ཞུ་ནི་ལགས། ད་དང་པ་ར་འདེམས་ངོ་དང་པ་འདི་གི་ངོ་སྤྲོད་ཀྱི་གསལ་བཤད་འདི་ནང་ལུ་ད་མ་པ་ཅིག་གི་དོན་ཚན་དག་ཅིག་ར་ཏེ་མི་མང་ལུ་ཞུ་སྟེ་ཨིན། དེ་འབད་རུང་མཐའ་མཇུག་ཁར་ལྷོདཔ་ད་ལུ་ཏེ་མང་ཤོས་ཅིག་ར་ཏེ་མི་སྡེ་ལུ་ཕོག་པའི་གི་ཏེ་དཀའ་ངལ་ཟེར་ཏེ་ང་རའི་གཡུས་ཁར་སྡོད་དེ་གིས་སྦེ་གོ་ནོར་སེམས་ཅན་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ཕྱག་ཞུ་བ་ལུ་བརྟེན་ཏེ་གིས་སྦེ་ད་འདི་ཚུ་ཏེ་དཀའ་ངལ་འདི་སེལ་ནི་གི་ནང་ལུ་ཏེ་གཙོ་བོ་བཏོན་ནི་ཟེརཝ་ད་ལུ་དང་པ་དང་པ་འདི་ར་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་འགན་དབང་ག་ཅི་ཨིན་ན་ཟེར། གཉིས་པ་འདི་ནཱ་གི་མ་དངུལ་གྱི་དབང་ཚད་དང་ཏེ་ཁས་བླངས་ཀྱི་འདི་ནང་ལུ་ཏེ་གོང་འཕེལ་དང་འབྲེལ་བའི་གི་ཕྱག་ལཱ་གནང་ནི་ནང་ལུ་དབང་ཚད་ག་ནི་ཡང་མེད་པར་ད་རེས་ཚོགས་རྒྱན་གྱི་དབང་ལུ་ཐལ་ཏེ་གིས་སྦེ་ཏེ་འདི་ནང་ལུ་ད་ས་གནས་མི་སྡེ་ལུ་ཕན་པའི་གི་དཀའ་ངལ་འདི་ག་ར་སེལ་ནི་ཟེརཝ་ད་ལུ་འདི་འོས་འབབ་ཅིག་ཏེ་མི་མང་ལུ་ད་རྫུན་མ་རྫུན་གཏམ་བཤད་དོ་བཟུམ་སྦེ་མི་འགྱོ་ཡི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་ཏེ་ཡར་རྒྱས་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ཏེ་འགན་ཁུར་གནམ་མེད་ས་མེད་མེད་དེ་གིས་ར་འབད་རུང་ང་གིས་ཞུ་མི་འདི་སྲིད་བྱུས་འདི་ང་བཅས་ཀྱིས་ག་དེམ་ཅིག་སྦེ་ལེགས་ཤོམ་འདི་བརྩམས་ཏེ་གིས་སྦེ་འབདཝ་འབད་བ་ཅིན་འདི་ང་བཅས་ཀྱིས་ཏེ་གོང་འཕེལ་ལུ་ཐོབ་པའི་གི་མ་དངུལ་འདི་ལེགས་ཤོམ་སྦེ་ང་བཅས་ཀྱིས་ཕྱག་ལཱ་བཀལ་ཚུགས་ཟེར་ཞུ་ནི། ཏེ་ག་དེམ་ཅིག་སྦེ་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་སྲིད་བྱུས་འདི་ལེགས་ཤོམ་སྦེ་བརྩམ་མ་བཏུབ་བཏུབ་འབད་བ་ཅིན་འདི་ང་བཅས་ཀྱིས་འདི་མ་དངུལ་འདི་ལག་ལེན་འཐབ་རྩ་དང་སྤུ་ལས་ར་ལེགས་ཤོམ་སྦེ་ལག་ལེན་འཐབ་མི་ཚུགས་ཟེར་ཞུ་ནི། ཏེ་ང་རའི་གཡུས་ཁ་ནང་སྡོད་པའི་གི་བར་ན་ལུ་ང་གིས་ང་ར་གི་ཤེས་ཚད་ ཏེ་ང་ར་གི་ཡོན་ཏན་ང་ར་གི་སྦྱང་བ་འདི་གིས་སྦེ་ག་ཅི་མཐོང་ཅི་ཟེར་བ་ཅིན་ཏེ་སྟབས་མ་བདེཝ་ག་ཅི་བྱུང་ཡི་ཟེར་བ་ཅིན་ཏེ་རེ་ཅིག་སྐབས་ཡར་ལས་མར་སྦེ་ཏེ་ཁྲིམས་ལུགས་དང་བཅའ་ཡིག་ཏེ་སྲིད་བྱུས་འདི་ཚུ་བཟོཝ་ལས་མར་འོངམ་ད་ལུ་ག་དེམ་ཅིག་སྦེ་སྲིད་བྱུས་གཅིག་གཉིས་དེ་ཅིག་འདི་ལག་ལེན་ལེགས་ཤོམ་སྦེ་འཐབ་མ་ཚུགས་མི་སྡེ་གིས་ཟེར་ཞུ་ནི་ལགས། མི་སྡེ་གིས་ལག་ལེན་འཐབ་མ་ཚུགས་ནི་འདི་གིས་ཏེ་ང་རའི་སེམས་ཁ་ནང་མནོ་སྟེ་གིས་སྦེ་ད་རེས་ཀྱི་ང་ར་གི་ཁས་བླངས་ནང་བཙུགས་ཏེ་གིས་ཨིན་ཟེར་ཞུ་ནི། སྲིད་བྱུས་མངམ་སྦེ་ར་ང་བཅས་ཀྱི་རྒྱལ་ཁབ་ནང་ལུ་འདི་མེན་ལགས། ང་གིས་ཞུཝ་མེན། སྲིད་བྱུས་ང་བཅས་ར་རྒྱལ་ཁབ་ནང་ལུ་སྲིད་བྱུས་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་འདུག། ལེགས་ཤོམ་ཅིག་མ་བརྩམས་མས་ཟེར་བའི་གི་མེན་ལགས། སྲིད་བྱུས་བརྩམ་མི་འདི་ཚུ་གིས་ང་རའི་ཁ་ཐུག་ལས་ག་ཅི་ཨིན་ཟེར་བ་ཅིན་རེ་རེ་གཉིས་གཉིས་དེ་ཅིག་འདི་སྲིད་བྱུས་འདི་ག་དེ་སྦེ་འགྱོ་དོ་ག་ཟེར་བ་ཅིན་ཏེ་ལག་ལེན་འཐབ་མ་ཚུགས་པའི་སྲིད་བྱུས་འདི་བྱུངམ་ལས་བརྟེན་ཏེ་གིས་ང་གིས་ག་དེམ་ཅིག་སྦེ་འདི་ཚུ་གི་དཀའ་ངལ་ཕོག་སྟེ་གིས་སྦེ་ང་ར་ལུ་ཉམས་མྱོང་ཡོད་དེ་སྦེ་ང་གིས་ད་ཅི་གོང་ལུ་བཟུམ་བཟུམ་སྦེ་ང་གིས་དཀྱིལ་བསྒྲགས་ནང་བཙུགས་ཏེ་གིས་སྦེ་ཨིན་ཟེར་ཞུ་ནི། དེ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ནཱ་བུ་གིས་ང་ལུ་རྒྱབ་སྐྱོར་རེ་གནང་དེ་ལས་ང་རའི་གསར་སྤང་གི་ཏེ་འཐུས་མི་སྦེ་ཕྱག་ཞུ་ཚུགསཔ་སྦེ་འདྲཝ་འབད་བ་ཅིན་ཏེ་ང་གིས་འདི་བཟུམ་སྲིད་བྱུས་ལུ་ཨ་ཙི་རེ་བསྒྱུར་བཅོས་འབད་ནི་གི་དོན་དག་ལུ་ང་ར་གིས་བསྒྱུར་བཅོས་འབད་ནི་ཨིན་ཟེར་རྩ་དང་པོ་ལས་ར་མེན། ཨིན་དེ་འབད་ས་ཅིག་རུང་ང་གིས་ཤུགས་བཏོན་ནི་ཨིན་ཟེར་ཞུ་ནི། ང་གིས་ཧ་གོཝ་ཅིག་སྦེ་ང་གིས་ག་ཅི་ཧ་གོཝ་ཨིན་ན་ཡར་སྲིད་བྱུས་བཟོཝ་ད་ལུ་འདི་ཚུ་གི་སྐོར་ལས་ག་ར་ད་རྒྱས་ཤིང་རྒྱསཔ་སྦེ་ནཱ་མི་སྡེ་ལུ་ཞུ་ནི། ཏེ་མི་སྡེ་ལུ་སྟབས་མ་བདེཝ་གི་སྲིད་བྱུས་མི་སྡེ་ལུ་སྟབས་མ་བདེཝ་གི་ལག་ལེན་འཐབ་མ་ཚུགས་ཀྱི་ཁྲིམས་ཀྱི་སྐོར་ལས་ཡར་སྤྱི་ཚོགས་ལུ་ཕུལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་པདྨ་བཀྲ་ཤིས་ཁ་ཐུག་ལས་ལགས། ཅིག་ནཱ་གིས་ད་ནཱ་ངོ་སྤྲོད་ཀྱི་སེ་ཤཱན་ནང་ལུ་ཏེ་མི་མང་ལུ་ལེ་ཤ་ཅིག་ར་ཞུ་གནང་མི་གི་ནང་གསེས་ལས་ད་ཁྱོད་ར་ན་གཞོན་ཅིག་འབདཝ་ད་ལུ་ཏེ་ན་གཞོན་གྱི་ལཱ་གཡོག་མ་ཐོབ་པའི་དཀའ་ངལ་འདི་སེལ་ནི་ཟེརཝ་ད་ལུ་ལགས། འདི་ད་རེས་ཀྱི་ཏེ་ཞག་ཉི་ཤུ་རྩ་བདུན་གྱི་ལོ་རྒྱུས་ཨིནམ་ག་ར་གིས་མཁྱེན་པས། མི་རྒན་གཞོན་མེད་པར་ཏེ་ཕམ་ན་གཞོན་ག་ར་གིས་འདི་དཀའ་ངལ་ཡོདཔ་ག་ར་གིས་མཁྱེན་པས་ཤེས་པས་ལགས། དེ་འབདཝ་ད་ལུ་ད་ལྟོ་གི་བར་ན་དཀའ་ངལ་སེལ་མ་ཚུགས་མི་འདི་ཏེ་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིནམ་བཟུམ་སྦེ་གི་ནཱ་གིས་ཏེ་ཐུགས་འཆར་ཡོད་ག་ཟེར། དེ་མེན་ནཱ་གིས་ཞིབ་འཚོལ་ཅིག་ག་དེ་སྦེ་འགོ་འདྲེན་འཐབ་ཅི། ད་རེས་ལཱ་གཡོག་མེད་པའི་གི་ཚད་གཞི་ག་དེམ་ཅིག་ཡོད་ལགས། སྐུ་གཟུགས་བཟང་པོ་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ཀྱི་ན་གཞོན་གཡོག་མ་ཐོབ་པའི་གི་དཀའ་ངལ་འདི་ཆེ་ཤོས་ཨིན་ཟེར་གསུངས་ཞུཝ་ད་ལུ་ག་དེ་སྦེ་འབད་སྨོ་ཟེར་བ་ཅིན་ལགས། ང་བཅས་ཀྱི་ན་གཞོན་ཚུ་དཀའ་ངལ་འདི་ཡོད་པའི་འདི་ག་ར་གིས་མཁྱེན་ཟེར་ཞུ་ནི་ལགས། གཞུང་གིས་འབད་དེ་ར་འབད་རུང་ན་གཞོན་ཚུ་ལུ་གཡོག་མ་བྱིན་གྱི་མེན་ཟེར་ཞུ་ནི། གཡོག་གི་གོ་སྐབས་བྱིན་ཡི་ལགས། དེ་འབདཝ་ད་ལུ་ད་རེས་སྐབས་ཅིག་ལུ་སློབ་རིམ་10པ་12པ་མཐར་འཁྱོལ་མི་འདི་ལཱ་གཡོག་གི་གོ་སྐབས་ཉུང་སུ་ཅིག་འདུག་ཟེར་མནོ་སྟེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་འདེམས་ངོ་ང་ར་འབད་རུང་འདྲ། རྫོང་ཁག་20གི་འདེམས་ངོ་འབད་རུང་འདྲ། སྲིད་དོན་ཚོགས་པ་འབད་དེ་ར་འབད་རུང་འདྲ། དེ་ལས་སྒོ་ནོར་གྱི་སྒེར་གྱི་ཚོང་འབྲེལ་པ་ག་འབད་དེ་ར་འབད་རུང་འདྲ། འདི་ང་བཅས་ར་གི་ན་གཞོན་ཚུ་གི་གཡོག་མ་ཐོབ་པའི་དཀའ་ངལ་འདི་མ་སེལ་དྲག་ཅིག་འབད་བ་ཅིན་གདོང་ལེན་ཅིག་མ་ལེན་ཅིག་འབད་བ་ཅིན་སེམས་ཤུགས་ཅིག་མ་བསྐྱེདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་སྲིད་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ང་བཅས་ཀྱི་ན་གཞོན་ཚུ་ལུ་གཡོག་མ་ཐོབ་པའི་དཀའ་ངལ་འདི་ག་ཅི་ལས་བརྟེན་ཏེ་གིས་སྦེ་ལུས་ལུསཔ་ཨིན་ན། སྲིད་བྱུས་ག་ཅི་ལས་བརྟེན་ཏེ་གིས་སྦེ་མ་ཚངམ་ཨིན་ན། ག་ཅི་ལས་བརྟེན་ཏེ་གིས་སྦེ་རྐྱེན་ཐོན་ཏེ་ཡོད་ན་བལྟ་དགོཔ་འདི་ཐུགས་ཞིབ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ན་གཞོན་ཆ་ཁྱབ་ལུ་ང་ར་གིས་ཆ་རོགས་ཟེར་རུང་དཀའ་ངལ་སེལ་ཐབས་ཀྱི་ཆ་རོགས་ཟེར་རུང་ར་མི་སྟོབས་གོང་འཕེལ་གྱི་སྲིད་བྱུས་དང་ན་གཞོན་ཆ་ཁྱབ་ན་གཞོན་གཡོག་མ་ཐོབ་པའི་དཀའ་ངལ་དེ་ལས་སྒེར་གྱི་ཚོང་འབྲེལ་དང་གཅིག་ཁར་མཉམ་ལས་འབད་དེ་གིས་སྦེ་ཚོང་འབྲེལ་དང་གཅིག་ཁར་སྦེ་མཉམ་ལས་འབད་དེ་གིས་སྦེ་བསྐྱར་ཞིབ་འབད་ཞིནམ་ལས་ཚོང་འབྲེལ་གྱི་འདི་ཚུ་སྒེར་གྱི་ཚོང་འབྲེལ་ཚུ་བསྐྱར་ཞིབ་འབད་ཞིནམ་ལས་ན་གཞོན་ཚུ་ལུ་གཡོག་གི་གོ་སྐབས་འདི་དེ་ལས་བརྟེན་ཏེ་གིས་སྦེ་བཟོ་དགོ་ཟེར་ཞུ་ནི་ལགས། གཞུང་གིས་ཡང་ན་གཞོན་ཚུ་ལུ་གཡོག་ག་ར་བྱིན་མི་ཚུགས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་དང་སྒེར་འདི་མཉམ་འབྲེལ་གྱི་ཐོག་ལས་གིས་སྦེ་ང་བཅས་ཀྱི་ན་གཞོན་ཚུ་ལུ་གཡོག་བྱིན་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། དེ་འབདཝ་ད་ལུ་ན་གཞོན་ལྟོ་ཚང་ཆ་ཁྱབ་ལུ་ང་ར་གིས་ཆ་རོགས་ཟེར་རུང་འདྲ་དཀའ་ངལ་སེལ་ཐབས་ཀྱི་ཆ་རོགས་ཟེར་ང་ར་གིས་ཕུད་དེ་ཡོད་པའི་འགན་ཁུར་འདི་བསྐྱར་ཞིབ་འབད་ནི་གི་འགན་ཁུར་ཨིན་པ་ལས་བརྟེན་ཏེ་གིས་སྦེ་མི་སྟོབས་གོང་འཕེལ་གྱི་སྲིད་བྱུས་དང་ལཱ་གཡོག་མེད་པའི་གི་དཀའ་ངལ་གྱི་སྲིད་བྱུས་སྒེར་གྱི་ཚོང་འབྲེལ་གྱི་སྲིད་བྱུས་ཚུ་མཉམ་འབྲེལ་འབད་དེ་གིས་སྦེ་གཞུང་སྐྱོང་ག་མཐོང་མི་འདི་ལུ་འབྲེལ་གཏོགས་ཀྱི་དོན་ལུ་ཐབས་དང་གནས་སྐབས་ལེགས་བཅོས་ཀྱི་དོན་ལུ་གཞུང་ལུ་ཕུལ་ནི་ཟེར་ཞུ་ནི་ལགས། ག་ཅི་སྦེ་གཞུང་ལུ་ཕྱག་ལཱ་མཛད་མི་ནི་ག་ར་གཞུང་ཨིན་ལགས། རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་མཛད་ནི་གི་ཚོགས་འདུ་ཨིན་པ་ལས་བརྟེན་ཏེ་གིས་སྦེ་གཞུང་གིས་ར་འབད་དེ་ར་འབད་རུང་བསྟུན་གྲོས་ཡོདཔ་འདྲཝ་ཅིག་འབད་བ་ཅིན་གཞུང་གིས་ངོས་ལེན་མཛད་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་གི་ཁ་ཐུག་ལས་ནཱ་བུ་ཚུ་ལུ་རྒྱབ་སྐྱོར་ཟེར་རུང་འདྲ་ཆ་རོགས་ཟེར་རུང་འདྲ་མི་སྟོབས་ཀྱི་གོང་འཕེལ་གྱི་སྲིད་བྱུས་འདི་བསྐྱར་ཞིབ་འབད་ཞིནམ་ལས་སྦེ་གཞུང་ལུ་ངོས་ལེན་གྱི་དོན་ལུ་ཕུལ་ནི་ཟེར་ཞུ་ནི་ལགས། ལགས། ད་འདེམས་ངོ་ཚེ་རིང་ནོར་བུའི་ཁ་ཐུག་ལས་ལགས། ཅིག་ནཱ་གིས་མ་པ་ནཱ་གིས་ལྟ་བཤལ་དང་འབྲེལ་བའི་གི་སོ་ནམ་དང་འབྲེལ་བའི་གི་ཏེ་གནད་དོན་ལེ་ཤ་ཅིག་ར་མི་མང་ལུ་ཞུ་གནང་སྟེ་དེ་ཅིག་ནཱ་གིས་རང་མགོ་རང་འདྲོངས་ཀྱི་དམིགས་ཡུལ་དེ་སྒྲུབ་ཐབས་ལུ་ཏེ་སོ་ནམ་གྱི་བསྐྱར་ཞིབ་ཀྱི་སྲིད་བྱུས་དེ་བསྐྱར་ཞིབ་ཏེ་འབད་ནི་ཟེར་མི་མང་ལུ་དེ་སྦེ་ཞུ་འབདཝ་ད་ལུ་ནཱ་འབྲུག་རྒྱལ་ཁབ་ནང་ལུ་ར་བཞུགས་ཏེ་གིས་སྦེ་འབྲུག་རྒྱལ་ཁབ་ནང་ལུ་ཕྱག་ལཱ་གནང་གནངམ་འདྲཝ་ཅིག་འབད་བ་ཅིན་སྤྱི་ལོ་1961ལས་ལོ་ལྔ་འཆར་གཞི་དང་པ་འགོ་བཙུགས་ཏེ་སྦེ་ད་འཆར་གཞི་12པ་ལྷོད་པའི་དེ་སྒང་ལས་ར་ད་ལྟོ་བར་ན་ལུ་ཏེ་གཞུང་ག་ཅི་འདི་འབད་རུང་ཧེ་མ་གི་གཞུང་ཏེ་ང་བཅས་དམངས་གཙོ་རིང་ལུགས་གཞི་མ་བཙུགས་པའི་ཧེ་མ་ལས་གཞུང་ཚུ་གིས་ཞི་གཡོགཔ་ཚུ་གིས་ཕྱག་ལཱ་ག་ནི་ཡང་མ་གནང་མས་ཟེར་བའི་གི་ཏེ་དེ་ལོ་རྒྱུས་མི་མང་ལུ་ཞུ་ནི་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ ང་ར་གིས་ད་མནོ་བསམ་བཏང་དྲགས་ཅིག་འབད་བ་ཅིན་ང་བཅས་ར་གི་རྒྱལ་ཡོངས་ཀྱི་ཏེ་དམིགས་ཡུལ་ཅིག་འདི་ཏེ་རང་མགོ་རང་འདྲོངས་བཟོ་ཐབས་ཀྱི་དོན་ལས་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་གི་ད་སོ་ནམ་གྱི་བཅའ་ཁྲིམས་འདི་ཏེ་གཞི་མ་ཚུགས་པས་ཟེར་ཞུ་ནི་ཨིན་ལགས། ད་སྲིད་བྱུས་རྐྱངམ་ཅིག་འདུག་ཟེར་ཞུ་ནི། ཏེ་སོ་ནམ་གྱི་བཅའ་ཁྲིམས་འདི་ག་ནི་བ་ཁག་ཆེ་ཤོས་ཅིག་ང་ར་གིས་མཐོངམ་མས་ཟེར་ཞུ་ནི་ཨིན་ལགས། ང་བཅས་ར་གི་འབྲུག་མི་མངམ་ར་ཏེ་འཚོ་བ་སོ་ནམ་ལུ་སྡོད་མི་ཨིན་ཟེར་ཞུ་ནི་ཨིན་ལགས། ཏེ་རང་མགོ་རང་འདྲོངས་སྡོད་ཐབས་ཀྱི་དོན་ལས་དེ་ལས་ང་བཅས་ར་གི་བཟའ་འཐུང་གི་རིགས་ནང་ཏེ་སྲུང་སྐྱོབ་བདེ་སྲུང་དང་དེ་ལས་ནང་འཁོད་ལས་ཐོན་མི་གི་ཏེ་སོ་ནམ་གྱི་རིགས་ཚུ་ནང་ཏེ་ང་བཅས་ཀྱིས་སྲིད་བྱུས་སྒྲིང་སྒྲི་སྦེ་ཏེ་བཟོ་གནང་བ་ཅིན་ང་བཅས་མི་སེར་ཡོངས་ལུ་ཕན་པ་འབྱུང་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ད་རེས་ནངས་པ་ང་བཅས་ར་གི་རི་དྭགས་སེམས་ཅན་གྱི་ཏེ་སྟབས་མ་བདེཝ་ལེ་ཤ་ར་འབྱུངམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་མི་སེར་སོ་ནམ་པ་འདི་ཏེ་ལཱ་ག་དེ་ཅིག་ར་ཏེ་མཛད་དེ་གི་འབད་རུང་ཕྱག་ལཱ་ག་དེ་ཅིག་མཛད་དེ་གི་འབད་རུང་ཏེ་སྟབས་མ་བདེཝ་ཏེ་བཙན་ཤུགས་བསྐྱེད་དེ་གི་ར་གནངམ་ད་ལུ་ཏེ་སྟབས་མ་བདེཝ་འདི་ང་བཅས་རི་དྭགས་སེམས་ཅན་འདི་ཨིན་པས་ཟེར་ཞུ་ནི་ཨིན་ལགས། ཏེ་གཞུང་གི་ངོས་ལས་ཏེ་སོ་ནམ་གྱི་ཏེ་ཕྱག་ལཱ་ལུ་གནམ་མེད་ས་མེད་ཏེ་ཨུ་ཚུགས་བསྐྱེད་དེ་གི་ར་ཏེ་ཕྱག་ལཱ་འབད་དགོ་ཟེར་གསུངས་ཏེ་ཡར་ལས་དེ་འབདཝ་ད་ལུ་ང་བཅས་མི་སེར་ཉམ་ཆུང་ཏེ་གལ་སྲིད་ཏེ་རི་དྭགས་སེམས་ཅན་གྱི་ལུ་ཏེ་རང་གི་ལོ་ཐོག་ཚུ་ཤོར་འབདཝ་ད་ཏེ་རྒུད་འཐུས་བཟུམ་ཅིག་སྦེ་ག་ནི་ང་ར་གིས་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་མ་མཇལ་ཟེར་ཞུ་ནི་ཨིན་ལགས། ཏེ་རྒུད་འཐུས་ཅིག་ཏེ་ཐོབ་ནི་ཡོདཔ་ཅིག་ཡོདཔ་ག་དེ་སྦེ་འདུག་ག་ང་ར་གི་ངོས་ལས་འཚོལ་ཞིབ་འབད་ནི་གི་ཡང་ཏེ་ད་རེས་སོ་ནམ་གྱི་བཅའ་ཁྲིམས་ནང་ཚུད་དགོཔ་ཅིག་གནམ་མེད་ས་མེད་ཁག་ཆེ་ཤོས་ཅིག་ང་ར་གིས་མཇལཝ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་ཁ་རི་ལཱལ་གུ་རུང་ལགས། ད་མ་པ་མ་གཞི་ནཱ་གིས་ཡང་ཏེ་ལེ་ཤ་ཅིག་ར་མི་མང་ལུ་ཞུ་གནང་སྟེ་འདི་གི་ནང་ལས་ཁག་ཆེ་ཤོས་ཅིག་འདི་ད་རེས་མི་མང་ལུ་ག་ཅི་ཞུ་དོ་ཟེར་བ་ཅིན་ཁྱེད་ཀྱིས་ན་གཞོན་གྱི་གོ་སྐབས་བཟུམ་ཅིག་སྦེ་ལེན་ཏེ་གི་སྦེ་ཏེ་ང་བཅས་འབྲུག་མི་གི་ན་གཞོན་ཚུ་ལུ་དཔེ་སྟོན་ནི་བཟུམ་སྦེ་གི་དེ་སྦེ་ཨིན་ཟེར་ཏེ། ཏེ་ད་ལོགས་ཅིག་ཁ་ལས་ཏེ་ཁྱེད་མི་སེར་སོ་ནམ་པའི་གི་བུ་མི་ནགཔ་རང་ཅིག་གི་བུ་འབདཝ་ད་ལུ་གཡུས་ཁ་གི་སྐོར་ལས་སྟབས་བདེ་མ་བདེ་ག་ར་ཤེས། ཨ་ནི་འབདཝ་ད་ལུ་དེ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཡར་ལུ་འཛུལ་ཞུགས་འབད་དེ་གི་སྦེ་ཏེ་མི་སེར་གྱི་དཀའ་ངལ་སེལ་ནི་ཟེར་བའི་གི་ལོ་རྒྱུས་དེ་སྦེ་སླབ་འབདཝ་ད་ལུ་ཐད་རི་བ་རི་ཁྱེད་ཀྱིས་ནཱ་ལས་གསར་སྤང་རྫོང་ཁག་ནང་ལས་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱེད་ཀྱིས་མི་སེར་གྱི་དཀའ་སྡུག་དཀའ་ངལ་མྱོང་ཡི་མི་ཚུ་ག་ར་ཁྱེད་ཀྱིས་འབག་ཐེག་ག་ཟེར་མི་ཅིག་ལགས། ཡ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན། ལགས། ཏེ་ང་ར་མི་ཉམ་ཆུང་གི་བུ་ཅིག་ཨིནམ་ལས་འདི་ག་དེ་སྦེ་འབད་ནི་ཨིན་ན་ཟེར་བ་ཅིན་ལགས། ང་བཅས་རའི་སོ་ནམ་པ་འདི་ཚུ་ལུ་ཕན་ཐོགས་པའི་ཁྲིམས་ཅིག་བརྩམས་ཏེ་སོ་ནམ་པ་འདི་ཚུ་ལུ་འོང་འབབ་ཅིག་བཟོ་སྟེ་ཏེ་ང་བཅས་སོ་ནམ་པ་འདི་ཚུ་ལུ་ག་དེ་དྲག་དྲག་རྒྱབ་སྐྱོར་འབད་ནི་འདི་ལུ་འདི་ང་ར་གིས་ཧིང་དྭངས་པའི་གི་ལས་ར་རྒྱབ་སྐྱོར་འབད་ནི་ལུ་ཨིན་ཟེར་ཞུ་ནི་ལགས། ཏེ་ང་བཅས་རའི་གཙོ་བོ་ར་འབྲུག་རྒྱལ་ཁབ་འདི་རྒྱལ་ས་ལས་70་དེ་ཅིག་ག་ར་སོ་ནམ་པ་ཨིན་ཟེར་ཞུ་ནི་ལགས། ཏེ་གཙོ་བོ་ར་ང་བཅས་ན་གཞོན་འདི་ཚུ་གིས་གཞུང་གི་གཡོག་ཙམ་ཅིག་ལྟ་མ་སྡོད་པར་སྒེར་སྡེ་གི་གཡོག་ཙམ་ཅིག་ལྟ་མ་སྡོད་པར་ང་བཅས་ན་གཞོན་འདི་ཚུ་གིས་གཡུས་ཁ་ལས་ཕར་འགྱོ་སྟེ་མི་ནགཔ་གི་ལཱ་རེ་འབད། ཏེ་མི་ནགཔ་གི་ལཱ་རེ་འབདཝ་ད་འདི་ནང་ལས་འོང་འབབ་བཟོ་སྟེ་ག་དེ་དྲག་དྲག་ང་བཅས་ར་གི་རྒྱལ་ཁབ་ལུ་ག་དེ་དྲག་དྲག་ཕྱག་ཞུ་ནི་གི་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ང་ར་གིས་འདེམས་ངོ་སྦེ་གྲུབ་ཡར་སོང་པ་ཅིན་འདི་ག་དེ་དྲག་དྲག་ང་ར་གིས་གཡུས་ཁ་གི་མི་འདི་ཚུ་གཅིག་ཁར་སོ་ནམ་པ་འདི་ཚུ་གཅིག་ཁར་རྒྱབ་སྐྱོར་སྦོམ་སྦེ་མཛད་གནང་ནི་ཨིན་ཟེར་ཞུ་ནི་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་དན་བ་དུར་མོང་སྒར་གྱི་ཁ་ཐུག་ལས་ལགས། ད་ཅི་ནཱ་གིས་ག་དེ་སྦེ་ངོ་སྤྲོད་ནང་ཞུ་དེས་ཟེར་བ་ཅིན་ད་དམངས་གཙོའི་རིང་ལུགས་ཀྱི་སྲིད་བྱུས་ལས་བརྟེན་ཏེ་གིས་སྦེ་དྲག་ཞན་དབྱེར་མེད་ཟེར་ཏེ་གོ་སྐབས་ག་ར་འདྲ་མཉམ་ཐོབ་ཡི་ཟེར། ཏེ་གོ་སྐབས་འདྲ་མཉམ་ལས་བརྟེན་ཏེ་གིས་སྦེ་ནཱ་ཡང་2013་ལས་ཏེ་རོགས་གསར་སྤང་རྫོང་ཁག་མི་སེར་ཚུ་གིས་ཡིད་ཆེས་བསྐྱེད་དེ་གིས་སྦེ་བློ་གཏད་གིས་སྦེ་ད་གོ་སྐབས་ཐོབ་ཅི་ཟེར། ད་གོ་སྐབས་ཐོབ་ཚར་མ་ད་རེས་ཀྱི་ལོ་2018་ཟེརཝ་ད་ལུ་ཁ་འདི་ཉམས་མྱོང་གུ་བཀལ། མཐའ་མཇུག་ཁ་འདི་ཁྱེད་ར་མགུ་ཏོ་དགོ་ས་འདི་ང་ར་འབག་དགོ་ཟེར་བའི་གི་ལོ་རྒྱུས་དེ་འབདཝ་ད་ལུ་ད་གོ་སྐབས་གཞན་ལུ་ག་ཅི་སྦེ་སྤྲོད་མ་ཚུགས་པས་ན་ཟེར་མི་ཅིག་ལགས། དྲག་ཞན་དབྱེར་མེད་བཟོ་ནི་གི་ལགས། ལགས། ལགས་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་ལགས། ད་མ་གཞི་གིས་ང་ར་གིས་ད་ལྟོ་ ཉམས་མྱོང་ཡོད་ཟེར་ད་ང་ར་སྦྱང་བ་ཡང་ཚུད་ཉམས་མྱོང་ཡང་ཡོད། འབདཝ་ད་ལུ་ཕྱག་ཞུ་སྦེ་ལོ་ལྔ་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་ཏེ་ད་ཅི་ང་གོང་ལུ་ཡང་ཞུ་ཡི། ཏེ་ནཱ་ང་ར་ཉམས་མྱོང་ཡོད་སྦྱང་བ་ཚུད་ཨིན་ཅི་མིན་ཅི་ཏེ་ང་ལུ་ཏེ་རྒྱབ་སྐྱོར་གནང་དགོ། ཨིན་ཅི་མིན་ཅི་ང་ར་གིས་རྒྱལ་ཁ་ཐོབ་དགོ་ཟེར་ཞུ་བྱ་ད་པུ་ལས་འབདན་ཟེར་ཞུ་ནི་ལགས། ཏེ་འདི་ད་མི་སེར་གྱི་ཕྱག་ལུ་ཨིན་མས། མི་སེར་གྱིས་ད་གཟིགས་ཏེ་གིས་སྦེ་ཏེ་གོ་སྐབས་འདི་ག་ལུ་བྱིན་ན་འདི་ད་མི་སེར་གྱི་ཕྱག་ལུ་ཨིན་མས་ཟེར་ཞུ་ནི་ལགས། ཏེ་ད་ང་ར་གིས་ཞུ་དགོ་མི་གི་གནད་དོན་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་ར་དབྱིན་ལོ་2013ནང་ལུ་བཙག་འཐུ་གྲུབ་སྦེ་ཏེ་ཡར་ཐིམ་ཕུག་ལུ་ལྷོདཔ་ད་ལུ་ལཱ་འདི་ལག་པར་ཚུདཔ་ད་ལུ་ཏེ་ཨ་ཙི་འགོ་དང་པ་འདི་ཨ་ཙི་མགུ་འཐོམ་ས་ཅིག་ཡར་སོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ང་ར་གིས་ད་ད་ལས་ཕར་འབད་དེ་འབད་ཞུ་རུང་ཏེ་མི་སེར་གྱི་ཐུགས་བཞེད་ད་རོགས་ཉམས་མྱོང་ཡོད་མི་ལུ་ཏེ་གོ་སྐབས་ཅིག་ད་བྱིནམ་འདྲཝ་ཅིག་འབད་བ་ཅིན་ཏེ་ད་རུང་ཁོ་ར་གིས་ཏེ་ལེགས་ཤོམ་སྦེ་འབད་མི་ཚུགས་ག་ཟེར་དེ་སྦེ་ཐུགས་བཞེད་གནང་སྟེ་གིས་སྦེ་ང་ལུ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཏེ་ང་ར་ད་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་གལ་སྲིད་ད་གོ་སྐབས་འདི་ཁོ་ལུ་ཆ་ཅིག་སྤྲོད་ད་ཡི་ཏེ་མང་ཚོགས་ཀྱི་རིང་ལུ་འདི་གོ་སྐབས་ག་ར་ལུ་ཆ་རེ་རེ་སྤྲོད་དགོ་ཟེར་བ་ཅིན་ཏེ་འདི་ལུ་ང་གིས་ཞུ་ནི་མེད་ཟེར་ཞུ་ནི་ལགས། ཏེ་འདི་ག་ར་མི་སེར་གྱི་ཕྱག་ལུ་ཨིན་མས། ཏེ་མི་སེར་གྱི་ཐུགས་བཞེད་གནང་ཐངས་ལུ་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གལ་སྲིད་ད་ང་ར་ལུ་ལོག་སྟེ་གིས་སྦེ་ང་ར་ལུ་ཉམས་མྱོང་ཁོ་ལུ་ཉམས་མྱོང་གི་ཁོ་སྦྱང་བ་ཚུད་ད་ད་རུང་ཆ་ཅིག་ཁོ་ལུ་རྒྱབ་སྐྱོར་བྱིན་དགོ་པས་ཟེར་དེ་སྦེ་ཐུགས་བཞེད་གནང་སྟེ་གིས་སྦེ་ང་ལུ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ད་ལོག་སྟེ་གིས་སྦེ་ཕྱག་ཞུ་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་དྲུག་པ་ཚེ་རིང་དཔལ་འབྱོར་གྱི་ཁ་ཐུག་ལས་ལགས། ད་ཁྱོད་རའི་ཁ་ཐུག་ལས་ད་མཐུན་རྐྱེན་ཡར་དྲག་བཏང་ནི་ལུ་གོང་འཕེལ་གྱི་སྐོར་ལས་ཏེ་ལེ་ཤ་ར་ཞུ་གནང་སྟེ་ལགས། ཏེ་ད་དུམ་གྲ་ཅིག་འོས་འབབ་མེདཔ་ལས་ཏེ་ང་འདི་ནང་ལས་དྲི་བ་མི་ཞུ་ལགས། ཏེ་ད་ལོག་ཅིག་ཁ་ལས་ཁྱོད་ཀྱིས་ང་བཅས་རའི་འབྲུག་རྒྱལ་ཁབ་ཀྱི་སྔར་སྲོལ་བཟང་པོ་ལམ་ལུགས་སྲོལ་འདི་ལུ་ཏེ་གནམ་མེད་ས་མེད་གཙོ་བཏོན་ཏེ་གིས་སྦེ་ཏེ་ཕྱག་ཕྱིད་ཞུ་ནི་ཟེར་མི་མང་ལུ་དེ་སྦེ་ཞུཝ་འབདཝ་ད་ལུ་སྔར་སྲོལ་གྱི་ད་ལམ་ལུགས་སྲོལ་ཟེརཝ་ད་ལུ་ད་རེས་ཀྱི་གནས་སྟངས་དང་གནས་ཚུལ་འདི་ག་དེམ་ཅིག་ལྷོད་དེ་ཡོད་ག། ཏེ་སྔར་སྲོལ་ལམ་ལུགས་སྲོལ་འདི་ག་བཟུམ་ཅིག་ལུ་ཏེ་ནཱ་གིས་ཏེ་ད་ཉམས་ཏེ་ཡོད་ག། ཏེ་ཡང་ག་དེ་གོང་འཕེལ་བཏང་དགོཔ་འདུག་ག། འདི་ག་ཅི་བཟུམ་ཅིག་ལུ་སླབ་སྨོ་ལགས། སྤྱིར་བཏང་གི་འབད་བ་ཅིན་སྔར་སྲོལ་ལམ་ལུགས་སྲོལ་འདི་གོ་བ་ལེན་ནི་ཡང་གནམ་མེད་ས་མེད་ལཱ་ཁག་ཅིག་ཨིན་པས་ད་ལུ་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་ཧེ་མ་ང་ལོ་ལྔ་གི་རིང་ལུ་འབྲུག་གླུ་གར་དབྱངས་གསལ་ལྟེ་བ་ཟེར་ལགས་ང་བཅས་ར་སྙན་ཆ་དང་ཞབས་ཁྲ་གི་ཞིབ་འཚོལ་ལྟེ་བ་ནང་ལུ་ང་ལས་རིམ་འགོ་དཔོན་ཕྱག་ཞུ་ཞུ་གེ་ལགས། ཏེ་འདི་དང་འབྲེལ་ཏེ་གིས་ད་ལྟོ་དྲི་བ་འདི་ཡང་འདི་དང་འབྲེལ་ཏེ་ཨིན་མས་ཞུ་གེ་ལགས། དེ་འབད་ནི་འདི་གིས་ལོག་ཚུར་ལམ་ལུ་བཀའ་དྲིན་ཆེ་ཞུ་གེ་ལགས། ད་ང་བཅས་ར་སྔོན་བྱོན་དང་སྔོན་མའི་གི་སྔར་སྲོལ་གྱི་ལམ་སྲོལ་བཟང་པོ་ཟེར་ཞུཝ་ད་ལུ་ལགས། ད་ང་བཅས་ར་གི་དང་ཕུ་གི་ཞབས་ཁྲ་གཞུང་ཁྲ་དང་སྦས་ཁྲ་འདི་ཚུ་ནམ་འགྱོ་དོ་ཡོད་ཞུ་གེ་ལགས། དེ་མ་ཚད་ང་བཅས་ར་བཟའ་ཚང་གི་སྦུག་ན་ལུ་ཡང་དཔེར་ན་ད་ཕར་ཁེངས་གོང་དུ་གི་མི་ཅིག་འབད་བ་ཅིན་ང་བཅས་ར་ནཱ་བཟའ་ཚང་ནང་ལུ་ལགས་ལོགས་ཀ་ཅིག་སླབ་སྨོ་ལགས་ཅིན་རྫོང་ཁ་ཡང་ཅིན་ཤར་ཕྱོགསཔ་ཡང་ཅིན་ལོ་གསར་མོ་ཁ་ལགས། ཏེ་དེ་འབད་ནི་འདི་གིས་གོང་དུ་གི་ཁ་ཆ་ལི་པའི་ཁ་འདི་ཚུ་ཡང་ནམ་འགྱོ་དོ་ཞུ་གེ་ལགས། ཁ་སྐད་འདི་ཚུ་ལགས། ཏེ་ང་བཅས་ར་ད་ན་གཞོན་འདི་ཚུ་གིས་ལགས་ཞབས་ཁྲ་གི་ཐད་ཁར་འབད་བ་ཅིན་ལགས་ག་མང་ཞུ་གེ་ར་ང་བཅས་ར་གི་རིག་གསར་ལུ་དགའ་མི་ཅིག་མས་ལགས། ཏེ་ང་བཅས་ར་གི་མ་ཕྱི་རྒྱལ་ཁབ་ཀྱི་ཞབས་ཁྲ་ལུ་དགའ་མི་ཅིག་ཨིན་མས་ལགས། ཏེ་ང་བཅས་ར་གཞུང་ཁྲ་ལུ་དགའ་མི་ཉུང་སུ་ཅིག་དང་དེ་ལས་སྦས་ཁྲ་འཐེན་མི་ཉུང་སུ་ཅིག་འབདཝ་ལས་བརྟེན་ང་བཅས་ར་གི་ཞབས་ཁྲ་གི་ཐད་ཁར་འབད་བ་ཅིན་ནམ་འགྱོ་དོ་ཞུ་ནི་ལགས། དེ་ཚུ་ང་ར་གིས་ཧེ་མ་ཞིབ་འཚོལ་ལྟེ་བ་ནང་ལུ་ལཱ་འབདཝ་ད་ལུ་ང་གིས་ས་གནས་ཐེམ་ཐེ་ས་ཧེ་ཅིག་ཞུ་གེ་ལགས། རྫོང་ཁག་འབད་བ་ཅིན་རྫོང་ཁག་དགུ་དེ་ཅིག་ང་སྐོར་ར་རྐྱབ་ཚར་ཡི་ཞུ་གེ་ལགས། ཨ་ནི་སྐབས་སུ་ལུ་ང་བཅས་ཀྱིས་ཞབས་ཁྲ་ཞིབ་འཚོལ་ག་ནི་དྲག་དྲག་ག་ཏེ་དྲག་དྲག་འབད་ཡི་ཞུ་གེ་ལགས། ད་ང་བཅས་ར་གཞས་དང་གཞས། དེ་ལས་ང་བཅས་ར་གི་ད་ཨིང་སྐད་ནང་ལུ་ཞུ་བ་ཅིན་ད་ཕོག་ཕེསི་ཊི་ཝཱལ་ཟེར་ལགས། ང་བཅས་ཨ་ནི་བཟུམ་ལས་རིམ་ཡང་མ་འདྲཝ་བསམ་ཅིག་ཞུ་གེ་ལགས། ཏེ་ང་བཅས་ར་གི་ད་གཙོ་བོ་ར་ང་བཅས་ར་རྒྱལ་ཁབ་འདི་ནང་ལུ་ལགས་ཏེ་ཞབས་ཁྲ་རིག་གསར་འཐེན་མི་འདི་ཚུ་གིས་རིག་གསར་ར་འཐེན་དོ་མས་ལགས། ད་རིག་གསར་འཐེན་མི་མི་འདི་གིས་གཞུང་ཁྲ་འཐེན་མི་ཚུགས་པས་ལགས། གཞུང་ཁྲ་འཐེན་མི་འདི་གིས་རིག་གསར་འཐེན་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ཏེ་ང་གིས་ཞུ་མི་འདི་ལགས་ད་ང་བཅས་ར་གི་སྔོན་བྱོན་དང་སྔོན་མའི་གི་སྔར་སྲོལ་ནམ་འགྱོ་མི་ལམ་འདི་ཨིན་ལགས། ད་ང་བཅས་ར་གི་ན་གཞོན་འདི་ཚུ་གིས་ལགས་ད་ཁྲོམ་ནང་འགྱོ་བ་ཅིན་ད་རྒྱལ་ཕུག་བཟུམ་ཅིག་འབད་བ་ཅིན་ལགས་ཚེབ་ཚེབ་མས་ཟེར་མང་ཤོས་ཀྱིས་ར་དོམ་ཁྱིམ་བྱ་རྒྱན་སྦེ་བྱོན་མས་ཞུ་གེ་ལགས། དེ་ཚུ་ད་ཚེབ་ཚེབ་རུང་འདྲ་མ་ཚེབ་རུང་འདྲ་ང་བཅས་ར་གི་ཕམ་བཟང་པོ་གིས་གནང་མི་གི་ཨ་ནི་མས་ལགས། གོ་དང་དཀྱི་ར་དེ་ཚུ་གྱོན་དགོ་ཞུ་ནི་ལགས། དེ་འབད་ནི་འདི་གིས་ང་རའི་གི་ཧོངས་ལས་ག་དེ་དྲག་དྲག་ང་ར་བཙག་འཐུ་གྲུབ་པ་ཅིན་ན་གཞོན་ཚུ་དང་གཅིག་ཁར་འབྲེལ་བ་འཐབ། ཞབས་ཁྲ་འཐེན་མི་མི་ཚུ་གཅིག་ཁར་ག་དེ་དྲག་དྲག་འབྲེལ་བ་འཐབ་ཞིནམ་ལས་སྦས་ཁྲ་རིག་གསར་གཞུང་ཁྲ་ཚུ་གི་ཞབས་ཁྲ་གི་སྐོར་ལས་དབྱེ་བ་དཔྱད་བྱིན་ནི་དང་ཏེ་ག་དེམ་ཅིག་གོ་སྐབས་ཡོདཔ་ཨིན་ན་མ་འོངས་པའི་གོ་སྐབས་ག་དེམ་ཅིག་ཡོདཔ་ཨིན་ན་དེ་ཚུ་ག་ར་ང་རའི་ཧོངས་ལས་དོ་དོ་རི་རི་སྦེ་སེལ་བྱིན་ནི་གི་ཁས་བླངས་ཕུལ་དོ་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་གོ་སྐབས་མཇུག་འདི་ར་ཏེ་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་ལགས། ད་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་གི་ཐད་ཁར་འབདཝ་ད་ལུ་ད་ནཱ་བྱོན་མི་ཡོངས་ཀྱིས་མཁྱེན། འདེམས་ངོ་ཡོངས་ཀྱིས་མཁྱེན། ཏེ་མི་མང་ལས་རིམ་གཟིགས་མི་དངོས་མཐོང་གཟིགས་མི་ཡོངས་ཀྱིས་མཁྱེན། ད་ང་གིས་ད་ངོ་སྤྲོད་ཀྱི་འདི་ནང་ལུ་འདི་ངོ་སྤྲོད་ཀྱི་སྐར་མ་གསུམ་གྱི་ནང་ལུ་ཁོ་ར་གི་ཤེས་ཚད་དང་ཕ་མ་གི་རིགས་རྒྱུད་དང་མིང་གཏམ་གཏམ་སྙན་གྲགས་ཀྱི་ལོ་རྒྱུས་མ་གཏོགས་ཏེ་འདི་ནང་ལུ་ཁས་བླངས་དང་དེ་སྦེ་ཏེ་ཕྱག་ཞུ་ནི་གི་འདི་ཚུ་འོས་འབབ་ཚུ་ག་ནི་ཡང་ཏེ་ང་གིས་ཏེ་དགོ་ཡང་མ་དགོ། ཏེ་གཞན་མི་ཚུ་གིས་དེ་སྦེ་ཏེ་སྙན་མ་གསན་འོང་ཡང་ཅིན་མ་གཟིགས་འོང་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་འདེམས་ངོ་གི་ཁ་ཐུག་ལས་ལགས། ད་ཁྱོད་ར་གི་ཤེས་ཚད་ཀྱི་སྐོར་ལས་ང་ར་གི་ཁ་ཐུག་ལས་ངོ་སྤྲོད་འདེམས་གྲོས་འཛིན་པ་ཁ་ཐུག་ལས་སྦེ་ལོག་ཡང་ཅིན་ད་ནཱ་གི་ཤེས་ཚད་ཀྱི་སྐོར་ལས་དེ་ལས་ཨ་པ་གིས་ག་ཅི་ཕྱག་ལཱ་གནང་ཡི་ག་ཏེ་དེ་ལས་གཏམ་སྙན་གྲགས་དང་ཕ་མའི་རིགས་རྒྱུད་ཚུ་དེ་སྦེ་མི་མང་ལུ་ཞུ་སྟེ་འབད་བ་ཅིན་ནཱ་གིས་རྒྱལ་ཁབ་ལུ་ཤ་ཞེན་ཅན་འདི་ཚུ་ལུ་ཕྱག་ཕྱིད་ཞུ་ཚུགས་ནི་མས་ག་ཟེར་ལགས། ད་ནཱ་ཡང་ཨ་པ་ཡང་དྲག་ཤོས་འབད་ང་ཡང་དྲག་ཤོས་འབད་ནི་ཟེར་བའི་གི་ཏེ་འདི་མེན་ན་ལགས། ལགས་སོ། བཀའ་དྲིན་ཆེ་ལགས་བཀའ་མོལ་འདི། མ་གཞི་ང་ར་གིས་ད་ཅི་ཡར་གོང་ལུ་ཞུ་ནི་གི་གོ་སྐབས་འདི་ཨ་ཙི་དུས་ཚོད་མ་ཐོབ་ལས་བརྟེན་ད་ཏེ་ནཱ་བུ་གི་དྲི་བ་ནཱ་གི་དྲི་བ་འདི་ཏེ་ང་ཐད་ཀར་དུ་ཏེ་ང་ར་གིས་ག་ཅི་འབད་ནི་གི་བསམ་འཆར་ཡོདཔ་ཨིན་ན་ཞུ་བ་ཅིན་མ་གཞི་ང་མི་སེར་གྱི་ཞི་བདེ་དོན་ལུ་ཕྱག་ཞུ་ནི་གི་རེ་བ་ཧེ་མ་ཆུང་ཀུ་ལས་ར་ཡོད་དེ་འབད་ས་ཅི་རུང་ཏེ་གཞུང་ལས་མི་སེར་གྱི་ཕྱག་ལཱ་ཞུ་སྟེ་ཕྱག་ཞུ་སྟེ་ཉམས་མྱོང་མེདཔ་ལས་བརྟེན་ཏེ་ང་ལོ་ངོ་13་དེ་ཅིག་རིང་ལུ་ཞི་གཡོགཔ་སྦེ་ལཱ་འབད་ཡི་ཟེར་ཞུ་ནི། ཏེ་ང་ལཱ་འབདཝ་ད་ཧེ་མ་ར་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལུ་ཏེ་ལས་རིམ་འགོ་འདྲེན་པ་སྦེ་ལཱ་འབདཝ་ད་ལུ་ཏེ་རྒྱལ་ཡོངས་ཀྱི་སྲིད་བྱུས་ཚུ་ཟིན་བྲིས་ལུ་ཏེ་ང་ར་གིས་ཏེ་ཨིང་སྐད་ནང་ཞུ་བ་ཅིན་སི་ཀི་རི་ནིང་འདི་ཚུ་གི་ཇེན་སི་ཀི་རི་ནིང་ཏེ་དམ་སེལ་རྒྱལ་ཡོངས་ཀྱི་མཐའ་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དམིགས་དོན་དང་རྟགས་མཐུན་དང་མི་མཐུན་གྱི་དམ་སེལ་འདི་གི་ཉམས་མྱོང་ཡང་ཡོད་ཟེར་ཞུ་ནི། ཏེ་དེ་ལས་ང་མར་ས་གནས་གཞུང་རྫོང་ཁག་དང་ཁྲོམ་སྡེ་ནང་ལུ་འཆར་གཞི་འགོ་དཔོན་སྦེ་ལཱ་འབདཝ་ད་ལུ་ཡང་གཞུང་གི་དངུལ་ཕོངས་མར་ཕབ་ཀྱི་སྲིད་བྱུས་འདི་ཚུ་ཡང་དཔེ་འབད་བ་ཅིན་ཏེ་ད་སོ་ནམ་གོང་འཕེལ་གྱི་སྲིད་བྱུས་ཚུ་ལག་ལེན་འཐབ་ད་ལུ་ཏེ་ང་ར་གིས་གདོང་ལེན་ལེ་ཤ་ཅིག་ར་མཐོང་ཅི་ཟེར་ཞུ་ཡི་ཞུ་ནི་ ལགས། ལགས་ལགས། ད་འདེམས་ངོ་ཨོ་རྒྱན་ལུ་ལགས་ཅིག་ད་བར་ན་ར་ང་བར་འཛུལ་འབད་དགོ་ནི་མས། ད་ང་གི་དྲི་བ་འདི་ད་ནཱ་གིས་ད་ག་ཅི་མཛད་ནཱ་གིས་ད་འགོ་ཐོག་ལུ་སྐར་མ་གསུམ་ཕུལ་ད་ལྟོ་ཨིན་ན་འདི་གི་དོན་ལས་མེན་ལགས། ཨ་ནི་འབདཝ་ད་ལུ་ནཱ་གིས་ག་ཅི་སྦེ་ཤེས་ཚད་འདི་ར་ཡངས་ཆག་དང་ཕ་མེས་ཀྱི་རིགས་རྒྱུད་དང་གཏམ་སྙན་གྲགས་འདི་ཞུ་དགོཔ་ཨིན་ན་ཟེར་མི་ཅིག་ལགས། ད་ང་ར་གི་མནོ་བསམ་ལས་འབད་བ་ཅིན་ད་ང་ར་གི་ཉམས་མྱོང་འདི་ཏེ་ཧེ་མ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ནང་ལུ་ཕྱག་ཞུཝ་ད་ལུ་ཏེ་ང་ར་གི་ཉམས་མྱོང་འདི་འདི་ཚུ་ག་ར་སྤྱོད་དེ་ཏེ་ང་ར་གི་སྲིད་བྱུས་དང་རྒྱལ་ཡོངས་ཚོགས་སྡེ་གི་སྲིད་བྱུས་བསྐྱར་ཞིབ་འབདཝ་ད་ལུ་ཏེ་ང་གིས་ཕྱག་ཞུ་ཚུགས་ནི་གི་རེ་བ་ཡོདཔ་ལས་བརྟེན་ཏེ་ཏེ་ཨ་ནི་བཅའ་མར་གཏོགསཔ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གོ་རིམ་གཉིས་པའི་གི་ནང་ལུ་ཏེ་ཁོ་ར་གི་ངོ་སྤྲོད་ཀྱི་གསལ་བཤད་ཀྱི་ཐོག་ལས་འབད་འབད་ཏེ་ང་ར་གྲོས་འཛིན་པ་ང་ར་ལུ་དབང་ཚད་དང་བསྟུན་ཏེ་གིས་འབད་ཏེ་ང་གིས་དྲི་བ་རེ་རེ་ཏེ་དེ་སྦེ་ཞུ་སྟེ་གིས་འབད་ཁོང་རའི་ཁ་ཐུག་ལས་ཏེ་ལན་འདི་ཏེ་མི་མང་ལུ་ཞུ་གནང་སྟེ་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་ཡི་ལགས། ཁོང་ར་གི་ཁ་ཐུག་ལས་ལན་ཚུ་ག་དེ་སྦེ་ཞུ་ཡི་ན་དྲི་བ་དང་བསྟུན་ཏེ་གིས་འབད་ཏེ་ག་དེ་སྦེ་ཞུ་དོ་ག་ཏེ་ནཱ་བུ་གིས་ར་མཁྱེན། འབྲུག་མི་ཡོངས་ཀྱིས་ར་མཁྱེན། དེ་གི་ནང་ལས་ད་རེས་གསར་སྤང་རྫོང་ཁག་འབད་དོ་གསར་སྤང་རྫོང་ཁག་གི་ཏེ་ཚོགས་ཁྱད་ཚད་ལྡན་པའི་གི་ཚོགས་ཀྱི་འཐུས་མི་ཡོངས་ཀྱིས་ར་མཁྱེན་དགོ་ཞུ་ནི་ལགས། ད་དེའི་འོས་འབབ་ག་དེ་སྦེ་ད་འདེམས་ངོ་རེ་རེ་གི་ལྕོགས་གྲུབ་ག་དེ་སྦེ་ཨིན་ན་དེ་ཏེ་ག་ར་ལྟ་རྟོག་དེ་ནཱ་བུ་གིས་ར་མཛད་དགོ་ཟེར། ད་ང་བཅས་ཀྱི་འགན་འཁྲི་དེ་མི་མང་ལུ་གསལ་སྟོན་འབད་ནི་དེ་ཨིན། དེ་འབདཝ་ལས་བརྟེན་ཏེ་ང་བཅས་མི་མང་ཚེ་རིང་དེ་དེ་སྦེ་འགོ་འདྲེན་འཐབ་ཞིནམ་ད་ར་ཡོད་ཞུ་ནི་ལགས། ད་ད་ལྟོ་ནཱ་ལུ་དུས་ཚོད་དུམ་གྲ་ཅིག་ཡོདཔ་ལས་བརྟེན་ཏེ་གིས་འབད་ད་ང་བཅས་ཀྱི་རྫོང་ཁག་གི་གནས་ཚུལ་གྱི་དྲི་བ་དེ་ནང་ལུ་དེ་སྦེ་འགྱོ་གེ་ཞུ་ནི་ལགས། ད་རྫོང་ཁག་གི་གནས་ཚུལ་གྱི་དྲི་བ་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། དེ་ཡང་ཁོ་ར་གི་ཁ་རྗེ་གདམ་འཐུ་གི་ཐོག་ལས་ལགས། ད་ཁོང་ར་ཏེ་ཡང་དྲི་བ་ས་ཁྲ་ཁྲ་ཚུད་འོང་ག་མི་ཤེས། ཡང་འཇམ་ཏོང་ཏོ་ཚུད་འོང་ག་མ་ཤེས། ད་དེ་ང་བཅས་ཀྱིས་རྩ་དང་པོ་ལས་ཞུ་མི་ཤེས། ཨ་ནི་འབདཝ་ད་ད་འདེམས་ངོ་དང་པ་གི་ཁ་ཐུག་ལས་ཏེ་དེ་ཁ་རྗེ་གདམ་འཐུ་ཐུགས་རྗེ་བཀའ་དྲིན་བསྐྱང་གནང་། དེ་ལས་དྲི་བ་གི་ཨང་གྲངས་ཙམ་ཅིག་ང་ལུ་གསུང་གནང་ཞུ་ནི་ལགས། དྲི་བ་གསུམ་པ་ལགས། ལགས་སོ་ལགས། ད་རྫོང་ཁག་གི་གནས་ཚུལ་གྱི་ཏེ་དྲི་བ་དྲིས་ལན་གྱི་ཏེ་གོ་རིམ་གྱི་ནང་བྱ་རིམ་གྱི་ནང་ལུ་ལྷོདཔ་ད་ལུ་ད་འདེམས་ངོ་དང་པ་ཏེ་ཨ་ནནྡ་རའི་ཁ་ཐུག་ལས་དྲི་བ་དེ་གསུམ་པ་ཨིན་མས་ཞུ་ནི་ལགས། ཏེ་དྲི་བ་གསུམ་པ་དེ་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན། ལོ་མང་རབས་ཅིག་གི་རིང་ལུ་ཏེ་བཙག་འཐུ་གི་དུས་ཚོད་ཀྱིས་མ་ཚད་པར་གཞན་དུས་ཚོད་ཁར་ལུ་ཡང་མའོ་གཙང་ཆུ་གི་ཟམ་གྱི་སྐོར་ལས་ཏེ་ལོ་རྒྱུས་ལེ་ཤ་ཅིག་ར་ཏེ་ཐོན་ཡོདཔ་ཨིན་ཟེར་མས་ལགས། ད་ཨ་ནི་འབདཝ་ད་ལུ་ས་གནས་ཀྱི་མི་སེར་ཚུ་ལུ་ཏེ་ཟམ་འདི་ཁག་ཆེཝ་ཅིག་ཨིན་རུང་ར་ཏེ་སྒྲུབ་ཚུགས་པ་ལུ་ཏེ་ལཱ་ཁག་ཅིག་ཨིནམ་ལས་ཏེ་ནཱ་གི་བསམ་འཆར་ག་ཅི་ར་མི་མང་ལུ་ཞུ་ནི་ཡོདཔ་སྨོ་ཟེར་ལགས། བཀའ་དྲིན་ཆེ་ལགས། འདི་ང་བཅས་རའི་འདི་དྲི་བ་འདི་གནམ་མེད་ས་མེད་གལ་ཅན་གྱི་དྲི་བ་ཅིག་ཨིནམ་ལས་བརྟེན་ཏེ་གིས་ང་བཅས་གསར་སྤང་རྫོང་ཁག་གི་མི་སྡེ་ཡོངས་ལུ་མི་སྡེ་ཡོངས་ཀྱིས་མནོ་བསམ་བཏང་དགོ་པའི་དྲི་བ་ཅིག་ཨིནམ་ལས་བརྟེན་ཏེ་གིས་ ང་ར་གི་དམིགས་ཡུལ་ང་ར་གི་མནོ་བསམ་ང་ར་གི་བཏང་མི་གི་དམིགས་ཡུལ་རྐྱངམ་ཅིག་མེན་པར་ནཱ་བུ་ག་ར་གིས་འདི་ལུ་ཁྱིམ་ནང་བྱོན་ཏེ་གིས་སྦེ་ལོག་སྟེ་གིས་ར་ནཱ་བུ་གིས་བསམ་འཆར་བཏང་དགོ་ནཱ་བུ་གིས་མནོ་བསམ་བཏང་དགོཔ་ཨིན་ཟེར་ཞུ་ནི། འདི་གི་འཕྲོ་མཐུད་ལུ་ལྷོདཔ་ད་ལུ་ང་བཅས་ཀྱིས་མང་ཆུ་གི་སྐོར་ལས་ཀྱི་ད་ལྟོ་དྲི་བ་འདི་འདུག། མང་ཆུ་འདི་ང་བཅས་ཕར་ཆུ་ཨུམ་གླིང་རྒེད་འོག་གི་མཐའ་མ་ལུ་འབད་ནི་འདི་གིས་འདི་ང་བཅས་རའི་མང་ཆུ་གི་འདི་ནང་ལུ་ཟམ་རྐྱབ་མི་འདི་གནམ་མེད་ས་མེད་ལཱ་ཁག་ཡང་འདུག། གཞུང་ལུ་ཡང་ལཱ་ཁག་འདུག་ཟེར་ཞུ་ནི། འདི་གཞུང་ལུ་ག་དེ་སྦེ་ལཱ་ཁག་བྱུང་དོ་ག་ཟེར་བ་ཅིན་འདི་མ་དངུལ་ཉུང་སུ་ཅིག་འབད་ནི་འདི་གིས་ལཱ་ཁག་བྱུང་དོ། འདིའི་ཐོག་ཁ་ལུ་མི་སྡེ་གི་བསམ་འཆར་མི་སྡེ་གི་རེ་བ་ག་དེ་སྦེ་གཞུང་ལུ་བསྐྱེད་དོ་ག་ཟེར་བ་ཅིན་གཞུང་གིས་ང་བཅས་ལུ་མང་ཁོ་ལ་གི་ཆུ་ནང་ལུ་ཟམ་རྐྱབ་བྱིན་པ་ཅིན་ང་བཅས་མི་སྡེ་ལུ་གནམ་མེད་ས་མེད་ཞི་བདེ་འབྱུང་ནི་མས། མི་སྡེ་ལུ་དཀའ་ངལ་ང་བཅས་ར་སེལ་ཐབས་ཅིག་དཀའ་ངལ་མི་འབྱུང་ནི་གི་དོན་ལུ་ཏེ་དཀའ་ངལ་མི་འབྱུང་ནི་མས། ཏེ་ཟམ་བཙུགས་གནང་པ་ཅིན་གཞུང་གིས་ཟེར་ཨ་ནི་སྦེ་འདུག། མི་སྡེ་གི་རྒེད་འོག་གི་མི་སྡེ་གི་ཁ་ཐུག་ལས། ཏེ་གཞུང་གི་ཁ་ཐུག་ལས་འདི་ང་བཅས་མ་དངུལ་མེད་ནི་འདི་ལུ་གནམ་མེད་ས་མེད་ལཱ་ཁག་བཏང་དོ། འདི་བཟུམ་གྱི་འཆར་གཞི་འདི་བརྩམ་ད་ལུ་ང་བཅས་ཀྱི་རྒྱལ་ཁབ་འདི་ཏེ་རྒྱལ་ཁབ་ཆུང་ཀུ་ཅིག་ཨིནམ་ལས་མ་དངུལ་བར་ཆད་ཏོག་ཏོ་མེདཔ་ལས་བརྟེན་ཏེ་གིས་གཞུང་གིས་ཨ་ནི་བརྩམ་གཞུང་གིས་འདི་ཁས་བླངས་གནམ་མེད་ས་མེད་ལེགས་ཤོམ་ཅིག་སྦེ་ཕུལ་མ་ཚུགས། དེ་འབདཝ་ད་ལུ་གཞུང་གི་འཆར་གཞི་ནང་ག་ཅི་ཚུད་དེ་འདུག་དེ་འབད་བ་ཅིན་འདི་ང་བཅས་རའི་རྫོང་ཁག་ང་བཅས་རའི་དྲུང་ཁག་འདི་གསར་སྤང་དགེ་ལེགས་ཕུག་གི་དྲུང་ཁག་འདི་ཏེ་དགེ་ལེགས་ཕུག་གི་ས་ཆ་ལས་ཕར་སྤོ་བཤུད་འབད་དེ་གིས་ཨུམ་གླིང་ལུ་བཙུགས་དཝ་ད་ལུ་ཏེ་སོ་ནམ་ཞིང་ལམ་འདི་ཏེ་བཟོ་སྟེ་གིས་སྦེ་ད་ལྟོ་བེལེཀ་ཊོབ་ཀྱི་འདི་གི་རོཌ་འདི་འཐེན་བཞིན་དུ་ཏེ་ང་བཅས་རའི་གནས་སྐབས་ཅིག་གི་དོན་དག་ལུ་མི་སྡེ་ལུ་དཀའ་ངལ་འདི་མ་བྱུང་ཟེར་ཞུ་ནི་ལགས། གནམ་བྱཱར་གྱི་འདི་ནང་ལུ་ཡང་ཏེ་དྲུང་ཁག་གི་ལམ་གྱིས་སྦེ་བརྒྱུད་འབྲེལ་ཕར་དང་ཚུར་འབདཝ་འདྲཝ་འབད་བ་ཅིན་འདི་ཏེ་མི་སྡེ་ལུ་དཀའ་ངལ་མི་འབྱུང་ནི་འདུག། དེ་ལས་ཤུལ་མ་གི་འདི་ནང་ལུ་ཏེ་ང་བཅས་ར་གཞུང་འདི་ག་དེམ་ཅིག་སྦེ་ཏེ་གཞུང་འདི་ང་བཅས་ར་རྒྱལ་ཁབ་འདི་ཤུགས་ཏོག་ཤུགས་ཅིག་བཏབ་སྟེ་རྒྱུ་ནོར་ནང་ཐད་ཁར་རྒྱུ་ནོར་གྱི་ཐད་ཁར་ལྷོདཔ་ད་ལུ་ཤུགས་བཏབ་བཏབ་འབད་བ་ཅིན་འདི་ཏེ་གཞུང་གིས་ཡང་འདི་མི་སེར་གྱི་དོན་མི་སེར་གྱི་ཁ་ཐུག་ལུ་ཏེ་བསམ་འཆར་ལོག་སྟེ་ར་བཏང་སྟེ་གིས་ཏེ་གཞུང་གིས་མི་སེར་ལུ་རྒྱབ་སྐྱོར་གནང་དགོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་གཉིས་པ་ལུ་ད་མཇུག་ཅིག་ལགས། ད་གནས་ཚད་ཀྱི་བབ་མ་རན་པས་མ་ཅིག་ལགས། འདེམས་ངོ་པདྨ་བཀྲ་ཤིས་ཁ་ཐུག་ལས་ལགས། ད་ཨང་གྲངས་འདི་གསུང་གནང་ལགས་ང་ལུ། དྲུག་ལགས། དྲུག། ལགས་སོ་ལགས། འདེམས་ངོ་པདྨ་བཀྲ་ཤིས་ཀྱིས་འབད་བ་ཅིན་ཏེ་དྲི་བ་འདི་གདམ་འཐུ་གི་ཐོག་ལས་འབདཝ་ད་ལུ་ཏེ་ཨང་དྲུག་པ་ཨིན་མས་ཞུ་ནི་ལགས། ཏེ་ཨང་དྲུག་པ་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ནཱ་གི་གསར་སྤང་རྫོང་ཁག་ནང་མ་ལྷོདཔ་ཅིག་ལུ་ར་ཏེ་ཁྱོད་ར་གི་རྫོང་ཁག་གི་སྐོར་ལས་ཏེ་བཤད་པ་རྐྱབ་དགོ་པ་ཅིན་ག་དེ་སྦེ་གནང་ནི་སྨོ་ཟེར། ལགས་སོ་ལགས། ད་ང་བཅས་ར་གི་རྫོང་ཁག་གི་གསར་སྤང་རྫོང་ཁག་སྐོར་ལས་བཤད་པ་རྐྱབ་དགོ་པ་ཅིན་ང་བ་ལྷག་སྦེ་ད་རེས་ནཱ་མཛད་དོན་གྱི་ཐོག་མའི་ནང་ལུ་མཛད་ཞུ་མི་འདི་ཚུ་གིས་མཁྱེན་ཟེར་ཞུ་ནི། ཨིན་ཏེ་ར་འབད་རུང་ད་ལྟོ་ང་ལུ་འགན་ཁུར་ཕོག་པ་ལས་བརྟེན་ཏེ་གིས་སྦེ་ང་ར་གིས་ཤེས་མི་འདི་བསམ་འཆར་འདི་དུམ་གྲ་ཅིག་ཞུ་དགོ་པས་ཞུ་ནི་ལགས། ང་ར་ནཱ་གསར་སྤང་རྫོང་ཁག་ནང་ཡོད་དེ་གིས་སྦེ་ད་རེས་འབདཝ་ད་ལོ་33ལང་ཡི་ཟེར་ཞུ་ནི་ལགས། གསར་སྤང་རྫོང་ཁག་ནང་སྐྱེས་གསར་སྤང་རྫོང་ཁག་ནང་སྐྱེས་དཔེ་ཆ་གསར་སྤང་རྫོང་ཁག་ནང་བལྟ་སྟེ་གིས་སྦེ་འབདཝ་ད་ལུ་ད་རེས་འབདཝ་ད་ལོ་33ལང་ཡི་ཟེར་ཞུ་ནི་ལགས། དེམ་ཅིག་གི་བར་ན་ལུ་ང་བཅས་ར་གི་གསར་སྤང་རྫོང་ཁག་འདི་སྔོན་མ་བ་ལྷག་སྦེ་ཡར་རྒྱས་གོང་འཕེལ་འདི་འགྱོ་སྟེ་ར་ཡོད་ཟེར་ཞུ་ནི་ལགས། ག་དེ་སྦེ་འགྱོ་དེ་སྨོ་ཟེར་བ་ཅིན་ལགས། སྔོན་མ་གསར་སྤང་རྫོང་ཁག་ནང་ལུ་སྡོད་པའི་གི་རིང་ལུ་ང་ར་ཆོས་དར་ས་འབད་བ་ཅིན་ནོར་བུ་ལོ་ཊ་རི་ནང་བལྟ་ཡི་ཟེར་ཞུ་ནི་ལགས། དཔལ་རི་ཐང་ལུ་བལྟ་བའི་སྐབས་སུ་ལུ་ལམ་འགྲུལ་སྐྱེལ་འདྲེན་གྱི་ལུ་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ལམ་འགྱོ་སྟེ་གིས་སྦེ་དཔེ་ཆ་ལྟ་བར་ལྷོད་དགོ་ཟེར་ཞུ་ནི། ད་ལྟོ་འབད་བ་ཅིན་སྐྱེལ་འདྲེན་འབད་རུང་ཡར་རྒྱས་ཡར་སོ་ནུག་ཟེར་ཞུ་ནི་ལགས། བརྒྱུད་འཕྲིན་གྱི་སྐབས་སུ་འབད་རུང་ཡར་རྒྱས་ཡར་སོ་ནུག་ཟེར་ཞུ་ནི། ང་སྡོད་པའི་གི་སྐབས་སུ་ལུ་བརྒྱུད་འཕྲིན་མོ་བཱའིལ་ཟེར་མི་ཡང་མིན་འདུག་ལགས། དེ་སྒང་ལས་ཏེ་ད་ལྟོ་འབད་བ་ཅིན་ད་བརྒྱུད་འཕྲིན་གྱི་ཡར་རྒྱས་ཡར་སོ་ནུག་ཟེར་ཞུ་ནི་ལགས། དེ་མ་ཚད་ང་བཅས་ཀྱི་གསར་སྤང་རྫོང་ཁག་ནང་ལུ་དེ་ཧེ་མ་གི་འབད་བ་ཅིན་ད་ཁྲོམ་དཔོན་ཟེར་མེད་ཟེར་ཞུ་ནི་ལགས། དེ་ནང་ལུ་ལག་ལེན་འཐབ་མི་ག་ར་དྲུང་ཁག་དང་རྫོང་ཁག་གིས་སྦེ་ང་བཅས་ར་གི་ཁྲོམ་གྱི་འགན་ཁུར་འདི་ཚུ་ག་ར་དྲུང་ཁག་གིས་ལག་ལེན་འཐབ་སྟེ་སྡོད་ཡི་ཟེར་ཞུ་ནི། ད་ད་ལྟོ་འབད་བ་ཅིན་སྤྱི་ཚོགས་འགོ་བཙུགས་པའི་གི་མཐའ་མ་ལས་ང་བཅས་ནང་ལུ་ཁྲོམ་ཁང་ཟེར་ཏེ་ཁྲོམ་ཁང་ནང་གི་ཨེ་རི་ཡ་ནང་ཁྲོམ་ཁང་གི་ས་ཁོངས་ནང་འབད་དེ་འབད་རུང་ད་དྲག་ཤོས་ཁྲོམ་དཔོན་ཚུ་བཙག་འཐུ་འབད་དེ་གིས་སྦེ་ཁྲོམ་དཔོན་གྱིས་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་དྲུང་ཁག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་སྔོན་མ་འབད་བ་ཅིན་དགེ་ལེགས་ཕུག་དྲུང་ཁག་འདི་ནཱ་དགེ་ལེགས་ཕུག་ལུ་ཆགས་ཏེ་ཡོད་ཟེར་ཞུ་ནི་ལགས་དྲུང་ཁག་འདི། ད་ད་ལྟོ་འབད་བ་ཅིན་ད་དགེ་ལེགས་ཕུག་འདི་གི་དྲུང་ཁག་འདི་ཨོམ་གླིང་ལུ་ཆགས་དོ་ཟེར་ཞུ་ནི། དེམ་ཅིག་གི་བར་ན་ལུ་ང་བཅས་ར་གི་ཡར་རྒྱས་ཡང་དེ་བ་ལྷག་སྦེ་འགྱོ་སྟེ་འདུག་ཟེར་ཞུ་ནི་ལགས། དྲུང་ཁག་འདི་ཨོམ་གླིང་ནང་འགྱོ་དགོ་པའི་གི་དམིགས་ཡུལ་ཅིག་ཡང་ང་བཅས་ར་གི་གསར་སྤང་རྫོང་ཁག་ནང་ཡར་རྒྱས་འགྱོ་བའི་གི་རྟགས་མཚན་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁྲོམ་གྱི་ལས་འགན་འདི་ཚུ་འདི་ག་ར་ཁྲོམ་དཔོན་གྱིས་མཛད་འོང་ལགས། དེ་འབདཝ་ད་ལུ་དྲུང་ཁག་གི་ལས་འགན་འདི་ཟུར་ཁར་སྦེ་བཞག་འགྱོ་ཅི་འབད་བ་ཅིན་དང་པ་ལུ་ང་བཅས་ར་གི་མི་སེར་ལུ་དཀའ་ངལ་མི་འཐོན་ཟེར་ཞུ་ནི་ལགས། གཉིས་པ་ གཡུས་སྒོ་ས་སྒོ་ནང་ལུ་མི་རློབས་མང་སྡོད་ས་གི་གཡུས་སྒོ་ནང་འབད་རུང་ཡར་རྒྱས་ཀྱི་གོང་འཕེལ་འདི་འགྱོ་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་གསར་སྤང་རྫོང་ཁག་ནང་ལུ་ད་ལས་ཕར་ཡར་རྒྱས་གོང་འཕེལ་འགྱོ་དོ་ཟེར་ཞུ་ནི། དེ་འབད་རུང་ད་ལས་ཕར་འབད་རུང་ཡར་རྒྱས་གོང་འཕེལ་འགྱོ་འོང་གི་རེ་བ་དང་སྨོན་ལམ་ག་ར་གིས་བཏབ་དགོ་ཟེར་ཞུ་ལགས། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་གི་ནང་ལུ་ཏེ་ད་ལྟོ་གི་གོ་རིམ་འབད་བ་ཅིན་ཏེ་རྫོང་ཁག་གནས་ཚད་ཀྱི་ཏེ་དྲི་བ་དྲིས་ལན་གྱི་གོ་རིམ་ནང་ལུ་ལྷོད་དེ་གིས་སྦེ་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་གི་ནང་ལུ་ཏེ་འདེམས་ངོ་གཉིས་ལས་བརྒལ་ཕུལ་མ་ཚུགས། ཏེ་གཞན་མི་འདེམས་ངོ་ལྷག་ལུས་ལྔ་ཡོད། ཏེ་ད་ལྟོ་ཏེ་ང་བཅས་ཀྱི་ཏེ་རིམ་ལུགས་དང་འཁྲིལཝ་ད་ལུ་ཏེ་གནས་ཚད་ཀྱི་བམ་ཏེ་འདྲེན་དགོཔ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གི་ནང་གནས་ཚད་བམ་འདྲེན་ཞིནམ་ལས་ཏེ་ལོག་སྟེ་ཏེ་ང་བཅས་ཀྱིས་འགོ་བཙུགསཔ་ད་ལུ་ཏེ་འདེམས་ངོ་གསུམ་པ་ལས་སྦེ་ཏེ་ང་བཅས་ཀྱི་རྫོང་ཁག་གནས་ཚད་ཀྱི་དྲི་བ་དྲིས་ལན་འདི་འགོ་བཙུགས་གེ་ཞུ་ནི། ཨ་ནི་འབདཝ་ད་ད་རེས་ནཱ་བྱོན་གནང་མི་ཚུ་གིས་ཏེ་མ་པ་སྐར་མ་7་8་དེ་ཅིག་ལས་མེད་ལགས་བམ་འདི། ཨ་ནི་འབདཝ་ད་ལུ་ཕར་ཚུར་ཏེ་བྱོན་དགོཔ་ཁག་ཆེ་ཆུང་ཆེ་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་ནཱ་ར་ཞུ་སྟེ་བཀའ་དྲིན་བསྐྱང་གནང་ཞུ་ནི། ཏེ་ད་ལྟོ་གི་ནང་ལུ་གནས་ཚད་ཀྱི་བམ་འདྲེན་གེ། ལས་རིམ་གཟིགས་མི་ཚུ་ལུ་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་ཡང་བསྐྱར་དུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་ད་ཅི་གི་ནང་ལུ་ཡང་ཏེ་འབྲུག་མི་ཡོངས་ཀྱིས་ལེགས་ཤོམ་སྦེ་ར་གཟིགས་གཟིགསཔ་འོང་། ཨིན་ཏེ་ར་འབད་རུང་ཏེ་ད་ཅི་གི་གཟིགས་མ་ཚུགས་མི་ཚུ་ལུ་ཏེ་ད་དྲན་གསོ་བཟུམ་ཅིག་སྦེ་ཡང་བསྐྱར་ཞུ་དགོཔ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་དངོས་མཐོང་མི་མང་རྩོད་འགྲན་འདི་གསར་སྤང་རྫོང་ཁག་ནང་ལས་སྦེ་དེ་སྦེ་ཕུལ་དོ་ཞུ་གེ་ལགས། ཨ་ནི་འབདཝ་ད་ལུ་ད་ཅི་གི་ཏེ་ཕྱི་ཚེས་6་དང་7་གྱི་ནང་འཁོད་ལུ་ང་བཅས་ཀྱིས་ད་ཁོང་ར་གི་ངོ་སྤྲོད་དེ་བཟུམ་སྦེ་ཏེ་ཁོང་ར་གི་ངོ་སྤྲོད་ཀྱི་སེ་ཤཱན་ནང་ལས་ཐུག་སྟེ་གིས་སྦེ་དྲི་བ་ཏེ་དེ་གི་ཤུལ་ལས་ཏེ་ང་བཅས་ཀྱི་རྫོང་ཁག་གི་གནས་ཚད་ཀྱི་ཏེ་དྲི་བ་དྲིས་ལན་གུ་ལྷོད་དེ་གིས་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་རྫོང་ཁག་གནས་ཚད་ཀྱི་ནང་ལུ་འདེམས་ངོ་གཉིས་ཀྱི་ཏེ་དྲི་བ་དྲིས་ལན་གྱི་གོ་རིམ་འདི་རྫོགས་ཅི། ད་འཕྲོ་མཐུད་ཀྱི་ནང་ལུ་ཏེ་འདེམས་ངོ་ཚེ་རིང་ནོར་བུའི་ཁ་ཐུག་ལས་ལགས། དྲི་བ་དང་པ་ཨིན་མས་ལགས། ལགས་སོ། ད་འདེམས་ངོ་ཚེ་རིང་ནོར་བུ་གི་དོན་ལས་འབད་བ་ཅིན་དྲི་བ་འདི་ཨང་གྲངས་དང་པ་ཨིན་མས། འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན། དགེ་ལེགས་ཕུག་ཁྲོམ་དང་གཡུས་ཚན་ལ་ལུ་ཅིག་ས་མཚམས་ཀྱི་སྦོ་ལོགས་ཁར་འབདཝ་ལས་ནཱ་གི་བསམ་འཆར་ལས་འབད་བ་ཅིན་གདོང་ལེན་དང་གོ་སྐབས་ཚུ་ག་དེ་སྦེ་ར་བྱེལཝ་མས་གོ་ཟེར་ད། ལགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་དགེ་ལེགས་ཕུག་ལུ་ཏེ་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་ང་གིས་ག་ནི་ཡང་མ་མཇལ་ཟེར་ཞུ་ནི་ལགས། དུམ་གྲ་ཅིག་དཀའ་ངལ་ཡོད་མི་འདི་ཏེ་ང་བཅས་ར་གི་ས་མཚམས་བདའ་སྟེ་བཞུགས་མི་མི་སེར་ཚུ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་དངོས་བྱུང་དང་ལྡནམ་སྦེ་བཞག་ནི་གི་ཏེ་ང་བཅས་ར་གི་མི་ཊར་500་གི་ཏེ་ས་མཚམས་ནང་སྡོད་མི་གི་ད་ནཱ་ནམ་མཁའ་གླིང་དང་ཏེ་ང་བཅས་ར་གི་བསོད་ནམས་དགའ་ཚལ་ལུ་འབད་བ་ཅིན་མི་སེར་ཏེ་ང་བཅས་ར་གི་ཁྱིམ་རྐྱབ་མ་བཏུབ་པའི་གི་ཏེ་ལོ་རྒྱུས་ཅིག་འདུག། ཏེ་ང་ར་འོང་ལས་འབད་བ་ཅིན་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་སྲིད་བྱུས་ཏེ་སྲིད་བྱུས་ལས་བརྟེན་ཨིན་པས་ཟེར་ཞུ་ནི་ལགས། འདི་དང་གཅིག་ཁར་ཏེ་ང་ར་གི་འོང་ལས་འབད་བ་ཅིན་ད་ང་བཅས་ས་མཚམས་ལུ་ཏེ་ཚིགཔ་ལས་བརྟེན་ཏེ་ས་མཚམས་ཀྱི་མཐུན་ལམ་འདི་མ་པ་སྒྲིང་སྒྲིང་ར་འདུག། ནཱ་ལས་ཕར་ཡང་ཏེ་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ང་ར་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་ས་མཚམས་འདི་ཏེ་གོ་སྐབས་བཟུམ་ཅིག་སྦེ་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཚོརཝ་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་མི་སེར་ལ་ལུ་ཅིག་གིས་ས་མཚམས་ཟེར་ཏེ་གསུངམ་ད་ལུ་ཏེ་ང་བཅས་གནམ་མེད་ས་མེད་ཏེ་ཚ་གྱང་ཅིག་བཞེས་ནི་འདུག་ཟེར་ཞུ་ནི་ལགས། ང་རའི་འོང་ལས་འབད་བ་ཅིན་ཏེ་ས་མཚམས་འདི་ཏེ་ང་བཅས་ཀྱི་གནམ་མེད་ས་མེད་ཁེ་ཕན་བཟུམ་ཅིག་སྦེ་ཐུགས་བསམ་བཞེས་དགོཔ་འདི་ཁག་ཆེ་ཤོས་ཅིག་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཚོང་ལཱ་གི་ཐད་ལས་འབད་རུང་ཏེ་ས་མཚམས་ནང་ཚིགཔ་ད་ལུ་ཏེ་ཚོང་ལཱ་ག་ཅི་ར་མཛད་དེ་གིས་འབད་རུང་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཏེ་ང་བཅས་ར་གི་ཏེ་ཕྱི་ང་བཅས་ར་གི་ས་མཚམས་ཀྱི་ཏེ་ང་བཅས་ར་གི་རྒྱ་གར་གཞུང་འདི་ཨིན་པས་ལགས། རྒྱ་གར་གཞུང་དང་གཅིག་ཁར་ཏེ་ང་བཅས་ར་གི་ཏེ་མཛའ་བཤེས་མཐུན་ལམ་འདི་སྔོན་མ་ལས་སྒྲིང་སྒྲིང་ཏེ་ཡོདཔ་ལས་བརྟེན་ང་བཅས་ཀྱི་ཚོང་ལཱ་གི་ལཱ་འབད་རུང་ཏེ་གཞན་ཏེ་དཔལ་འབྱོར་གྱི་ཏེ་ཐད་ལས་འབད་རུང་ཏེ་སྒྲིང་སྒྲིང་འགྱོ་ནི་གི་ཏེ་གོ་སྐབས་ལེ་ཤ་ར་ང་ར་གིས་མཇལཝ་མས་ཟེར་ཞུ་ནི། འདི་དང་གཅིག་ཁར་ང་བཅས་ར་གི་ཏེ་ལྟ་བཤལ་པ་གི་ཏེ་ང་བཅས་ར་ལུང་ཕྱོགས་ཀྱི་ལྟ་བཤལ་པ་གི་གོ་སྐབས་ཅིག་ཡང་ང་ར་གིས་མང་ཤོས་ཅིག་ནཱ་ས་མཚམས་ལུ་ཡོདཔ་ལས་བརྟེན་མཇལཝ་མས་ཟེར་ཞུ་ནི་ལགས། འདི་ཡང་ཏེ་ད་རེས་ཏེ་ནང་འཁོད་ང་བཅས་འབྲུག་ནང་འཁོད་ལུ་གཟིགསཔ་ད་ལུ་ཏེ་ཁྲོམ་ལས་ཕྱི་ཁར་ཏེ་ལྟ་བཤལཔ་ཚུ་འགྱོ་ཐབས་མ་མཆིས་པས། ཏེ་ང་བཅས་ར་གི་ནང་འཛུལ་གྱི་ཏེ་ལས་ཁུངས་ལས་འོང་ལས་ཁུངས་ལུང་ཕྱོགས་ཀྱི་དབང་ལས་སྦེ་དེ་སྦེ་བཀོད་དེ་གིས་འདུག། ཏེ་ང་ར་འབད་བ་ཅིན་ཨ་ཙི་ཙི་ཏེ་དུམ་གྲ་ཅིག་སྲིད་བྱུས་འདི་བསྒྱུར་བཅོས་རྐྱབ་པ་ཅིན་ཏེ་ལྟ་བཤལཔ་ནཱ་ང་བཅས་ཁྲོམ་ལུ་རྐྱངམ་ཅིག་མེན་ཞིནམ་ལས་ཏེ་གཞན་ཏེ་ནཱ་ལས་ཡར་གསེར་གཞོང་གི་ཏེ་ད་ང་བཅས་ར་གི་ད་ཡར་ཅེཀ་པོསཊ་ལས་ཡར་ད་རུང་ཅིག་ཏེ་ང་བཅས་ར་གི་ནཱ་ཏེ་ གནམ་གྲུ་ཐང་ལས་ཏེ་ཕར་ད་འགྱོ་ཚུགསཔ་ཅིག་སྦེ་ཏེ་བཞག་པ་ཅིན་ཏེ་ང་བཅས་ནཱ་གི་མི་སྡེ་དཔལ་འབྱོར་ཡང་གནམ་མེད་ས་མེད་གོང་འཕེལ་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་ང་ར་གི་ད་ཁྲོམ་འདི་ཏེ་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན། ག་ནི་བ་ཏེ་གལ་ཆེ་བའི་གི་ཏེ་ང་བཅས་ར་གི་མི་དབང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་འདི་ཏེ་དཔེ་སྟོན་ཚུགས་པའི་གི་ཁྲོམ་འདི་ཨིན་པས་ཟེར་ཞུ་ནི་ལགས། ཏེ་དཔེ་སྟོན་ཚུགས་པའི་གི་ཁྲོམ་འདི་ཏེ་ང་བཅས་ག་ར་གིས་ཏེ་སྤྱི་རུབ་ཀྱི་ཐོག་ལས་བཟོ་དགོ་པའི་གི་ཏེ་ཆ་རྐྱེན་སྦོམ་ཤོས་ཅིག་ང་ར་གིས་ག་ར་གིས་དེ་ལས་བརྗེཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་གོ་སྐབས་འདི་འདེམས་ངོ་ཁ་རི་ལཱལ་གུ་རུང་གིས། ཨང་ལྔ་པ་མས་ལགས། ལགས་སོ། ད་འདེམས་ངོ་ཁ་རི་ལཱལ་གུ་རུང་གིས་འབད་བ་ཅིན་ཏེ་དྲི་བ་ཨང་ལྔ་པ་འདི་ཨིན་མས། ཏེ་དྲི་བ་ཨང་ལྔ་པ་འདི་ནང་ལུ་འདས་པའི་གི་ལོ་ཚུ་ནང་ལུ་རྒྱལ་ཁབ་ནང་ཚད་ནད་མ་ལ་རི་ཡ་ཐོབ་མི་གི་གྱངས་ཁ་འདི་ལེ་ཤ་གིས་ར་མར་ཕབ་སོང་ཡོདཔ་ད་ལུ་ཏེ་སྤྱི་ལོ་2013ལས་ད་ལྟོ་ཚུན་གྱི་བར་ན་ལུ་མི་གཅིག་ལུ་ཡང་ཤི་རྐྱེན་བྱུང་མི་འདི་ཡང་ཏེ་ན་ཧིང་གསར་སྤང་རྫོང་ཁག་ནང་བྱུང་ཡོདཔ་ལས་ཏེ་རྫོང་ཁག་འདི་ནང་ལུ་ཚད་ནད་འདི་ཉེན་ཁ་ཡོདཔ་སྦེ་བྱུངམ་མས་ག་ཟེར་ལགས། ལགས། ཏེ་ང་བཅས་རའི་དགེ་ལེགས་ཕུག་གསར་སྤང་རྫོང་ཁག་ནང་ལུ་ཏེ་མ་ལེ་རི་ཡ་ཟེར་མ་ལེ་རི་ཡ་འདི་ང་བཅས་རའི་རྒྱལ་ཁབ་ནང་ལུ་ཏེ་ས་མཚམས་ནང་ལུ་མ་ལེ་རི་ཡ་གི་ཀེསི་འདི་གནམ་མེད་ས་མེད་སྦོམ་སྦེ་ཡོད་ཞུ་ནི་ལགས། ཏེ་མ་ལེ་རི་ཡ་འདི་ང་བཅས་རའི་དགེ་ལེགས་ཕུག་དང་གསར་སྤང་ནང་ལུ་ཌེང་གུ་ཟེར་ཌེང་གུ་འདི་གིས་ང་བཅས་རའི་མི་ཆ་ཁྱབ་ལུ་གནམ་མེད་ས་མེད་ནདཔ་བསྟེནམ་ལས་འདི་ག་དེ་དྲག་དྲག་བཀག་ཐབས་འབད་ནི་དང་འདི་ལུ་མ་ལེ་རི་ཡ་གི་བཀག་ཐབས་འབད་ནི་འདི་ག་དེ་དྲག་དྲག་ང་བཅས་རའི་གསར་སྤང་རྫོང་ཁག་ནང་ལུ་ཏེ་མ་ལེ་རི་ཡ་གི་ང་བཅས་རའི་གསར་སྤང་རྫོང་ཁག་ནང་ལུ་འདི་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་མ་ལེ་རི་ཡ་གིས་ང་བཅས་མི་སེར་འདི་ཚུ་ལུ་ནད་གཞི་སྦོམ་ཨིནམ་ལས་བརྟེན་ཏེ་ང་བཅས་རའི་གསར་སྤང་རྫོང་ཁག་ནང་ལུ་མ་ལེ་རི་ཡ་བཀག་ཐབས་འབད་ནི་འདི་ག་དེ་དྲག་དྲག་འདི་བཀག་ཐབས་འབད་ནི་ལུ་ག་དེ་དྲག་དྲག་ང་བཅས་རའི་གི་གཞུང་དང་གཞུང་འདི་ཚུ་གིས་ག་དེ་དྲག་དྲག་ང་བཅས་རའི་གསར་སྤང་རྫོང་ཁག་ནང་ལུ་རྒྱབ་སྐྱོར་ཅིག་སྦོམ་སྦེ་ར་གནང་སྟེ་ར་ཡོད་ཞུ་ནི་ལགས། ཨིན་དེ་འབད་ཟེར་རུང་ཏེ་མ་ལེ་རི་ཡ་འདི་གིས་ང་བཅས་རའི་དགེ་ལེགས་ཕུག་གསར་སྤང་རྫོང་ཁག་ནང་ལུ་འདི་ནདཔ་སྦོམ་སྦེ་ར་བཀལ་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ལགས་སོ། ད་འདེམས་ངོ་དཱན་བྷ་དུར་མོང་སྒར་ལགས། དྲི་བ་གཉིས་པ་ཨིན་མས། གཉིས་པ་ཨིན་མས་ལགས། ལགས་སོ། འདེམས་ངོ་དཱན་བྷ་དུར་གྱི་དེ་ལས་འབད་བ་ཅིན་དྲི་བ་ཨང་གྲངས་གཉིས་པ་ཨིན་མས། དེ་ནང་ལུ་རྫོང་ཁག་ནང་ལུ་རང་གིས་རང་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལས་ད་ལྟོ་ཚུན་ཚོད་གཙོ་བོ་མ་བཏོན་པའི་གི་ཏེ་འོས་འབབ་ལྡན་པའི་གི་ཐབས་ཤེས་གཞན་ག་ཅི་ར་ཁྱེད་ཀྱིས་གཟིགསཔ་མས་ག་ཟེར་ལགས། ལགས། མ་གཞི་གི་ད་ང་བཅས་ར་གི་ལཱ་གཡོག་གི་དཀའ་ངལ་སོགས་ལཱ་གཡོག་གི་གོ་སྐབས་སོགས་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་གི་ད་ལཱ་གཡོག་མེད་པའི་གི་དཀའ་ངལ་སྦོམ་སྦེ་ར་ཐོན་ཏེ་གི་འདུག་ཟེར་ཞུ་ནི། ཏེ་ང་བཅས་ར་ནཱ་རྫོང་ཁག་ནང་ལས་ཕར་འབད་བ་ཅིན་ང་བཅས་ར་ནཱ་ད་གསར་སྤང་རྫོང་ཁག་ནང་འབད་བ་ཅིན་ང་བཅས་ར་གི་སོ་ནམ་གྱི་ལཱ་འདི་ལེགས་ཤོམ་སྦེ་ར་འགྱོ་བཏུབ་ཟེར་ཞུ་ནི་ལགས། ཏེ་ང་བཅས་ར་གི་དེ་འབདཝ་ད་ལུ་མི་སེར་གྱི་ཐུགས་བཞེད་གནང་ཐངས་ལུ་རག་ལས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་གི་སོ་ནམ་གྱི་ལཱ་འབད་བ་ཅིན་འདི་ལཱ་གཡོག་གི་གོ་སྐབས་ཨིནམ་བཟུམ་མ་པ་ལས་ར་ཏེ་ད་ངོས་ལེན་མཛད་ནི་མིན་འདུག་ཟེར་ཞུ་ནི་ལགས། ཏེ་ལཱ་གཡོག་གི་གོ་སྐབས་ཟེརཝ་ད་ལུ་ཨིན་ཅི་མིན་ཅི་ཏེ་ང་བཅས་ར་ཁྲོམ་ཁ་ནང་ལས་ཕར་འགྱོ་ཡིག་ཚང་ནང་ལཱ་འབད་མི་རྐྱངམ་ཅིག་དེ་ལས་ལཱ་གཡོག་གི་གོ་སྐབས་ཨིན་མས་ཟེར་དེ་སྦེ་ཐུགས་བཞེད་གནངམ་མས་ཟེར་ཞུ་ནི་ལགས། དེ་སྦེ་ཨིནམ་ད་ལུ་ཏེ་ང་བཅས་ར་གི་ནཱ་གསར་སྤང་རྫོང་ཁག་ནང་ལུ་འབད་བ་ཅིན་ལཱ་གཡོག་གི་གོ་སྐབས་ཟེརཝ་ད་ལུ་གཅིག་འདི་ད་སོ་ནམ་གྱི་ད་ ལུ་བརྟེན་ཏེ་གི་སྦེ་ལཱ་གི་གོ་སྐབས་འདི་སྦོམ་སྦེ་ར་བཟོ་ཚུགས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ནཱ་གསར་སྤང་རྫོང་ཁག་ལུ་སྦེ་འབད་བ་ཅིན་ཏེ་ཡར་མཐོ་ས་ལུ་འབད་བ་ཅིན་ཏེ་ང་བཅས་ར་གི་LNG་ཟེར་འདི་ད་ག་ལས་བཙུགས་བཏུབ་པས་ཟེར་ཞུ་ནི། དེ་གིས་མ་ཚད་ཚོད་བསྲེ་འདི་ཚུ་ཚོད་བསྲེ་གི་རིགས་ལེ་ཤ་ར་བཙུགས་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། དེ་བཟུམ་བཙུགས་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ཚོགས་པ་རེ་བཟོ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཏེ་ང་བཅས་ར་གི་ལཱ་གི་གོ་སྐབས་བཟོ་ཚུགས་ནི་མས་ཟེར་ཞུ་ནི། དེ་གིས་མ་ཚད་པར་ཏེ་ང་བཅས་ར་གི་ནཱ་ད་གསར་སྤང་རྫོང་ཁག་ལུ་སྦེ་འབད་བ་ཅིན་སྒོ་ནོར་སེམས་ཅན་འདི་ཚུ་ང་བཅས་ར་གིས་གསོ་ནི་གི་ད་འོས་འབབ་སྦོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་གི་ན་གཞོན་ཚུ་གིས་ཏེ་ལཱ་གི་གོ་སྐབས་ལེན་དགོཔ་འདྲཝ་ཅིག་འབད་བ་ཅིན་བཟོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གསར་སྤང་རྫོང་ཁག་ལུ་སྦེ་འབད་བ་ཅིན་སོ་ནམ་དང་སྒོ་ནོར་གསོ་སྐྱོང་གི་ད་ཐད་ལས་སྦེ་ཏེ་ང་བཅས་ར་གི་ད་ལཱ་གི་གོ་སྐབས་བཟོ་ནི་གི་འོས་འབབ་སྦོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ད་རེས་ད་ང་བཅས་ར་གི་གསར་སྤང་རྫོང་ཁག་འདི་ས་མཚམས་ནང་ལས་ཕར་འབད་ནི་འདི་གིས་ད་ལྟོ་ང་བཅས་ར་གི་ཚོང་འབྲེལ་གྱི་ལཱ་ལེ་ཤ་ར་ཏེ་འགོ་འདྲེན་འཐབ་སྟེ་འདུག་ཟེར་ཞུ་ནི་ལགས། ས་མཚམས་ནང་ལས་ཕར་འབདཝ་ད་ལུ་ཨིནམ་ད་ལུ་ཏེ་ང་བཅས་ར་གི་གསར་སྤང་རྫོང་ཁག་འདི་ད་ས་མཚམས་འདི་ད་རྒྱ་གར་རོ་ཨ་སམ་དང་གཅིག་ཁར་འབདཝ་ལས་བརྟེན་འདི་ད་ང་བཅས་ར་གི་སྟབས་མ་བདེཝ་ཐོན་ནི་གི་ཏེ་ད་སྲིད་ཡང་འདུག་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ང་བཅས་ར་གི་ཚོང་འབྲེལ་གྱི་ལཱ་འབད་དེ་འབད་ཞུ་རུང་ཏེ་རོགས་ནཱ་ང་བཅས་ར་གི་ད་གསར་སྤང་རྫོང་ཁག་ལས་ཡར་ད་དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་ཡར་དབང་འདུས་ཕོ་བྲང་འདི་དང་གཅིག་ཁར་ལུ་རྩི་རང་འདི་དང་གཅིག་ཁར་ལུ་ཡར་གཞལམ་སྒང་ཀྲོང་གསར་ལས་ཕར་ང་བཅས་ར་གི་ཚོང་འབྲེལ་གྱི་ལཱ་ལེགས་ཤོམ་སྦེ་ལག་ལེན་འཐབ་སྟེ་གི་སྦེ་མར་ལས་ཉོ་ཚོང་འབད་དེ་གི་ཉོ་སྟེ་གི་སྦེ་ཡར་ང་བཅས་ར་གི་གཞན་མི་རྫོང་ཁག་ནང་ལུ་བཙོང་ནི་གི་འོས་འབབ་ཡང་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཚོང་གི་ཐད་ཁར་ལས་འབད་དེ་འབད་ཞུ་རུང་ལཱ་གི་གོ་སྐབས་བཟོ་ནི་གི་ས་གོ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཚེ་རིང་དཔལ་འབྱོར་ཁ་ཐུག་ལས་ལགས། དྲི་བ་ཨང་བདུན་པ་ལགས། འདེམས་ངོ་ཚེ་རིང་དཔལ་འབྱོར་གྱི་དོན་ལས་འབད་བ་ཅིན་དྲི་བ་གི་ཨང་གྲངས་འདི་བདུན་པ་ཨིན་པས། འདི་ནང་ལུ་ད་ལོ་ལྟར་བཞིན་དུ་རྫོང་ཁག་འདི་ནང་ལུ་རང་བཞིན་གྱི་རྐྱེན་ངན་འདི་འབྱུང་བཞིན་དུ་ཡོད་པའི་གི་སྙན་ཞུ་འདི་ཐོན་དོ་ཡོདཔ་ལས་ཟེར་མས་ལགས། ད་རྫོང་ཁག་གི་ཁ་ཐུག་ལས་རྐྱེན་ངན་བཀག་ཐབས་དང་མར་ཕབ་དེ་ལས་གློ་བུར་ཐབས་ལམ་གྱི་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་བཟུམ་སྦེ་ནཱ་གིས་མཇལཝ་མས་གོ་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ཁ་ཙ་ཁ་ཉིནམ་བདུན་ཕྲག་གཅིག་གི་སྔོན་མ་ང་བཅས་ཕར་གཤོང་སྤང་ཁ་རྒེད་འོག་དང་དགའ་སྐྱིད་གླིང་རྒེད་འོག་ལུ་ཕར་ཡང་ང་བཅས་ར་རང་བཞིན་དང་བསྟུན་པའི་གི་དཀའ་ངལ་བྱུང་ཡི་ཞུ་གེ་ལགས། དེ་ལུ་ང་བཅས་ར་རྫོང་ཁག་གི་ཧོངས་ལས་དང་རྫོང་ཁག་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་ཡི་ཞུ་གེ་ལགས། དེ་མ་ཚད་ང་བཅས་ར་ཡང་སོ་ནམ་ལྷན་ཁག་གི་བློན་པོ་ཚུ་ཡང་ནཱ་ལུ་བྱོན་ཏེ་གི་སྦེ་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་སྦེ་དཀའ་ངལ་འདི་ཚུ་ག་ཅི་ཡོདཔ་ཨིན་ན་ག་ར་ཐོ་བཀོད་འབད་ཞིནམ་ལས་ཏེ་མི་སེར་ཚུ་ལུ་གྲོགས་རམ་ཡང་གནང་ཡི་ཞུ་གེ་ལགས། ད་ང་བཅས་ར་ནཱ་གསར་སྤང་རྫོང་ཁག་བཟུམ་ཅིག་འབད་བ་ཅིན་ལགས། ད་རྐྱེན་ངན་གྱི་གནོདཔ་བཀལ་མི་ལུ་ལགས། ད་ང་བཅས་ར་རྫོང་ཁག་བདག་སྐྱོང་དེ་ལས་རྒེད་འོག་བདག་སྐྱོང་ནང་ཕྱག་ལཱ་གནང་མི་དེ་ལས་འབྲེལ་བ་ཡོད་པའི་གི་ལས་ཁུངས་འབྲེལ་བ་ཡོད་པའི་གི་ལྷན་ཁག་ཚུ་དང་གཅིག་ཁར་བསྟུན་གྲོས་ག་དེ་དྲག་དྲག་འབད་ཞིནམ་ལས་འབད་དགོཔ་ག་ཅི་འདུག་ག་ཏེ་ག་ཅི་ར་འཆར་གཞི་བརྩམ་དགོཔ་འདུག་ག་དེ་ཚུ་ག་ར་འབད་ཞིནམ་ལས་མི་སེར་ཚུ་གི་རེ་བ་སྒྲུབ་ཐབས་དང་མི་སེར་ཚུ་གི་ཆ་རོགས་འབད་ཐབས་ལུ་ག་དེ་དྲག་དྲག་ང་བཅས་ཀྱིས་ཆ་རོགས་ཕུལ་ཚུགས་ཞུ་གེ་ལགས། ཏེ་ང་བཅས་ར་ནཱ་མོ་ཁུ་ལ་ཆུ་བཟུམ་ཅིག་ལུ་དཔེ་བཞག་པ་ཅིན་ལགས། ད་མོ་ཁུ་ལ་ཆུ་འདི་ང་བཅས་ར་ནམ་འགྱོ་ལས་འབད་བ་ཅིན་ཆུ་སྦོམ་འགྱོ་བའི་གི་ཆུ་ཅིག་ཨིན་ཞུ་གེ་ལགས། དེ་ལུ་ང་བཅས་ར་མི་འདི་ཚུ་ཕར་ཆུ་གསེར་སྒང་ཨོམ་གླིང་སྟག་རི་ཐང་འདི་ཚུ་ནམ་བྱཱར་གྱི་སྐབས་སུ་ལུ་འབད་བ་ཅིན་ཁོང་འགྱོ་སའི་གི་ལམ་འདི་ཡར་ལས་ཨིན་ཞུ་གེ་ལགས། སྐོར་ལམ་སྦེ། དེ་ལས་ད་ལྟོ་ནམ་བྱཱར་ལུ་འབད་བ་ཅིན་ནམ་དགུན་ལུ་འབད་བ་ཅིན་ཁོང་མར་ལས་འགྱོ་དོ་ཞུ་གེ་ལགས། དེ་ཚུ་སྟབས་བདེཝ་དང་མ་བདེཝ། འདེམས་ངོ་ལུ་ད་ག་བར་འཛུལ་ཅིག་ཞུ་དགོ་ནི་མས། བར་འཛུལ་འབད་དེ་གི་སྦེ་ནཱ་དྲི་བ་ཡང་ཅིག་ཞུ་དགོ་ནི་མས་ལགས། ད་ལྟོ་ནཱ་གི་ནཱ་ལས་བཙག་འཐུ་ཡར་སོང་འགྱོ་བཅུག་པ་ཅིན་ཡར་ལས་འགྱོ་སྟེ་གི་སྦེ་ཕྱག་ཞུ་སྟེ་གི་མེན་པར་འབད་ཞིནམ་ལས་ནཱ་རྫོང་ཁག་ནང་ལས་འདེམས་ངོ་ཅིག་སྦེ་འཐོན་འབདཝ་ད་ལུ་རྫོང་ཁག་གིས་ད་དེ་ནང་ལུ་ཐབས་ལམ་དང་སྒྲིག་གཞི་ཚུ་ག་དེ་སྦེ་ཚུད་དེ་ཡོད་ག་དེ་འཆར་གཞི་ཚུ་མཁྱེན་དགོ་པས་ལགས། ཞིབ་འཚོལ་མཛད་དེ་དེ་ག་དེ་སྦེ་འདུག་ག་ཟེར་ཞུ་ཡི་ལགས། ད་ལྟོ་དཀའ་ངལ་དེ་སྦེ་འདུག་ཟེར་མེན་པར་འབད་ཞིནམ་ལས། ལགས། གློ་བུར་གྱི་ཐབས་ལམ་གྲ་སྒྲིག་ཚུ་ག་དེ་སྦེ་ཚུད་དེ་འདུག་ག་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ནཱ་ལགས་རྐྱེན་ངན་གྱི་ཨ་ནི་བཟུམ་ཐོནམ་ད་ལུ་ལགས་ང་བཅས་ར་རྫོང་ཁག་གི་ཧོངས་ལས་རྒྱབ་སྐྱོར་དང་ཁྲོམ་གྱི་ཧོངས་ལས་རྒྱབ་སྐྱོར་རྒེད་འོག་གི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་མི་སེར་ཚུ་ལུ་ཕུལ་ཏེ་ཞུ་གེ་ལགས། དེ་འབད་ནི་དེ་གིས་ང་བཅས་ར་ཁ་ཙ་ཁ་ཉིནམ་ཡང་ང་བཅས་ར་ཕར་གཤོང་སྤང་ཁ་རྒེད་འོག་དགའ་སྐྱིད་གླིང་རྒེད་འོག་དེ་ཚུ་ལུ་ཡང་རྐྱེན་ངན་ལས་བརྟེན་རྡོག་མ་ཤིང་ག་ར་བཅག། དེ་ལས་ཁྱིམ་ཡང་ལྕགས་ཤོག་ཡང་རླུང་གིས་ཕྱགས་འབགཔ་ད་ལུ་ང་བཅས་ར་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ང་བཅས་ར་ཡང་བློན་པོ་དེ་ཚུ་ག་ར་ནཱ་བཅར་ཏེ་གི་སྦེ་མི་སེར་ཚུ་གི་སྐུ་མདུན་ལུ་བཅར་ཡི་ཞུ་གེ་ལགས། དེ་ལུ་ང་བཅས་ར་རྫོང་ཁག་གི་ཧོངས་ལས་ག་དེ་དྲག་དྲག་ཆ་རོགས་དང་ང་བཅས་ར་ཁྲིམས་སྲུང་བསྟན་སྲུང་ག་ར་གིས་ལགས་ཁོང་དེ་ཚུ་ལུ་ད་གྲོགས་རམ་སྦེ་ཕུལ་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་མཇུག་ར་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་ཁ་ཐུག་ལས་ལགས། དྲི་བ་བཞི་པ་ལགས། ལགས་སོ། དྲི་བ་བཞི་པ། འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་གི་དོན་ལུ་འབད་བ་ཅིན་དྲི་བ་དེ་བཞི་པ་སྦེ། དེ་ནང་ལུ་རྫོང་ཁག་དེ་ནང་ལས་སོ་ནམ་གྱི་ཐོན་སྐྱེད་འབོར་ཆེ་དྲགས་སྦེ་ར་བཏོན་ཚུགས་པའི་གི་ཏེ་འོས་འབབ་ཚུ་ག་དེ་སྦེ་གཟིགསཔ་མས་ག་ཟེར་ལགས། འོས་འབབ་གཟིགསཔ་འདྲཝ་ཅིག་འབད་བ་ཅིན་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་ག་དེ་སྦེ་ར་བསྟེན་དགོཔ་འདུག། ཏེ་འོས་འབབ་མེདཔ་འདྲཝ་ཅིག་འབད་བ་ཅིན་ཁུངས་དང་སྦྲགས་ཏེ་གིས་སྦེ་མི་སེར་ལུ་ཏེ་ལན་གསུང་གནང་ཟེར་ལགས། ལགས་བཀའ་དྲིན་ཆེ། གསར་སྤང་རྫོང་ཁག་ནང་ལུ་ད་སོ་ནམ་པ་ཚུ་གི་ད་ཆོས་སྲིད་ཀྱི་གོང་འཕེལ་ཁར་འབོར་ཆེ་ཏོག་སྦེ་ཐོན་ཚུགས་པའི་གི་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ས་ལས་བརྟེན་ལུ་འབད་རུང་ཏེ་ལེགས་ཤོམ་སྦེ་ཡོདཔ་ལས་བརྟེན་ཏེ་ཆོས་སྲིད་འདི་ཚུ་ཡང་ལེགས་ཤོམ་སྦེ་སྐྱེ་ཚུགས་ཟེར་ཞུ་ནི། དེ་འབདཝ་ད་ལུ་ད་ཞིང་ཆུ་མ་ལང་པའི་གི་དཀའ་ངལ་འདི་ལེ་ཤ་ར་ཡོདཔ་སྦེ་མཇལཝ་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ཞིང་ཆུ་བཏོན་ནི་གི་ཐབས་ལམ་འདི་ད་འཆར་གཞི་གོང་འཕེལ་ནང་ལུ་བཙུགས་ཏེ་ཏེ་ད་ཆུའི་ཀ་ཡ་ཡང་ཉམས་སྲུང་འབད་དགོ་པའི་གི་ཐབས་ཤེས་འདི་ཚུ་བསྟེན་དགོ་ཟེར་ཞུ་ནི། ཏེ་སོ་ནམ་པ་ཚུ་ལུ་ཏེ་ད་སོ་ནམ་ཚོང་འབྲེལ་གྱི་ཐབས་ལུ་ཏེ་སྒེར་སྡེ་དང་ཏེ་ཡར་ཁྲོམ་ཉེ་འདབས་ཀྱི་ཁྲོམ་འདི་ཚུ་ནང་ལུ་ཕར་ཏེ་ད་འབྲེལ་བའི་གི་ཏེ་ཚོང་འབྲེལ་གྱི་འབྲེལ་འདེབས་འབད་དགོ་ཟེར་ཞུ་ནི། ཏེ་འདི་ལུ་ག་ར་གིས་ང་བཅས་ག་ར་གིས་ཏེ་རྒྱབ་སྐྱོར་འབད་དེ་ཏེ་ད་ཡར་གསར་སྤང་རྫོང་ཁག་འདི་ཆོས་སྲིད་ཀྱི་ཏེ་ཚོང་འབྲེལ་འཐབ་ཚུགསཔ་སྦེ་བཟོ་དགོ་ཟེར་ཞུ་ནི། ཏེ་ད་གསར་སྤང་རྫོང་ཁག་གི་ཆོས་སྲིད་འདི་ཚུ་དེ་སྦེ་ཐོན་སྐྱེད་ལས་འབོར་ཆེ་ཏོག་ཏོ་སྦེ་ཐོན་ཏེ་ར་འབད་ས་ཅི་རུང་ཏེ་ད་ཉོ་མི་ཚོང་འབྲེལ་ཉོ་མི་མེད་པ་ཅིན་ཏེ་ད་དཀའ་ངལ་འབྱུང་ཟེར་ཞུ་ནི། ཏེ་ཨ་ནི་གིས་སྦེ་ད་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་གི་འགན་འཁྲི་འདི་ཏེ་བསྐྱར་ཞིབ་ཀྱི་འགན་འཁྲི་འབདཝ་ལས་བརྟེན་ཏེ་ད་རྒྱལ་ཡོངས་ཀྱི་སོ་ནམ་གོང་འཕེལ་གྱི་སྲིད་བྱུས་འདི་ཏེ་ད་བསྐྱར་ཞིབ་འབད་དེ་རྒྱབ་སྐྱོར་འབད་དེ་ཏེ་གཞུང་ལུ་ལེགས་བཅོས་ཀྱི་དོན་ལུ་ཕུལ་ཏེ་ཏེ་སོ་ནམ་གོང་འཕེལ་གྱི་སྲིད་བྱུས་ལུ་སོ་ནམ་པ་ཚུ་ལུ་ང་ར་གི་ཁ་ཐུག་ལས་རྒྱབ་སྐྱོར་ཟེར་རུང་ཏེ་སོ་ནམ་གོང་འཕེལ་གྱི་སྲིད་བྱུས་འདི་རྒྱབ་སྐྱོར་འབད་དེ་ཕུལ་འོང་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་རྫོང་ཁག་གི་གནས་ཚད་ཀྱི་ཏེ་དྲི་བ་དྲིས་ལན་གྱི་ཏེ་བྱ་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ནཱ་ལས་མར་ད་རྒྱལ་ཡོངས་གནས་ཚད་ཀྱི་ཏེ་དྲི་བ་དྲིས་ལན་གྱི་ཏེ་གོ་རིམ་འདི་འགོ་བཙུགས་གེ་ཞུ་ནི། ཨ་ནི་འབདཝ་ད་ལུ་ད་དང་པ་ར་ད་འདེམས་ངོ་ཨ་ནནྡ་ར་གི་ཁ་ཐུག་ལས་ལགས། རྒྱལ་ཡོངས་གནས་ཚད་ཀྱི་དྲི་བ་ལགས། གསུམ་པ། ལགས་སོ། ད་རྒྱལ་ཡོངས་གནས་ཚད་ཀྱི་ཏེ་དྲི་བ་དང་པ་འདེམས་ངོ་ཨ་ནནྡ་ར་གི་དེ་ལུ་འབད་བ་ཅིན་དྲི་བ་འདི་གསུམ་པ་ཨིན་མས། ད་དྲི་བ་གསུམ་པ་འདི་ནང་ལུ་ད་འདི་ནང་ག་དེ་སྦེ་འདུག་གོ་ཟེར་བ་ཅིན་མ་འོངས་ལཱ་གཡོག་གི་དོན་ལས་ན་གཞོན་ཚུ་གིས་མཁོ་བའི་གི་རིག་རྩལ་ཚུ་སློབ་གྲྭ་ནང་ལས་ར་ཐོབ་ཚུགསཔ་བཟོ་ཐབས་ལུ་ཏེ་ནཱ་གིས་འབད་བ་ཅིན་སྲིད་བྱུས་ཁག་ཆེ་ཤོས་གཉིས་ག་ཅི་ར་སྨོ་ཟེར། བཀའ་དྲིན་ཆེ། འདི་ཏེ་ང་བཅས་ར་གནམ་མེད་ས་མེད་རྒྱལ་ཡོངས་ཀྱི་ཕན་པའི་གི་དྲི་བ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དྲི་བ་ནང་ང་བཅས་རའི་ན་གཞོན་ཚུ་ཐོབ་དགོ་པའི་རིག་རྩལ་ཚུ་སློབ་གྲྭ་ནང་ལས་ར་ཐོབ་ཚུགསཔ་བཟོ་ཐབས་ལུ་ནཱ་ཏེ་འདི་འབདཝ་ད་ལུ་ཏེ་ང་བཅས་རའི་ན་གཞོན་ཕོ་མོ་ཚུ་གིས་ད་རེས་སྐབས་ཅིག་ང་བཅས་ར་རྒྱལ་ཁབ་ནང་ལུ་ན་གཞོན་ཕོ་མོ་གི་གྱངས་ཁ་འདི་མངམ་ནི་འདི་གིས་ཏེ་ང་བཅས་ར་གི་ཏེ་སློབ་གྲྭ་ནང་ལུ་ན་གཞོན་ཕོ་མོ་ཚུ་ག་ར་ལུ་སློབ་སྟོན་པ་ཚུ་གིས་སློབ་དཔོན་ཚུ་གིས་ཏེ་ག་ཅི་བཟུམ་ཅིག་སྦེ་ཏེ་རོགས་ལུ་ང་བཅས་ར་གི་ཏེ་ཨ་ལོ་འདི་ཚུ་ལུ་བསླབ་བྱ་ཅིག་གནང་དགོཔ་ཨིན་ན། ཏེ་ང་བཅས་ར་གཞུང་གི་ཁ་ཐུག་ལས་སློབ་དཔོན་གྱི་ཁ་ཐུག་ལས་བསླབ་བྱ་ག་ཅི་བཟུམ་ཅིག་གནང་དགོཔ་ཨིན་ན། ཏེ་གཞུང་གི་ཁ་ཐུག་ལས་སྲིད་བྱུས་ག་བཟུམ་བཟོ་དགོཔ་ཨིན་ན་ཟེར་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་སློབ་གྲྭ་ཆུང་བ་ཏེ་སློབ་གྲྭ་ལྟེ་བ་འདི་ཚུ་ག་ར་རུབ་སྟེ་གིས་ལེ་ཤ་ཅིག་ར་ཨིན། ཨིན་དེ་གིས་འབད་ས་ཅི་རུང་ཏེ་སློབ་གྲྭ་མཐའ་ཟུར་གྱི་ཨ་ལོ་འདི་ཚུ་ལུ་རྐང་སྟོང་སྦེ་འགྱོ་དགོ་པའི་དཀའ་ངལ་ལེ་ཤ་ཅིག་ར་བྱུང་སྟེ་གིས་ཨིན་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་ནང་ལུ་ག་དེམ་ཅིག་སྦེ་བོར་ཌིང་གི་ཕེ་སི་ལི་ཊིས་འདི་འགོ་བཙུགསཔ་འདྲཝ་སྦེ་ཏེ་ལམ་ཐག་རིང་ས་ཏེ་མཐའ་ཟུར་གྱི་སློབ་གྲྭ་ཅིག་ཨིནམ་འབད་བ་ཅིན་ཏེ་ལམ་གནམ་མེད་ས་མེད་འགྱོ་མ་དགོ་པར་ཏེ་ཨ་ལོ་འདི་ཚུ་ལུ་ཕར་བོར་ཌིང་ཕེ་སི་ལི་ཊིས་ཅིག་བཟོ་སྟེ་གིས་སྦེ་ཏེ་བཟུམ་འདི་གི་སྲིད་བྱུས་འདི་བཟོ་སྟེ་གིས་སྦེ་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་གཅིག་འདི། ཏེ་གཉིས་པ་འདི་གིས་ལྷོདཔ་ད་ལུ་ནོར་ཤན་དང་ ཏེ་ང་བཅས་ར་ད་ལྟོ་གི་ན་གཞོན་ཕོ་མོ་ཚུ་གིས་ག་ར་གིས་ང་བཅས་ཀྱིས་མཁྱེན། ཏེ་ད་ལྟོ་གི་འདི་གི་འགྱུར་བ་གིས་བརྟེན་ཏེ་གིས་སྦེ་ཏེ་ཉོ་ཆ་འདི་ཚུ་ལཱ་གཞན་འཐབ་མི་ཏེ་ཌྲགསི་འདི་ཚུ་ག་ར་འདི་ཚུ་དང་པ་ལུ་ཡང་ད་བར་འཛུལ་འབད་དགོ་ནི་མས་ལགས། ད་ལྟོ་གི་འདི་ཐད་ཀར་དུ་ལགས། ད་རེས་ད་དམིགས་བསལ་གྱི་ག་ཅི་ད་དྲི་བ་ནང་ལུ་ག་དེ་སྦེ་གསལ་སྟོན་འབདཝ་སྨོ་ཟེར་བ་ཅིན་ད་རེས་ང་བཅས་སློབ་གྲྭ་ནང་ལྷབ་མི་དང་ད་ལཱ་གཡོག་འཚོལ་ད་ལུ་འདི་སྟབས་མི་མཐུན་མས་ཟེར་རིག་རྩལ། འདི་སློབ་གྲྭ་ནང་ལས་ར་ལྷབ་སྦྱང་འབད་ནི་གི་རིག་རྩལ་བདེན་ཏོག་ཏོ་བཟོ་ནི་གི་སྲིད་བྱུས་གཉིས་ནང་གི་ཐད་ཀར་དུ་ག་ཅི་བསམ་ནི་སྨོ་ཟེར་ལགས། ཏེ་ད་ཨ་ནི་འབདཝ་ད་ལུ་ང་བཅས་རའི་སློབ་གྲྭ་ནང་ལུ་ར་ཏེ་ཡུལ་སྐོར་དང་གཅིག་ཁར་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ལཱ་དང་ཉམས་མྱོང་ཡོད་པའི་གི་ཡོདཔ་བཟོ་ནི་གི་ང་བཅས་ར་ན་གཞོན་ཕོ་མོ་ཚུ་ལུ་ག་དེ་སྦེ་སྲིད་བྱུས་འདི་བརྩམ་ནི་ཨིན་ན་ཟེར་བ་ཅིན་ཏེ་སློབ་གྲྭ་སྒང་ལས་ར་ལཱ་དང་འཁྲིལ་ཏེ་གིས་སྦེ་ཏེ་མར་ཀེཊ་གི་ལཱ་དང་འཁྲིལ་ཏེ་གིས་སྦེ་མར་ཀེཊ་ལུ་ལཱ་ག་དེ་སྦེ་ཡོད་ག། ཏེ་འདི་ཚུ་ལུ་ང་བཅས་ཀྱིས་ཨ་ནི་བཟུམ་ཅིག་སྦེ་ཏེ་གོ་བ་དང་བརྡ་སྤྲོད་འབད་ད་ལྟོ་ལས་འབད་བ་ཅིན་ལེགས་ཤོམ་འོང་ནི་ཨིན་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་འདེམས་ངོ་པདྨ་བཀྲ་ཤིས་ཁ་ཐུག་ལས་ལགས། ད་ལས་རིམ་གཟིགས་མི་ཡོངས་ཀྱིས་ད་རེས་དུམ་གྲ་ཅིག་ཏེ་གནམ་མེད་ས་མེད་གྲོས་འཛིན་པའི་ཁ་ཐུག་ལས་བར་འཛུལ་འབད་དེ་གིས་སྦེ་ཡང་ཧམ་འཛུལ་འབད་དོ་བཟུམ་སྦེ་ཚོར་སྣང་བྱུང་དོ། ཨིན་དེ་ར་འབད་རུང་ད་དྲི་བ་གི་ལན་འདི་ཐད་ཀར་མེདཔ་འདྲཝ་ཅིག་སྦེ་ཏེ་ལོགས་ཅིག་ཁ་ལས་ཏེ་སྲིད་བྱུས་སླབ་ལོགས་ཅིག་ཁ་ལས་ཏེ་ཨ་ལུ་ཚུ་རྐང་སྟོང་སྦེ་འགྱོ་སྟེ་སྦེ་དཀའཝ་སྤྱད་དོ་ཟེར་འདི་ནང་ལུ་དུམ་གྲ་ཅིག་ཏེ་རྒྱབ་འགལ་ཡོད་པ་ལས་བརྟེན་གྱི་དེ་བཟུམ་སྦེ་དཔེ་ལེ་ཤ་ར་བྱུང་དོ། འདི་ག་ར་གིས་མཁྱེན་དགོ། ཏེ་འདི་ང་ལུ་དབང་ཚད་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ངེའི་མི་སེར་ཚུ་གིས་ལེགས་ཤོམ་སྦེ་མཁྱེན་ཐབས་ལུ་དམིགས་ཏེ་གིས་བར་འཛུལ་འབད་མི་འདི་དེ་ལས་བརྟེན་ཏེ་ཞུ་ནི་ལགས། ལགས་སོ། ད་འདེམས་ངོ་པདྨ་བཀྲ་ཤིས་ལགས། དྲི་བ་དང་པ། ལགས་སོ། འདེམས་ངོ་པདྨ་བཀྲ་ཤིས་ཀྱི་དོན་ལུ་འབད་བ་ཅིན་དྲི་བ་དང་པ་ལགས། ད་འདི་ནང་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་སེལ་ནི་གི་ཐབས་ལམ་ཅིག་ཕྱིའི་རྒྱལ་ཁབ་ཚུ་ནང་བཏང་ནི་འདི་ཨིན་མས་ཟེར། དེ་གི་ཐད་ཁར་བསམ་འཆར་ག་ཅི་ར་གསུང་ནི་ཡོད་ག། ང་བཅས་ར་གི་ན་གཞོན་ཆ་ཁྱབ་གཡོག་མ་ཐོབ་པའི་གི་དཀའ་ངལ་སེལ་ཐབས་ལུ་གཞུང་གིས་ཐབས་ལམ་ལེ་ཤ་བཟོ་སྟེ་འདུག་ཟེར་ཞུ་ནི་ལགས། དང་པ་ང་བཅས་ར་གི་སོ་ནམ་BTIC་ཡང་བཟོ་སྟེ་འདུག་ཟེར་ནི། ང་བཅས་འདི་ལྕོགས་གྲུབ་ཅན་ཅིག་གི་བརྟེན་ནི་གི་དོན་ལུ་ལགས། གཉིས་པ་འདི་ང་བཅས་ཀྱི་ད་ཨོ་ཝར་སིསི་ལགས་ཕྱི་རྒྱལ་ཁབ་ལུ་འགྱོ་སྟེ་གིས་སྦེ་ལཱ་འབད་ནི་གི་གོ་སྐབས་ཅིག་བཟོ་ནུག་ཟེར་ཞུ་ནི། ཕྱི་རྒྱལ་ཁབ་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཕྱི་རྒྱལ་ཁབ་ལུ་ལཱ་འབད་བར་འགྱོ་མི་འདི་ད་གྱངས་ཁ་ལས་བཅད་པ་ཅིན་4000་དེ་ཅིག་ཕར་ཕྱི་རྒྱལ་ཁབ་ལུ་བཏང་ནུག་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ལུ་ན་གཞོན་ཚུ་ལཱ་གཡོག་མེད་པའི་གི་དཀའ་ངལ་ག་ར་གིས་མཁྱེན་ཏེ་གིས་སྦེ་གཞུང་གིས་འབད་རུང་གསོ་རིག་ཅན་ཅིག་བཟོ་སྟེ་གིས་སྦེ་ན་གཞོན་ཚུ་ཕྱི་ཁ་ལུ་ལཱ་གཡོག་འབད་ནི་གི་དོན་ལུ་ཕྱི་ཁར་བཏང་ནུག་ཟེར་ཞུ་ནི་ལགས། ཕྱི་ཁར་བཏངམ་ད་ལུ་དཀའ་ངལ་འདི་ཕན་ཐོགས་ཕན་ལམ་ཡོད་ས་གི་ས་གོ་ནང་འདི་དཀའ་ངལ་འདི་ཆེ་ར་ཆེ་ཟེར་ཞུ་ནི་ལགས། ཕན་ལམ་ཅིག་འདི་ང་བཅས་ན་གཞོན་ཆ་ཁྱབ་མར་འགྱོ་སྟེ་གིས་སྦེ་མར་ལྷོདཔ་ད་ལུ་ན་གཞོན་ཆ་ཁྱབ་ཀྱི་དངུལ་ཕོངས་ཀྱི་མ་དངུལ་འདི་སེལ་ཚུགས་ཟེར་ཞུ་ནི་ལགས། ན་གཞོན་གྱི་དངུལ་ཕོངས་འདི་སེལཝ་ད་ར་ང་བཅས་ར་ནང་ལུ་མི་རློབས་མང་སྡོད་ས་གི་ས་གོ་འབྲུག་རྒྱལ་ཁབ་ནང་འབད་དེ་ར་འབད་རུང་མར་ལས་ཕྱི་རྒྱལ་ཁབ་ལས་ན་གཞོན་ཆ་ཁྱབ་ཀྱིས་ཏི་རུ་མར་བཏང་བའི་གི་སྐབས་སུ་ལུ་དངུལ་ཕོངས་བཏང་བའི་གི་སྐབས་སུ་ལུ་དང་པ་རང་གི་ཕམ་ལུ་ཕན་ཐོགས་ལགས། གཉིས་པ་ང་བཅས་ར་གི་རྒྱལ་ཁབ་ཀྱི་མ་འོངས་པ་གི་ནང་ལུ་དངུལ་ཕོངས་ཀྱི་དཀའ་ངལ་སེལ་ཐབས་ལུ་ཕན་ཐོགས་ཟེར་ཞུ་ནི་ལགས། དེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ང་བཅས་ལུ་གནོད་པ་ཡང་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ན་གཞོན་ཆ་ཁྱབ་ཆུང་ཀུ་སྒང་ལས་ར་ལགས་སྐྱེས་ལོ་20 25་ལང་མི་ལང་ཅིག་ནང་འཁོད་ནང་ར་ད་ཕྱི་རྒྱལ་ཁབ་ལུ་བཏངམ་འདྲཝ་ཅིག་འབད་བ་ཅིན་དཀའ་ངལ་འདི་ཆེ་ཤོས་ཡང་ཡོད་ཟེར་ཞུ་ནི་ལགས། དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ལགས་ང་བཅས་ར་ན་གཞོན་ཆ་ཁྱབ་མནོ་མ་ཤེས་པའི་གི་བསམ་པ་ཨིན་པ་ལས་བརྟེན་ཏེ་གིས་སྦེ་ཕྱི་རྒྱལ་ཁབ་ལུ་ལྷོདཔ་ད་ལུ་ཕྱི་རྒྱལ་ཁབ་ཀྱི་ཚོར་སྣང་མ་འདྲཝ་ཅིག་འོང་བའི་གི་སྐབས་སུ་ལུ་ང་བཅས་ར་གི་ན་གཞོན་ཚུ་ཕྱི་རྒྱལ་ཁབ་ཀྱི་ཚོར་སྣང་ལུ་བལྟ་སྟེ་གིས་སྦེ་འདི་དང་སྟབས་འགྲིག་སྟེ་གིས་སྦེ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། འདི་འབྱུང་སྲིད་ཡང་སྲིད་འབྱུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ན་གཞོན་ཆ་ཁྱབ་ག་དེ་ར་འབད་རུང་འདྲ་མར་ཕྱི་རྒྱལ་ཁབ་ལུ་ཕྱག་ལཱ་མཛད་པའི་གི་སྐབས་སུ་ལུ་རང་གི་རྒྱལ་ཁབ་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ག་གི་དཔེ་བཟུམ་འདི་ཨིན་ཟེར་ཞུ་ནི་ལགས། རང་མགོ་རང་འདྲོངས་གཅིག་འདི་རང་མགོ་རང་འདྲོངས་འདི་ཨིན་པས་ཟེར་ཞུ་ནི། མར་འགྱོ་བའི་གི་ནམ་འདི་ལུ་ང་བཅས་ར་གི་ན་གཞོན་ཆ་ཁྱབ་མར་འགྱོ་བ་ལུ་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་མར་ལྷོད་པའི་གི་སྐབས་སུ་ལུ་ང་བཅས་ར་གི་དམིགས་ཡུལ་འདི་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མིང་རྟགས་འདི་ཡར་བཏང་ནི་དང་ང་བཅས་ར་གི་རྒྱལ་ཁབ་ཀྱི་འབྲུག་པའི་གི་མི་ཨིན་ཟེར་ངོ་རྟགས་བསྟན་ཏེ་གིས་སྦེ་མར་བཞུགས་མི་འདི་ཚུ་གིས་ན་གཞོན་ཆ་ཁྱབ་ག་ར་འབད་རུང་ཕྱག་ལཱ་འདི་མཛད་དགོཔ་འདི་ག་ནི་བ་གལ་ཆེ་བས་ཟེར་ཞུ་ནི། དེ་ནང་དེ་ལས་ན་གཞོན་ཆ་ཁྱབ་མར་ལཱ་གཡོག་འབད་བའི་གི་སྐབས་སུ་ལུ་དཀའ་ངལ་ཆེ་ཤོས་ཅིག་འདི་ང་བཅས་ར་གི་མར་ལྷོད་པའི་གི་སྐབས་སུ་ལུ་ད་མར་ལས་ཏི་རུ་མ་བྱིནམ་གི་དཀའ་ངལ་ལེ་ཤ་ར་ཐོན་ཏེ་ཡོད་ཟེར། གསར་ཤོག་ནང་ལས་སྦེ་བརྗོད་དོ་ལགས། གནས་ཚུལ་ལས་ཕར་ཡང་ག་ར་གིས་མཇལ་ཡི་ཟེར་ཞུ་ནི་ལགས། དེ་དཀའ་ངལ་ཐོན་ཏེ་ཡོད་ཟེར། དེ་དཀའ་ངལ་འདི་ག་ཅི་གིས་བརྟེན་ཏེ་གིས་སྦེ་མ་སེལཝ་ཨིན་ན་གི་ཐུགས་བཞེད་གནང་དགོཔ་འདི་ང་བཅས་ར་ག་ར་དུས་ཚོད་རན་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ན་གཞོན་ཆ་ཁྱབ་ཕྱི་རྒྱལ་ཁབ་ལུ་ལཱ་འབད་སྦེ་བཞུགས་མི་དེ་འབད་རུང་འདྲ་ ལཱ་འབད་བར་འགྱོ་ནི་གི་དམིགས་ཡུལ་ཡོད་དེ་ར་འབད་རུང་ད་ན་གཞོན་ཆ་ཁྱབ་ཀྱི་དཀའ་ངལ་སེལ་ཐབས་ཀྱི་དོན་ལུ་སྦེ་ང་བཅས་ཀྱི་ཕྱི་རྒྱལ་ཁབ་ཀྱི་སྲིད་བྱུས་ཚུ་ལམ་ལུགས་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་བལྟ་དགོཔ་འདི་ག་ནི་བ་གལ་ཆེ་བས་ཟེར་ཞུ་ནི། ང་ར་གི་ཆོས་དར་ས་ཕྱི་རྒྱལ་ཁབ་འབདཝ་ལས་བརྟེན་ཏེ་གིས་སྦེ་ཕྱི་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་ཚུ་ལེགས་ཤོམ་སྦེ་ར་ཧ་གོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཕྱི་རྒྱལ་ཁབ་ཀྱི་ལམ་ལུགས་ཚུ་གི་སྲིད་བྱུས་འདི་ཚུ་ག་ར་ལེགས་ཤོམ་སྦེ་བསྐྱར་ཞིབ་འབད་དེ་སྦེ་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་ཚུ་ལེགས་ཤོམ་བལྟ་སྦེ་བརྟག་ཞིབ་འབད་དགོཔ་འདི་ག་ནི་བ་གལ་ཆེ་བས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ཅི་འདི་ནང་ལུ་ཡང་ད་རུང་དོགས་སེལ་ཅིག་ཞུ་དགོ་དེ་མས་ལགས། ཅིག་ད་རོགས་འདེམས་ངོ་ཚུ་གིས་དུས་ཚོད་ཚང་སྟེ་གིས་འབད་རུང་དུམ་གྲ་ཅིག་རོགས་ཏེ་ཞུ་ནི་གི་ཏེ་འདི་མཇུག་བསྡུ་ནི་གུ་ཧེ་འདི་ཧེབ་འདྲཝ་ཅིག་འབད་བ་ཅིན་འདི་གོ་སྐབས་དུམ་གྲ་ཅིག་ཕུལ་ཆོག་པའི་གི་ཏེ་དབང་ཚད་ང་ལུ་གནང་སྟེ་ཡོདཔ་ལུ་བརྟེན་ཏེ་གིས་ང་དུམ་གྲ་ཅིག་བཞག་མི་འདི་དེ་ལས་བརྟེན་ཏེ་ཨིན། ཏེ་གཞན་མི་ལུ་ཡང་ད་ཅི་ད་ང་མང་ཤོས་ཅིག་ལུ་དེ་སྦེ་ར་ཏེ་བཞག་ཡི་ཟེར་ཞུ་ནི་ལགས། ད་འདེམས་ངོ་ཚེ་རིང་ནོར་བུ་གི་ཁ་ཐུག་ལས་ལགས། གཉིས་པ་ཨིན་པས་ལགས། ལགས་སོ། ད་འདེམས་ངོ་ཚེ་རིང་ནོར་བུ་གི་དོན་ལུ་འབད་བ་ཅིན་དྲི་བ་འདི་གཉིས་པ་ཨིན་མས་ཞུ་ནི་ལགས། ད་དྲི་བ་གཉིས་པ་འདི་ནང་ལུ་འཕྲལ་ཁམས་ཅིག་ཁར་ལུ་ཏེ་ཞིབ་འཇུག་སྙན་ཞུ་ཅིག་དང་འཁྲིལཝ་ད་ལུ་ཆེ་མཐོ་གི་གནས་ཚད་ཀྱི་ཏེ་གོ་གནས་ཚུ་ནང་ལུ་ཏེ་ཨམ་སྲུ་བཅའ་མར་གཏོགས་ནི་འདི་སྐྱོ་སུ་ཅིག་ཡོདཔ་ཨིན་མས། ཏེ་ནཱ་གིས་འབད་བ་ཅིན་འདི་རྒྱུ་རྐྱེན་ག་ཅི་ལུ་བརྟེན་ཏེ་ཨིན་ན་ཟེར་ཐབས་ལམ་གྱི་གྲོས་འཆར་ག་ཅི་ར་བསྐྱེད་དགོཔ་འདུག་ག་ཟེར་ལགས། བཀའ་དྲིན་ཆེ་ལགས། མ་པ་ང་ར་གི་ངོས་ལས་འབད་བ་ཅིན་ཨམ་སྲུ་དང་ཕོ་རྒྱས་འདི་ཏེ་ང་བཅས་ག་ར་གིས་འདྲན་འདྲ་སྦེ་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ཏེ་ང་ར་གིས་འབད་བ་ཅིན་ཏེ་ང་བཅས་ཨམ་སྲུ་ཚུ་ཏེ་རྒྱབ་ཁར་ཙམ་ཅིག་སྦེ་བཞུགས་ནི་འདུག་ཟེར་ཞུ་ནི་ལགས། ག་ཅི་གི་ཐད་ལས་འབད་རུང་ཏེ་ཨམ་སྲུ་གདོང་ཁར་མ་དང་ཕུ་ལས་ཏེ་བྱོན་ནི་མིན་འདུག་ཟེར་ཞུ་ནི་ལགས། ཏེ་ང་ར་འབད་བ་ཅིན་དེ་སྦེ་བཞུགས་དགོཔ་མ་དང་ཕུ་ལས་མིན་འདུག་ཟེར་ཞུ་ནི་ལགས། འདྲ་མཉམ་དང་དྲང་བདེན་གྱི་སྒོ་ལས་སྦེ་ཏེ་ཨམ་སྲུ་འབད་རུང་ཕོ་རྒྱས་འབད་རུང་རང་རང་སོ་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཏེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ང་ར་གིས་མཇལཝ་མས་ཟེར་ཞུ་ནི་ལགས། ད་རེས་ང་བཅས་ར་གི་གཞུང་གི་དབང་ཐོག་ལས་ཏེ་ལས་སྡེ་འབད་རུང་ཏེ་ང་བཅས་ར་གི་གཞི་བཙུགས་ཏེ་གིས་འདུག། ཏེ་ཨམ་སྲུ་དང་ཕོ་རྒྱས་ཀྱི་སྦུག་ན་ཏེ་འདྲ་མཉམ་དྲང་བདེན་གྱི་སྒོ་ལས་སྦེ་ང་བཅས་ག་ར་གིས་ཐུགས་བསམ་བཞེས་དགོཔ་འདི་ལགས། ད་ད་རེས་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཏེ་གདམ་ངོ་127ལས་ཏེ་ཨམ་སྲུ་དྲུག་ར་ཨིན་པས་ཟེར་ཞུ་ནི་ལགས། ཏེ་གཅིག་ལས་འབདན་གནམ་མེད་ས་མེད་ཏེ་བློ་ཕམ་སི་སི་ཨིན་པས་ཟེར་ཞུ་ནི་ལགས། ཏེ་ཨམ་སྲུ་འདི་ཏེ་ང་བཅས་ཀྱི་ད་ནང་གི་ཨམ་བཟུམ་ཅིག་ཨིན་དང་པ་འདུག། ཏེ་གཉིས་པམ་ལུ་ཏེ་ཁོང་ལུ་གུས་ཞབས་འདི་ང་བཅས་ཀྱིས་འབད་དགོ་ཟེར་ཞུ་ནི་ལགས། ཏེ་ཕོ་རྒྱས་ཚུ་གིས་ཨམ་སྲུ་འདི་ཏེ་རྒྱབ་ཁར་མ་དང་ཕུ་ལས་བཞག་ནི་མི་འོང་ཟེར་ཞུ་ནི་ལགས། ཁོང་ར་ལྕོགས་གྲུབ་ཡོདཔ་འདྲཝ་ཅིག་འབད་བ་ཅིན་ཁོང་ར་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ཁོང་ར་ཏེ་འབད་ཚུགས་མི་གི་ལཱ་ཅིག་ཨིན་པ་ཅིན་ང་བཅས་ཀྱིས་ཁོང་གདོང་ཁར་བཙུགས་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ང་ར་མཇལཝ་མས་ཟེར་ཞུ་ནི་ལགས། མ་པ་ང་བཅས་སྲིད་བྱུས་མ་ཧེ་ཟེབ་ཅིག་སྦེ་བརྩམས་ཏེ་གིས་འདུག། ཏེ་བཅའ་ཁྲིམས་ཁྲིམས་ཡང་མ་ཧེ་ཟེབ་ཅིག་སྦེ་བརྩམས་ཏེ་གིས་འདུག། ནི་འབདཝ་ད་ལུ་ལག་ལེན་འཐབ་ཐངས་ནང་ཐད་ཁར་ཡོདཔ་ད་ལུ་ཨ་ཙི་ཙི་ང་ར་གི་ངོས་ལས་ཏེ་མི་སེར་ཡོངས་ཀྱིས་ཏེ་ད་རྒྱབ་ཙམ་ཅིག་སྦེ་བཀོ་བཞག་ནི་འདུག་ཟེར་ཞུ་ནི་ལགས། ཏེ་ཁྲིམས་དང་ཏེ་ང་བཅས་ར་གི་སྲིད་བྱུས་བརྩམ་མི་འདི་ག་དེ་དྲག་དྲག་ང་བཅས་ལག་ལེན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། གཅིག་ལས་འབདན་ཏེ་སྲིད་བྱུས་ཁྲིམས་ཡང་ཏེ་བརྩམ་མ་དགོ་པས་ལགས། ཨམ་སྲུ་གི་དོན་ལས་ད་རང་དབང་རང་བཙན་སྦེ་སྡོད་ཐབས་ཀྱི་དོན་ལས་ཏེ་བརྩམ་མ་དགོ་པས་ཟེར་ཞུ་ནི་ལགས། འདི་ཨམ་སྲུ་གི་ར་ཨམ་སྲུ་མོ་ར་ཁོང་ར་གི་ལཱ་ར་ལས་ཟེར་ཞུ་ནི་ལགས། ཁོང་ར་ཏེ་ལྕོགས་གྲུབ་ར་ཡོད་པ་ཅིན་གདོང་ཁར་ག་དེ་དྲག་དྲག་འཐོན་ཏེ་གིས་འབད་རུང་ཏེ་ང་བཅས་ཕོ་རྒྱས་དང་འདྲན་འདྲ་མཛད་དགོཔ་འདི་ང་ར་གིས་གནམ་མེད་ས་མེད་ཁག་ཆེ་ཤོས་ཅིག་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཁ་རི་ལཱལ་གུ་རུང་ལགས། ཨང་བདུན་པ་འདི་མས་ལགས། ལགས་སོ། འདེམས་ངོ་ཁ་རི་ལཱལ་གུ་རུང་གི་དོན་ལུ་འབད་བ་ཅིན་དྲི་བ་འདི་ཨང་གྲངས་བདུན་པ་ཨིན་མས། ད་དྲི་བ་འདི་ནང་ལུ་འདེམས་ངོ་ལེ་ཤ་ཅིག་གིས་ར་དམངས་གཙོ་གི་རིང་ལུགས་ནང་ལུ་ཏེ་གྲོས་དོན་འདི་ཁག་ཆེཝ་དང་ཏེ་དེ་ལུ་གཙོ་བཏོན་ནི་གི་ཏེ་ཁས་བླངས་ཕུལཝ་ཨིན་མས་ཟེར་མས་ལགས། ནཱ་གིས་འབད་བ་ཅིན་གྲོས་དོན་ལམ་ལུགས་འདི་ནང་ལུ་ག་ཅི་ར་ཚུད་ནི་བཟུམ་སྦེ་ར་མཇལཝ་མས་ག་ཟེར་ལགས། རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་གིས་ཏེ་ལམ་ལུགས་འདི་ལས་བརྟེན་པའི་གི་གྲུབ་འབྲས་ཚུ་རྒྱལ་ཁབ་ཀྱི་མཐའ་དོན་གཙོ་བཏོན་ནི་ལུ་ཏེ་འགན་ཁུར་ག་དེ་སྦེ་ར་འབག་ཚུགས་ནི་ཨིན་མས་ག་ཟེར། ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་འཐོན་མི་འདི་གཙོ་བོ་ང་བཅས་རྒྱལ་ཁབ་ཀྱི་མ་ མ་བཞེངས་རིང་ལུ་ཨིན། དེ་ལས་བརྟེན་ཏེ་ཏེ་ང་བཅས་རའི་རྒྱལ་ཡོངས་ཚོགས་སྡེ་འདི་རྒྱལ་ཡོངས་ཚོགས་སྡེ་གིས་ག་དེ་དྲག་དྲག་ང་བཅས་རའི་རྒྱལ་ཁབ་ནང་ལུ་ཕྱག་ཞུ་ནི་དང་ཏེ་ང་བཅས་རའི་རྒྱལ་ཁབ་ཀྱི་དོན་ལུ་དོན་དག་སྒྲུབ་ནི་དང་མི་སེར་གྱི་དོན་ལུ་དོན་དག་སྒྲུབ་ནི་ཨིན་ད། ཏེ་ང་བཅས་རའི་རྒྱལ་ཁབ་ཀྱི་ནང་ལུ་ལམ་ལུགས་སྲོལ་བཟང་པོ་བསྟེན་ནི་ཨིནམ་ལས་ཏེ་ང་བཅས་རའི་རྒྱལ་ཡོངས་ཚོགས་སྡེ་གིས་ང་བཅས་རའི་རྒྱལ་ཡོངས་ཚོགས་སྡེ་འདི་རྒྱལ་ཁབ་ཀྱི་ཁྲིམས་ཅིག་བཟོ་ནི་ཨིནམ་ད་བསྐྱར་ཞིབ་འབད་ནི་ཨིནམ་ད་ཏེ་འདི་ཁྲིམས་བཟོ་ནི་དང་བསྐྱར་ཞིབ་འབདཝ་ད་ང་བཅས་རའི་མི་སེར་ཆ་ཁྱབ་ལུ་ང་བཅས་རའི་མི་སེར་ཆ་ཁྱབ་ལུ་ཕན་ཐོགས་ནི་དང་རྒྱལ་ཁབ་ལུ་ཕན་ཐོགས་ནི་དང་ཏེ་གཞུང་ལུ་ཕན་ཐོགས་ནི་དང་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་གཙོ་བོ་ར་ཁྲིམས་བཟོ་ནི་ཨིནམ་ལས་ཏེ་ཁྲིམས་བཟོཝ་ད་ང་བཅས་རའི་མི་སེར་ཆ་ཁྱབ་ལུ་ཕན་ཐོགས་ལུ་ཨིན་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་ཚུ་གིས་འདེམས་ངོ་ག་ཨིན་རུང་འབད་རུང་བཙག་འཐུ་ག་གིས་གྲུབ་སྟེ་འབད་རུང་འདེམས་ངོ་གིས་ང་བཅས་རའི་རྒྱལ་ཁབ་ནང་ལུ་གོང་འཕེལ་བཏང་ནི་དང་འདི་ལུ་བརྩོན་འགྲུས་བསྐྱེད་གནང་ཟེར་ཞུ་ནི། ཏེ་འདི་འབདཝ་ལས་བརྟེན་ཏེ་ང་བཅས་རའི་རྒྱལ་ཡོངས་ཚོགས་སྡེ་གིས་གཙོ་བོ་ར་ང་བཅས་མི་སེར་ཆ་ཁྱབ་ལུ་ག་དེ་དྲག་དྲག་རྒྱབ་སྐྱོར་ཅིག་འབད་ནི་ཨིན་ཟེར་ཞུ་ནི་ལགས། ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་དྷན་བྷ་དུར་མང་གར་གྱི་ཁ་ཐུག་ལས་ལགས། དྲི་བ་ལྔ་པ་ཨིན་མས་ལགས། ལགས་སོ། ད་འདེམས་ངོ་དྷན་བྷ་དུར་མང་གར་གྱི་དྲི་བ་འདི་དྲི་བ་ལྔ་པ་ཨིན་མས། འདི་ནང་ལུ་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་རྒྱལ་ཁམས་ཀྱི་གུ་ཡངས་དང་ཡར་འཕེལ་ཅན་གྱི་ཏེ་དཔལ་འབྱོར་ཡར་དྲག། དེ་ལས་རང་མགོ་རང་འདྲོངས་ཀྱི་དཔལ་འབྱོར་སྒྲུབ་ནི་ལུ་བརྩོན་ཤུགས་བསྐྱེད་དགོ་པའི་གི་དགོངས་དོན་དང་འཁྲིལ་ནཱ་གིས་རང་མགོ་རང་འདྲོངས་ཟེརཝ་ད་ལུ་ཏེ་ཐུགས་བཞེད་ག་དེ་སྦེ་ར་གནང་དོ་གོ་ཟེར་ཏེ། རང་མགོ་རང་འདྲོངས་དང་རང་གིས་རང་ལམ་གཉིས་ཀྱི་ཁྱད་པར་དེ་ག་དེ་སྦེ་འགྱོཝ་སྨོ་ཟེར། ལགས། བཀའ་དྲིན་ཆེ་ལགས། མ་གཞི་གི་ད་ང་བཅས་ར་གི་རང་མགོ་རང་འདྲོངས་ཟེརཝ་ད་ལུ་ཅིག་འདི་ག་ཅི་ལུ་རག་ལས་ནི་མས་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་རག་ལས་ནི་མས་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ག་ཅི་གུ་རག་ལས་ནི་མས་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་དང་འཁྲིལ་ཏེ་གི་སྦེ་ཏེ་འགྱོ་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་གི་ད་གལ་སྲིད་ད་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་པའི་མི་གིས་ཏེ་ཐུགས་བཞེད་གནང་དགོཔ་ཅིག་འདི་ག་ཅི་ཡོད་གོ་ཟེར་བ་ཅིན་རང་གི་རྒྱལ་ཁབ་ཀྱི་འོང་འབབ་འདི་ག་དེ་སྦེ་ཡར་སེང་བཏང་ན་འདི་གི་ད་ཐུགས་བཞེད་གནང་སྟེ་གི་སྦེ་ང་བཅས་ར་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཏེ་སེལཕ་རི་ལའེནསི་རང་མགོ་རང་འདྲོངས་ད་ཟེརཝ་ད་ལུ་ཏེ་ང་བཅས་ར་གི་ད་རང་མགོ་རང་འདྲོངས་ཏེ་རང་མགོ་རང་ལམ་ལང་ནི་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་བཟའ་འཐུང་གི་རིགས་འདི་ཚུ་ལུ་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་རང་གི་ད་དགོ་མི་གི་ཅ་ཆས་འདི་ཚུ་རང་གི་དགོ་མི་གི་བཟའ་ནི་གི་ད་ཅ་ཆས་འདི་ཚུ་ལངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་རང་མགོ་འདི་རང་ལམ་སྦེ་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་དཔལ་འབྱོར་གྱི་གནས་སྟངས་ཀྱི་ཐད་ཁར་ལྷོདཔ་ད་ལུ་གལ་སྲིད་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་ཡོད་དེ་གི་འབད་ཞུ་རུང་གལ་སྲིད་ང་བཅས་ར་གི་བཟའ་འཐུང་གི་རིགས་འདི་ཚུ་ལངམ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་དཔལ་འབྱོར་གྱི་གནས་སྟངས་ལེགས་ཤོམ་ཡོད་དེ་གི་འབད་ཞུ་རུང་རོགས་ཕྱི་རྒྱལ་ཁབ་ལས་ནང་འདྲེན་འབད་དགོ་པས་ཟེར་ཞུ་ནི་ལགས། ཏེ་ནང་འདྲེན་འབདཝ་ད་ལུ་རང་གི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་ཡོད་དེ་གི་འབད་ཞུ་རུང་དེ་འབདཝ་ད་ལུ་རང་ལམ་ཅིག་མེདཔ་འདྲཝ་ཅིག་འབད་བ་ཅིན་འདི་ལུ་ཡང་དཀའ་ངལ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ང་བཅས་ར་གི་ད་དཔལ་འབྱོར་གྱི་གནས་སྟངས་འདི་ཡར་དྲག་བཏང་སྟེ་གི་འབད་ཞུ་རུང་ཏེ་གལ་སྲིད་རང་དགོ་མི་གི་ཁག་ཆེ་ཤོས་ཅིག་འདི་ག་ཅི་སྨོ་ཟེར་བ་ཅིན་ད་དཔལ་འབྱོར་གྱི་གནས་སྟངས་ལེགས་ཤོམ་ཡོད་དེ་གི་འབད་ཞུ་རུང་ཏི་རུ་འདི་མི་ག་ར་ལུ་འཇོབ་འཇོབ་སྦེ་ཡོད་དེ་གི་འབད་ཞུ་རུང་ཏེ་རང་གི་བཟའ་མི་གི་ད་བཟའ་འཐུང་གི་རིགས་མེདཔ་འདྲཝ་ཅིག་འབད་བ་ཅིན་འདི་ལུ་དཀའ་ངལ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ཡར་དྲག་བཏང་མི་གི་བཏང་དང་གཅིག་ཁར་ལུ་ང་བཅས་ར་གིས་རང་ལམ་ཅིག་བཟོ་དགོ་པས། གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི། དེ་འབདཝ་ལས་བརྟེན་ད་ཅིག་ཅིག་ཞུ་དོ་ཅིག་འབད་བ་ཅིན་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་འོང་འབབ་སྦོམ་ཤོས་འདི་ར་གློག་མེ་ལས་འགུལ་ལས་ཨིན་མས་ཟེར་ཞུ་ནི་ལགས། ཏེ་གློག་མེ་ལས་འགུལ་འདི་གལ་སྲིད་ཏེ་ད་ཕྱི་རྒྱལ་ཁབ་ལུ་ད་ཕྱིར་ཚོང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཏེ་རང་ལུ་མ་གཞི་གི་དཔལ་འབྱོར་གྱི་གནས་སྟངས་འདི་ཡར་དྲག་འགྱོ་ནི་མས་ལགས། དེ་འབདཝ་ད་ལུ་ཕྱིར་ཚོང་འབད་དེ་གིས་སྦེ་ཏི་རུ་ཐོབ་སྟེ་གིས་སྦེ་ཞུ་རུང་ད་གལ་སྲིད་རོགས་ཕྱི་རྒྱལ་ཁབ་ལས་ནང་འདྲེན་འབད་མི་གི་རང་གི་བཟའ་འཐུང་གི་རིགས་འདི་ཚུ་འདི་ནང་འདྲེན་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་རོགས་ཀྱིས་བཙོང་མ་བཏུབ་འདྲཝ་ཅིག་འབད་བ་ཅིན་དེ་ལུ་དཀའ་ངལ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་རང་མགོ་རང་འདྲོངས་རང་ལམ་ཅིག་དེ་དང་གཅིག་ཁར་ལུ་དཔལ་འབྱོར་གྱི་གནས་སྟངས་ཡང་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ད་ལེགས་ཤོམ་སྦེ་འགྱོ་ནི་གི་ད་འོང་འོས་འབབ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ད་རང་གི་ད་འོང་འབབ་འདི་ད་ཡོད་དེ་གིས་སྦེ་ཞུ་རུང་རང་གི་ད་དགོ་པའི་གི་ཅ་ཆས་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་འདི་ལུ་ཨ་ཙི་སྟབས་མ་བདེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཚེ་རིང་དཔལ་འབྱོར་ཁ་ཐུག་ལས་ལགས། དྲི་བ་ཨང་དྲུག་པ་ལགས། ལགས་སོ། འདེམས་ངོ་ཚེ་རིང་དཔལ་འབྱོར་གྱི་ཐད་ལས་འབད་བ་ཅིན་དྲི་བ་ཨང་དྲུག་པ་འདི་མས། གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་མི་འདི་གིས་གྲོང་གསེབ་གཡུས་སྒོ་ཚུ་ནང་ལུ་གནོད་པ་འབྱུང་སྟེ་ར་ཡོད་ཟེར་ཨིན་པས་ལགས། ཏེ་ནཱ་གིས་འབད་བ་ཅིན་གྲོང་གསེབ་ཀྱི་མི་སྡེ་གི་ནང་ལུ་ལོག་སྟེ་ར་ཏེ་དགའ་ཉམས་སྐྱོང་སྟེ་གིས་སྦེ་སྒྲིང་སྒྲིང་བཟོ་ནི་གི་གོ་སྐབས་དང་ཐབས་ལམ་ག་དེ་སྦེ་ར་འགྱོཝ་མས་ག་ཟེར་ཏེ་ཁ་གསལ་སྦེ་མི་མང་ལུ་ཞུ་གནང་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ལྟོའི་དྲི་བ་འབད་བ་ཅིན་ཨང་དྲུག་པ་ད་ང་བཅས་ར་ད་གཡུས་ཁ་ལུ་ཕར་ད་གྲོང་གསེབ་ཀྱི་ད་གུང་སྟོང་ཟེར་ཞུཝ་མས་ལགས། གུང་སྟོང་ལྷོད་པའི་གི་ལོ་རྒྱུས་ཅིག་ཨིན་མས་ཞུ་གེ་ལགས། དེ་གི་ལན་ལུ་ང་གིས་ད་དེ་གི་དྲི་བ་གི་ལན་ང་གིས་ཞུ་བ་ཅིན་ལགས། ད་ང་བཅས་ར་ནཱ་གྲོང་གསེབ་ལས་ཁྲོམ་ཁར་གནས་སྤོ་སྦེ་འགྱོ་དགོ་མི་འདི་གནད་དོན་གཙོ་བོ་ར་ད་ཕར་གྲོང་གསེབ་གཡུས་ཁ་ལུ་ང་བཅས་ར་གི་ཐོན་སྐྱེད་ལེགས་ཤོམ་མེད་པ་ལས་བརྟེན་ཨིན་མས་ཟེར་ཞུ་ནི་ལགས། གཅིག་འདི་གཡོག་འཚོལ་སྦེ་ཏེ་ཁྲོམ་ཁ་ལུ་ཕར་འགྱོཝ་མས་ཞུ་ནི་ལགས། གཅིག་འདི་ང་བཅས་ར་ད་ཕར་གཡུས་ཁ་ལུ་ཕར་ད་ང་བཅས་ར་སྒོ་ནོར་སེམས་ཅན་གྱི་གནོད་པ་དེ་ལས་བདེ་སྲུང་དང་ནམ་སོ་བདེ་སྲུང་གི་སྡུག་བསྔལ་བདེ་སྲུང་གི་གཅིག་འདི་རང་གི་ཨ་ནི་ལས་མས་ལགས། གཅིག་འདི་ང་བཅས་ར་ད་གཡོག་གི་གཡོག་ཁྲོམ་ནང་འཚོལ་བར་འགྱོཝ་ད་ལུ་གུང་སྟོང་ལུས་མི་ཤེས་གེ་ལགས། ཏེ་གཉིས་པ་འདི་ང་བཅས་ར་ཏེ་ཕར་ཐོན་སྐྱེད་མེད་པ་ལས་བརྟེན་ཆུ་འཐུང་མ་ལང་པའི་དཀའ་ངལ་ཞིང་མ་ལང་པའི་དཀའ་ངལ་ལས་བརྟེན་ཨིན་མས་ཞུ་གེ་ལགས། དེ་ལུ་ད་ང་བཅས་ར་གཞུང་དང་རྫོང་ཁག་ཚུ་གིས་ནམ་རུབ་ཀྱི་ཐོག་ལས་སྦེ་མི་སེར་ཚུ་ལུ་འཐུང་ཆུ་བཏོན་བྱིན་སྨན་ཁང་སློབ་གྲྭ་བཙུགས་བྱིན་པ་ཅིན་མི་སེར་ཚུ་གིས་ཕར་གྱི་ཐོན་སྐྱེད་ལག་ལེན་བཅུག་ནི་གི་དོན་ལས་མི་སེར་ཚུ་གིས་ལོག་སྟེ་ར་ཕར་འགྱོ་འོང་ཞུ་ནི་ལགས། དེ་ལས་ང་བཅས་ར་མི་ཡང་ང་བཅས་ར་གཡུས་སྒོ་འདི་ནང་ལུ་སྨན་ཁང་སློབ་གྲྭ་དེ་ལས་མཐུན་རྐྱེན་ག་ར་ཚངམ་སྟེ་ཡོད་པ་ཅིན་མི་འདི་ཚུ་གིས་གཡུས་འདི་བཀོ་མི་བཞག་ཞུ་ནི་ལགས། འདི་ལུ་ང་བཅས་ར་གུང་སྟོང་སྦེ་འགྱོ་དགོ་མི་འདི་ཡང་གཙོ་བོ་ར་ཕར་ལུ་མཐུན་རྐྱེན་མེད་པ་ལས་བརྟེན་ཨིན་མས་ཞུ་གེ་ལགས། འདི་ལུ་ང་བཅས་ར་འོང་ལས་འདི་ལུ་ང་བཅས་ཀྱི་འོང་ལས་ད་གཞུང་གི་འོང་ལས་མི་སེར་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་སྤྲོད་ཞིནམ་ལས་གུང་སྟོང་བཞག་ནི་མེདཔ་ཅིག་དང་དེ་ལས་གུང་སྟོང་བཞག་པ་ཅིན་ཕར་གྱི་ས་འདི་ལོག་སྟེ་གཞུང་ལུ་གཞུང་གིས་ལེན་ནི་སྦེ་དེ་བཟུམ་མའི་སྲིད་བྱུས་ཚུ་ཕྱོགས་གསུམ་སྦེ་བཟོ་བ་ཅིན་མི་འདི་ཚུ་གིས་རང་བཞིན་གྱིས་སྦེ་ར་ཕར་གཡུས་ཁར་འགྱོ་སྟེ་གིས་སྦེ་བྱུང་ཞུ་ནི་ལགས། དེ་ལས་ལ་ལུ་ཅིག་གིས་ལགས་ཕར་ས་འདི་ཕར་བཞག་ལག་ཁྲམ་འདི་ཕར་བཞག་དེ་ལས་སྡོད་ས་འདི་སོ་སོ་མེད་པ་ལགས། དེ་འབདཝ་ད་ལུ་ཕར་འདི་མི་འདི་ཚུ་གིས་འདི་ལཱ་འདི་ཏག་ཏག་ཁོང་ར་སྦེ་དེ་ལས་རྒྱུ་འདི་ཕར་ཡོདཔ་ལས་བརྟེན་ཏེ་ལཱ་ཐོནམ་ད་ལུ་ཏེ་རང་རྒེད་འོག་ལུ་འགྱོ་དགོཔ་ཐོནམ་ད་ལུ་ཕར་བཅར་དགོཔ་ཐོནམ་མས། དེ་འབདཝ་ད་ལུ་ཏེ་རང་མཐུན་རྐྱེན་ཡོད་ས་ལུ་ར་བཞུགས་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་ཧོངས་ལས་ག་དེ་དྲག་དྲག་ད་གོ་བ་བརྡ་སྤྲོད་ལེགས་ཤོམ་སྤྲོད་ཞིནམ་ལས་མི་སེར་འདི་ཚུ་ལུ་ཞུ་བ་ཅིན་ཁོང་འདི་གིས་གསན་ན་གསན་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་རྒྱལ་ཡོངས་གནས་ཚད་ཀྱི་དྲི་བ་གི་ད་གོ་སྐབས་མཇུག་འདི་ར་ཏེ་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་ལུ་ལགས། དྲི་བ་བཞི་པ་ལགས། ལགས་སོ། འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་གི་དོན་ལུ་འབད་བ་ཅིན་དྲི་བ་འདི་བཞི་པ་ཨིན་མས། དེ་ནང་ལུ་ནཱ་བཙག་འཐུ་གྲུབ་སྟེ་གིས་སྦེ་ཟླཝ་གཉིས་ཀྱི་རྒྱབ་ལས་ཨིན་པའི་སེམས་ཁར་ཤར་ཏེ་གིས་སྦེ་ཁྱོད་ར་གི་བློ་གཏད་ཅན་གྱི་རྒྱབ་སྐྱོར་པ་ཅིག་གིས་སྦེ་ཏེ་ཁོ་གི་བུ་ལཱ་གཡོག་འཚོལ་བྱིན་དགོ་པས། ད་རུང་གཞན་མི་ཅིག་གིས་སྦེ་མོ་གི་ནུམོ་འདི་ཕྱི་རྒྱལ་ཁབ་ལུ་སྨན་བཅོས་འབད་བར་བཏང་དགོ་པའི་གི་ཏེ་རྒྱབ་སྐྱོར་དགོ་པས་སླབ་ཐོན་པ་ཅིན་ནཱ་གིས་དེ་འཕྲོ་ལས་ར་ལན་འདི་ག་དེ་སྦེ་རྐྱབ་སྟེ་སྨོ་ཟེར། ཏེ་ལན་ག་ཅི་ར་མཛད་ནི་སྨོ་ཟེར་ལགས། ད་དྲི་བ་དེ་ད་ག་དེམ་ཅིག་སྦེ་ད་དཀོན་མཆོག་གི་ཐུགས་རྗེ་ལས་ད་མི་སེར་གྱི་རྒྱབ་སྐྱོར་ལས་ང་ བཙག་འཐུ་གྲུབ་པ་ཅིན་ཏེ་ད་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་ད་མི་སེར་གྱི་འཐུས་མི་སྦེ་བསྐོས་ཞིནམ་ལས་ད་ང་གིས་ཁས་བླངས་འབད་བའི་གི་ལཱ་འདི་འབད་ནི། ད་མི་སེར་ཁྱོད་ཀྱི་མི་སེར་གྱི་ད་ལཱ་བུ་འདི་ལུ་ལཱ་གཡོག་ཚུད་གནང་ཟེར། ཏེ་དེ་ལས་སོ་སོ་འདི་གིས་སྨན་ཁང་ནང་བསྐྱལ་གནང་ཟེར་བའི་གི་ཏེ་རྒྱབ་སྐྱོར་ཞུ་བ་ཅིན་ད་ང་ར་གིས་ཁས་བླངས་འབད་འབདཝ་གི་རྐྱངམ་ཅིག་གི་རིགས་འདི་འབད་ནི། ཏེ་དེ་ལས་ཏེ་ཁོང་གིས་ཏེ་རྒྱབ་སྐྱོར་ཨ་ནི་བཟུམ་མའི་གི་དཀའ་ངལ་འདི་མི་སེལ་ནི་ཟེར་བའི་གི་ཏེ་རྩ་དང་པོ་ལས་ར་མི་སེལ་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ག་དེམ་ཅིག་སྦེ་ཐོབ་པ་ཅིན་ད་མི་སེར་གྱི་ད་སྐྱིད་སྡུག་འདི་ཏེ་ཧེ་མ་ལས་ར་ང་ར་མི་སེར་གྱི་ཞབས་ཏོག་ཞུ་གཡོགཔ་སྦེ་སྡོདཔ་ད་ར་ད་མི་སེར་གྱི་ཞབས་ཏོག་འདི་ཞུ་སྟེ་ར་ཏེ་ཉམས་མྱོང་ཡོད་ཟེར་ཞུ་ནི་ལགས། ཏེ་ད་ག་དེམ་ཅིག་སྦེ་ད་ཏེ་མི་སེར་གྱིས་དེ་སྦེ་རྒྱབ་སྐྱོར་ཞུཝ་ད་ལུ་ཏེ་ང་གིས་རྒྱབ་བཤུད་མི་རྐྱབ་ཟེར་ཞུ་ནི་ལགས། ད་ངན་ལྷད་ཀྱི་ཐོག་ལས་སྦེ་ད་ཁོ་འདི་མ་པ་ལས་ར་ད་སྨན་ཁང་ནང་ལས་ཕར་ཕྱི་ཁ་ལུ་ཕྱི་རྒྱལ་ལུ་བཏང་ནི་གི་རྒྱབ་སྐྱོར་ཚུལ་དུ་ངན་ལྷད་ཀྱི་ཐོག་ལས་སྦེ་འདི་རྩ་དང་པོ་ལས་ར་མི་འབད་ཟེར་ཞུ་ནི། ཏེ་ད་ང་ར་གིས་ཤེས་ཅི་མཐོང་ཅི་གི་ཐོག་ལས་ཏེ་ད་མི་སེར་ལུ་རྒྱབ་སྐྱོར་འབད་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་གི་ནང་ལུ་ཏེ་ང་བཅས་རྒྱལ་ཡོངས་གནས་ཚད་ཀྱི་ཏེ་འདེམས་ངོ་ཚུ་གི་བར་ན་གི་ཏེ་དྲི་བ་དྲིས་ལན་གྱི་ཏེ་གོ་རིམ་འདི་ཡང་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་མ་གཞི་གིས་མ་པ་མང་ཤོས་ཀྱིས་གཟིགས་ཏེ་འོང་། ཨིན་དེ་ར་འབད་རུང་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ད་རེས་ཏེ་དངོས་མཐོང་མི་མང་རྩོད་འགྲན་གྱི་ལས་རིམ་འདི་གསར་སྤང་རྫོང་ཁག་གི་ཏེ་འདེམས་ངོ་བདུན་གྱི་བར་ན་ལུ་ཏེ་དེ་སྦེ་འགོ་འདྲེན་འཐབ་སྟེ་ར་ཕུལ་དོ་ཞུ་ནི་ལགས། ད་ད་ལྟོ་གི་ནང་ལུ་ང་བཅས་ཀྱིས་བར་མཚམས་དུམ་གྲ་ཅིག་ལེན་ཏེ་གིས་སྦེ་ཏེ་གནས་ཚད་ཀྱི་ཤུལ་ལས་ཏེ་ད་རུང་ད་གོ་རིམ་གཉིས་དེ་ཅིག་ཟེར་ཞུ་ནི་ལགས། ཏེ་འདི་ནང་ལུ་ད་གཅིག་འདེམས་ངོ་ཁོ་ར་གིས་གཅིག་གིས་གཅིག་གི་བར་ན་ལུ་དྲི་བ་དྲིས་ལན་གྱི་དེ་ལས་མཇུག་འདི་ར་མཇུག་བསྡུ་གི་གསལ་བཤད་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་གནས་ཚད་ཀྱི་བར་མཚམས་དུམ་གྲ་ཅིག་ཏེ་ལེན་ཏེ་གིས་སྦེ་ཏེ་ལོག་འཕྲོ་མཐུད་དེ་ནང་ལུ་ཏེ་ལས་རིམ་འདི་ཏེ་གོ་རིམ་སྒྲིག་སྟེ་སྦེ་ར་རྒྱང་བསྒྲགས་ཞུ་གེ་ཞུ་ནི་ལགས། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་གསར་སྤང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་ཏེ་དངོས་མཐོང་གི་མི་མང་རྩོད་འགྲན་གྱི་ལས་རིམ་འདི་ཏེ་རྒྱང་བསྒྲགས་ཞུ་བའི་སྒང་ར་ཨིན་ཞུ་ནི་ལགས། ད་ད་ཅི་གི་ནང་ལུ་འབད་བ་ཅིན་ད་ཧ་ལམ་ད་ང་བཅས་ཀྱིས་གོ་རིམ་བཞི་དེ་ཅིག་ཏེ་དེ་སྦེ་མཇུག་བསྡུ་ཡི་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་འདེམས་ངོ་ཁོ་ར་གཅིག་གིས་གཅིག་ལུ་ཏེ་དྲི་བ་བཀོད་ནི་དང་ཏེ་ལན་གསུང་ནི་འདི་ཨིན་ཞུ་ནི། ཏེ་ལན་འདི་གི་ཤུལ་ལས་ཏེ་ཁོ་ར་གིས་ཏེ་མཇུག་བསྡུ་གི་གསལ་བཤད་ཕུལ་ནི་འདི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་འཕྲོ་མཐུད་དེ་ར་ལགས། ད་ང་བཅས་ཀྱི་དྲི་བ་འདེམས་ངོ་ཚུ་ཁོ་ར་གིས་གཅིག་གིས་གཅིག་གི་བར་ན་དྲི་བ་བཀོད་ཐངས་ཀྱི་ལམ་ལུགས་འདི་ཡང་ལགས། ད་ཧེ་མ་བཟུམ་སྦེ་མེན་པར་འབད་ཞིན་ན་ད་ཁོ་ར་གིས་ཁ་རྗེ་གདམ་འཐུ་འཐུ་སྟེ་གིས་སྦེ་ཏེ་འདེམས་ངོ་ག་ལུ་ཕོགཔ་ཨིན་ན་དྲི་བ་བཀོད་ནི་འདི་ཏེ་དེ་ལས་ཏེ་དྭངས་གསལ་གྱི་ཐོག་ལས་དེ་སྦེ་ར་ང་བཅས་ཀྱིས་གོ་རིམ་འཐབ་སྟེ་གིས་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་འདེམས་ངོ་ཨ་ནནྡ་གི་ཁ་ཐུག་ལས་ད་དྲི་བ་འདི་ག་ལུ་ཨིན་ན་ཏེ་ནཱ་ཁ་རྗེ་གདམ་འཐུ་གི་ཐོག་ལས་སྦེ་འཐུ་སྟེ་གིས་སྦེ་ཏེ་དྲི་བ་འདི་བཀོད་ནི་གི་སྐར་མ་ 2 ཐོབ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་འདེམས་ངོ་ཚུ་གིས་དྲི་བ་གསུང་ནི་གི་འདི་ཏེ་སྐར་མ་ 3 རེ་ཐོབ། ཨ་ནི་འབདཝ་ད་ལུ་དེ་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ཞུ་ནི་ལགས། ལགས། འདེམས་ངོ་ཨ་ནནྡ་གི་དྲི་བ་འདི་ག་ལུ་ཨིན་མས་ཟེར་བ་ཅིན་ཏེ་འདེམས་ངོ་ཏེ་ཁ་རི་ལཱལ་གུ་རུང་ལུ་ཨིན་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དྲི་བ་ཞུ་ནི་གི་དོན་ལས་ཏེ་སྐར་མ་ 2 ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། ཏེ་ང་རའི་འདེམས་ངོ་ཁ་རི་ལཱལ་གུ་རུང་ལུ་ང་རའི་ཁ་ཐུག་ལས་དྲི་བ་བཀོད་དགོ་པ་ཅིན་ཏེ་ང་རའི་ཁ་ཐུག་ལས་དྲི་བ་ཅིག་ཨིན། གལ་སྲིད་ག་དེམ་ཅིག་སྦེ་ནཱ་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་གྲུབ་སྟེ་ཡར་སོངམ་འདྲཝ་འབད་བ་ཅིན་ཏེ་ང་བཅས་རའི་མི་སྡེ་གསར་སྤང་རྫོང་ཁག་གི་མི་སྡེ་ཡོངས་ལུ་ཕན་པའི་གི་ཁྲིམས་དང་བསྐྱར་ཞིབ་སྲིད་བྱུས་འདི་ཚུ་ག་དེ་སྦེ་བཟོ་ནི་ཨིན་ན་ཟེར་བའི་གི་དྲི་བ་ཅིག་ལགས། ལགས་སོ། ངེའི་དོ་ཚ་གིས་ང་ལུ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་པ་ཅིན་ཏེ་ངེའི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་དྲག་དྲག་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་ག་དེ་དྲག་དྲག་ང་བཅས་མི་སེར་འདི་ཚུ་ལུ་ཁྲིམས་བཟོ་ནི་བསྐྱར་ཞིབ་འབད་ནི་དབྱེ་ཞིབ་འབད་ནི་ཏེ་ཁྲིམས་བཟོཝ་ད་ང་བཅས་རྒྱལ་ཁབ་ལུ་ཕན་ཐོགས་མི་ང་བཅས་མི་སེར་ལུ་ཕན་ཐོགས་མི་ཏེ་ང་བཅས་ལུ་གཞུང་ལུ་ཕན་ཐོགས་མི་ཁྲིམས་བརྩམ་ནི་ཨིན། ཏེ་ང་གིས་ ང་བཅས་རའི་གཞུང་དང་མི་སེར་གྱི་བར་ན་ལུ་ཟམ་བཟུམ་སྦེ་ཕྱག་ཞུ་ནི་ཨིན་ཞུ་ནི་ལགས། ཏེ་ང་གིས་རྒྱལ་ཡོངས་ཚོགས་སྡེ་གི་ཁྲིམས་མི་སྦེ་བཙག་འཐུ་གྲུབ་པ་ཅིན་གཙོ་བོ་ར་ང་གིས་ང་བཅས་ར་གི་གྲོང་གསེབ་འདི་གོང་འཕེལ་བཏང་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་མནོཝ་མས་ལགས། ང་ར་གི་བསམ་འཆར་ལས་ལགས། ང་ར་གྲོང་གསེབ་ནང་ལས་ཕར་སྡོད་ནི་འདི་གིས་ཏེ་གྲོང་གསེབ་ཀྱི་མི་འདི་ཚུ་གནམ་མེད་ས་མེད་དཀའཝ་སྤྱད་དེ་ཨིན། དེ་འབདཝ་ལས་བརྟེན་ང་བཅས་རའི་མི་འདི་ཚུ་དཀའཝ་ག་དེ་སྦེ་སྤྱདཔ་ཨིན་ན་འདི་ག་ར་ང་གིས་ལེགས་ཤོམ་སྦེ་ཤེས་ཞུ་ནི་ལགས། ཏེ་ང་གིས་རྒྱལ་ཡོངས་ཚོགས་སྡེ་གི་ཁྲིམས་མི་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་བཅས་རའི་གཙོ་བོ་ར་ཁྲིམས་འདི་ལེགས་ཤོམ་སྦེ་བཟོ་ནི་དང་སྒྲིང་སྒྲི་བཟོ་ནི་འདི་ལུ་ཏེ་མི་སེར་ལུ་ཕན་ཐོགས་མི་ཁྲིམས་ཅིག་བརྩམ་ནི་མ་གཏོགས་ང་བཅས་རའི་རྩ་བ་གསུམ་ལུ་གནོདཔ་བཀལ་ནི་ཁྲིམས་འདི་རྩ་ལས་སྤུ་ལས་ར་མི་བཟོ་ཟེར་ཞུ་ནི་ལགས། ཏེ་ང་གིས་ང་བཅས་རའི་རྒྱལ་ཁབ་ནང་ལུ་ག་དེ་དྲག་དྲག་འཐུས་མ་ཤོར་བར་སྦེ་ཕྱག་ལཱ་གནང་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་པདྨ་བཀྲ་ཤིས་ཁ་ཐུག་ལས་ལགས། དྲི་བ་འདི་ག་ལུ་ཨིན་ན་ལགས། ད་ཅི་ཨ་ནཱ་ལུ་གདམ་འཐུ་འབདཝ་ད་ལུ་རང་གི་མིང་འདི་ཏེ་ལོག་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་ལོག་སྟེ་ར་འཐུ་དགོ་ཞུ་ནི་ལགས། ཚེ་རིང་དཔལ་འབྱོར། ད་འདེམས་ངོ་པདྨ་བཀྲ་ཤིས་ཀྱི་ཏེ་དྲི་བ་འདི་འདེམས་ངོ་ཚེ་རིང་དཔལ་འབྱོར་ལུ་ཨིན་མས། ཨ་ནི་འབདཝ་ད་ལུ་སྐར་མ་2་ལགས། འདེམས་ངོ་ཚེ་རིང་དཔལ་འབྱོར་ལུ་དང་པ་ར་གསེར་རི་རྒེད་འོག་ལས་གདམ་ཁ་གྲུབ་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་ང་རའི་གི་དྲི་བ་ཟེར་རུང་འདེམས་ངོ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་ང་བཅས་ར་གི་འདེམས་ངོ་ཆ་རོགས་དཱན་བྷ་དུར་གྱི་ས་གིས་ག་དེ་སྦེ་གསུངས་ཏེ་གོ་ཟེར་བ་ཅིན་ལགས། སྤྱི་ཚོགས་ནང་ལུ་འགོ་ཐོག་དང་པ་སྦེ་འཛུལ་བའི་གི་སྐབས་སུ་ལུ་ང་ར་ཉམས་མྱོང་དང་ཤེས་ཚད་མ་ཤེསཔ་ལས་བརྟེན་ཏེ་གིས་སྦེ་དཀའ་ངལ་ལེ་ཤ་ར་བྱུང་ཡི་ཟེར་གསུངས་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་གིས་འབད་རུང་ནཱ་གིས་འདི་ད་ལྟོ་ཤེས་ཚད་འབད་བ་ཅིན་ད་བི་ཨེ་པོ་ལི་ཊིཀ་སི་ཨིན་པས་ཞུ་ནི་ལགས། ད་ང་བཅས་ར་གི་ས་ཁྲིམས་ཆེན་མོ་ས་ཚན་གཅིག་ནང་ས་ཁྲིམས་ཆེན་མོ་ས་ཚན་11་དོན་ཚན་1་ནང་ལུ་འབད་བ་ཅིན་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་ནི་གི་བྱ་སྒོ་ལམ་ལུགས་ཅིག་ཨིན་པས་ཞུ་ནི། བསྐྱར་ཞིབ་འབད་ནི་ཁྲིམས་ནང་འབད་ནི་འདི་ཨིན་པས་ཞུ་ནི། ཨ་ནི་འབདཝ་ད་ནཱ་གིས་གདོང་ལེན་ག་དེ་སྦེ་ལེན་ནི་སྨོ་ཟེར་ག་དེ་སྦེ་ལེན་ནི་སྨོ་ཟེར་ཞུ་ནི་ལགས། དེ་ནང་དེ་ནང་ལས་ནཱ་གིས་མི་སེར་ཆ་ཁྱབ་ལུ་ག་དེ་སྦེ་གདོང་ལེན་ང་གིས་འདི་གདོང་ལེན་འདི་ལེན་ཞིནམ་ལས་ག་དེ་སྦེ་ཕྱག་ཞུ་ནི་སྨོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ངེ་གི་མཉམ་རོགས་པདྨ་བཀྲ་ཤིས་ཀྱིས་དྲི་བ་བཀོད་གནང་མི་འདི་ལུ་ལགས། ད་ད་ལྟོ་ང་ར་མཐོ་རིམ་ཤེས་ཚད་སྦྱང་མིའི་སྐབས་སུ་ལུ་ང་ར་གི་ཆོས་ཚན་འབད་བ་ཅིན་སྲིད་དོན་ཚན་རིག་ལགས། ཨིང་སྐད་ནང་ལས་ཞུ་བ་ཅིན་BA Political Science། སྲིད་དོན་ཚན་རིག་འདི་ང་བཅས་ར་ཁྲིམས་དང་འབྲེལ་བ་བཙག་འཐུ་དང་འབྲེལ་བ་དེ་ལས་སྲིད་དང་འབྲེལ་བ་ཡོད་པའི་ཆོས་ཚན་ཅིག་ཨིན་ཞུ་གེ་ལགས། ད་ང་བཅས་ར་གལ་སྲིད་ག་དེམ་ཅིག་སྦེ་ལགས་ཏེ་ང་ར་བཙག་འཐུ་གྲུབ་ཡར་སོང་འདྲཝ་ཅིག་འབད་བ་ཅིན་ཏེ་ང་ར་དམིགས་ཡུལ་ར་ང་ར་འབྲུག་རྩ་བ་གསུམ་ང་བཅས་ར་མི་སེར་ཚུ་གི་རེ་བ་སྒྲུབ་ཐབས་ལུ་ཕྱག་ཞུ་ནི་གི་དོན་ལས་གོམ་སྟབས་ཅིག་གདོང་ཁར་སྤོ་ཞིནམ་ལས་ནཱ་བུ་ཚུ་གི་སྐུ་མདུན་ལུ་བཅར་ཡི་ཞུ་གེ་ལགས། ད་གལ་སྲིད་ག་དེམ་ཅིག་སྦེ་ནཱ་བུ་ཚུ་གི་རྒྱབ་སྐྱོར་ལས་བརྟེན་བཙག་འཐུ་གྲུབ་ཡར་སོང་འདྲཝ་ཅིག་འབད་བ་ཅིན་ད་ལྟོ་ཡོད་པའི་གི་ཁྲིམས་ཁ་སྐོང་དང་ཁྲིམས་གསརཔ་བཀོད་དགོཔ་དེ་ལས་ཁྲིམས་ལེགས་བཅོས་འབད་དགོཔ་ཡོད་པ་ཅིན་འདེམས་ངོ་ང་རའི་ངོས་ལས་ཞིབ་འཚོལ་དང་ཞིབ་འཇུག་ག་དེ་དྲག་དྲག་འབད་ཞིནམ་ལས་ནཱ་འདི་ཚུ་གི་རེ་བ་སྒྲུབ་ཐབས་ལུ་ཕྱག་ཞུ་ནི་གི་ཁས་བླངས་དང་ང་ར་གི་རེ་བ་ཡོད་ཞུ་ནི་ལགས། དེ་ལས་ད་ང་བཅས་ར་རྩ་ཁྲིམས་ཆེན་མོ་གི་ལྟར་དུ་ལགས། རྩ་ཁྲིམས་ཆེན་མོ་ལུ་གུས་ཞབས་ཀྱི་སྒོ་ལས་སྦེ་འཕྲལ་ཕུགས་གཉིས་ཆ་ར་ལུ་ཕན་པའི་གི་ཁྲིམས་བརྩམ་ནི་དང་ང་བཅས་ར་གཞུང་དང་མི་སེར་དེ་ལས་ང་བཅས་ར་འབྲུག་རྩ་བ་གསུམ་དེ་མ་ཚད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་དང་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་བཞི་སྒྲུབ་ཐབས་ལུ་འདེམས་ངོ་ང་རའི་ངོས་ལས་ག་དེ་དྲག་དྲག་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཞུ་ནི་ལགས། དེ་ལས་ད་ལྟོ་ཡོད་པའི་གི་ཁྲིམས་གསརཔ་དེ་ལས་ཁྲིམས་ལེགས་བཅོས་དེ་ལས་ཁྲིམས་བསྒྱུར་བཅོས་འདི་ཚུ་ཡང་མི་སེར་ཚུ་དང་གཅིག་ཁར་བསྟུན་གྲོས་ག་དེ་དྲག་དྲག་འབད་ཞིནམ་ལས་ནཱ་ཚུ་གི་རེ་བ་སྒྲུབ་ཐབས་ལུ་ང་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་དང་ཅི་ཤུགས་ནུས་ཤུགས་གོ་སྐབས་ལེན་ཞིནམ་ལས་ནཱ་འདི་ཚུ་གི་རེ་བ་སྒྲུབ་ཐབས་ལུ་འདེམས་ངོ་ང་གི་ངོས་ལས་ག་དེ་དྲག་དྲག་ཕྱག་ཞུ་ནི་གི་རེ་བ་དང་སྨོན་ལམ་དོ་རུང་ཞུ་དོ་ལགས། ལགས་བཀའ་དྲིན་ཆེ། ལགས་སོ། ད་འདེམས་ངོ་ཚེ་རིང་ནོར་བུའི་ཁ་ཐུག་ལས་ལགས། ང་ར་ར་ཨིན་མས་ལགས། ད་འཕྲལ་འཕྲལ་སྐབས་རང་གི་མིང་འདི་རང་གིས་ར་འཐུ་འབད་བ་འདི་རུང་ཨ་ཙི་ཙི་ད་འདི་ནང་ལུ་ཏེ་སྟབས་མ་བདེཝ་ཐོན་འོང་ལགས། ཨ་ནི་འབད་ནི་འདི་གིས་ད་ལྟོ་ཏེ་ངོ་ཚེ་རིང་ནོར་བུ་གིས་ཡང་རུང་ཁོ་ར་གི་མིང་འདི་ཁོ་ར་གིས་འཐུ་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ལོག་སྟེ་འཐུ་དགོཔ་ཐོན་ཞུ་ནི་ལགས། ལགས། གཤོང་སྤང་ཁ་གི་འདེམས་ངོ་ཨོ་རྒྱན་ཚེ་རིང་ལུ་ཨིན་པས་ཟེར་ཞུ་ནི་ལགས། ལགས་སོ། འདེམས་ངོའི་ཁ་ཐུག་ལས་ཏེ་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་ལུ་ལགས། དྲི་བ་སྐར་མ་2་ལགས། ཏེ་ང་ར་གི་དྲི་བ་འདི་ད་ང་བཅས་ར་གི་གཤོང་སྤང་ཁ་གི་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་གིས་ད་ཅི་ཉམས་མྱོང་མ་ཧེ་ཟེར་ཅིག་སྦེ་ང་བཅས་ལུ་ཏེ་བཤད་དེ་གིས་གསུངས་གནང་ཡི། ཏེ་ཉམས་མྱོང་ལེ་ཤ་ར་བཞེས་ནུག། དེ་དང་འཁྲིལ་ཏེ་གིས་སྦེ་ང་བཅས་ར་གི་ཁྲིམས་ལུ་ཏེ་ད་རེས་ཀྱི་བྱ་སྒོ་རིམ་པ་ཚུ་ནང་སྟབས་མ་བདེཝ་སྦོམ་ཤོས་ར་ག་ཅི་ར་བྱུང་མས་ག་དེ་ཅིག་གསུངས་ཏེ་གིས་ཏེ་ནཱ་གིས་ཐབས་དང་གནས་སྐབས་ག་ཅི་ར་སྟོན་འོང་ག་དེ་ཡང་ཏེ་གསུངས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་དང་ད་བཅའ་ཁྲིམས་ཀྱི་བསྐྱར་ཞིབ། བཅའ་ཁྲིམས་དང་སྲིད་བྱུས་ཀྱི་བསྐྱར་ཞིབ་ཀྱི་འགན་ཁུར་ཨིནམ་ལས་བརྟེན་ད་ང་ར་གི་ཉམས་མྱོང་འདི་ད་ཧེ་མ་འབད་བ་ཅིན་ད་འཆར་གཞི་འགོ་དཔོན་སྦེ་ལཱ་འབདཝ་ད་ལུ་ཏེ་སྲིད་བྱུས་འདི་ཚུ་གོང་འཕེལ་གྱི་སྲིད་བྱུས་འདི་ཚུ་ཏེ་ལག་ལེན་འཐབ་སྟེ་གི་ཉམས་མྱོང་ཡོད་ཟེར་ཞུ་ནི། ཏེ་དེ་ལག་ལེན་འཐབ་པའི་གི་གནས་སྐབས་ལུ་ཏེ་ང་ར་གདོང་ལེན་ལེ་ཤ་ར་མཇལ་ཡི་ཟེར་ཞུ་ནི། ཏེ་གདོང་ལེན་འདི་ཚུ་ཏེ་ཐད་ཀར་དུ་ང་ར་གིས་གདོང་ལེན་འབད་མ་ཚུགསཔ་ལས་བརྟེན་ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་ཏེ་ཏེ་ད་སོ་ནམ་གོང་འཕེལ་གྱི་ཏེ་སྲིད་བྱུས་འདི་བསྐྱར་ཞིབ་འབད་རུང་ཏེ་དེ་ལས་ལཱ་གཡོག་གི་མི་སྟོབས་གོང་འཕེལ་གྱི་ཏེ་སྲིད་བྱུས་འདི་ཚུ་ཡང་བསྐྱར་ཞིབ་ཀྱི་དོན་ལུ་དང་ཏེ་དེ་ལས་གཞན་འོང་འབབ་ཡར་སེང་འབད་ནི་གི་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གི་གོ་སྐབས་ཡོདཔ་ལས་བརྟེན་ཏེ་ང་ཡང་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་པའི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་དེ་ལས་ནཱ་གི་དྲི་བ་འདི་ཐད་ཀར་དུ་ཏེ་ང་གིས་ཞུ་བ་ཅིན་ད་ལན་ཞུ་བ་ཅིན་ཏེ་ཁྲིམས་བཟོ་ནང་ལུ་འདི་ད་ཁྲིམས་འདི་ད་བསྐྱར་ཞིབ་དང་ལེགས་བཅོས་འདི་ད་མི་མང་གི་ཁེ་ཕན་ལུ་གཟིགས་ཏེ་ཏེ་རྩ་ཁྲིམས་ཆེན་པོ་ལས་འགལ་བའི་གི་ཏེ་མི་འགལ་བ་ཏེ་བཟོ་ནི་གི་མནོ་བསམ་ཡོད་ཟེར་ཞུ་ནི། ཏེ་ང་ར་གི་ཁས་བླངས་ཡང་ཏེ་ཁྲིམས་བཟོ་ཁྲིམས་ཀྱི་བསྐྱར་ཞིབ་དང་སྲིད་བྱུས་ག་ཅི་ར་བསྐྱར་ཞིབ་འབད་རུང་ཏེ་རྩ་ཁྲིམས་ཆེན་པོ་ལུ་ར་གནས་ནི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཁ་རི་ལཱལ་གུ་རུང་གི་ཁ་ཐུག་ལས་དྲི་བ་བཀོད་ནི་གི་གོ་སྐབས་འདི་ལགས། ལགས་སོ། ངེའི་དྲི་བ་འདི་ཚེ་རིང་ནོར་བུ་ལུ་ཨིན་མས་ཞུ་ནི་ལགས། ལགས། ཏེ་ངེའི་དྲི་བ་འདི་ང་ར་སོ་ནམ་པ་གི་བུ་ཅིག་ཨིནམ་ལས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་སོ་ནམ་དང་སྒོ་ནོར་ག་དེ་སྦེ་གོང་འཕེལ་བཏང་ནི་ཨིན་ན་ཟེར་འདི་ཨིན་ལགས། གསུང་གནང་ཤོག་ལགས། ད་ལན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འདེམས་ངོ་ཁ་རི་ལཱལ་ལུ་ལགས་དྲི་བ་ཨ་ནེ་སྦེ་བཀོད་གནང་མི་འདི་ལུ། ད་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ག་ནི་བ་འོས་འབབ་དང་གོ་སྐབས་ཡོད་པའི་གི་ས་གོ་ཅིག་ཨིན་པས་ཟེར་ཞུ་ནི་ལགས། སོ་ནམ་གྱི་ཐད་ཁར་ལས་འབད་རུང་སྒོ་ནོར་གྱི་ཐད་ཁར་ལས་འབད་རུང་ཏེ་ང་བཅས་ར་གི་གཞུང་ཞབས་ལས་ཏེ་མ་བཏུབ་བཏུབ་སྦེ་ར་ཏེ་རྒྱབ་སྐྱོར་གནང་སྟེ་གི་ཡོད་ཟེར་ཞུ་ནི་ལགས། ད་ང་ད་ཅི་གོང་ལུ་ང་ར་གིས་ཏེ་སོ་ནམ་གྱི་བཅའ་ཁྲིམས་ཅིག་ཏེ་གྲོས་འཆར་ཕུལ་ཡི་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ཏེ་སོ་ནམ་འདི་ཏེ་ང་བཅས་ཏེ་མི་སེར་ཡོངས་ལུ་ཏེ་གནམ་མེད་ས་མེད་ག་ནི་བ་ཁག་ཆེ་བའི་གི་ཏེ་འཚོ་བའི་གི་ད་ཅ་ལ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རང་འགྲོ་རང་མགོ་བདེ་ཐབས་ཀྱི་དོན་ལས་དང་དེ་ལས་གཞན་ཏེ་ཕྱི་གི་ཏེ་ ང་བཅས་ར་གི་བཟའ་འཐུང་གི་རིགས་ཚུ་ནང་ཏེ་ང་བཅས་ལག་ལེན་འཐབ་མི་འཐབ་ནི་གི་དོན་ལས་ཏེ་ང་བཅས་ར་གི་ནང་འཁོད་ལས་ཐོན་མི་གི་ད་སྒོ་ནོར་གྱི་ཐོན་སྐྱེད་འབད་རུང་ཏེ་སོ་ནམ་གྱི་ཐོན་སྐྱེད་འབད་རུང་དེ་ལུ་ང་བཅས་ཀྱིས་རྒྱབ་སྐྱོར་མ་ཐུབ་ཐུབ་སྦེ་གནང་དགོ་ཟེར་ཞུ་ནི་ལགས། ཏེ་མ་པ་གཞུང་གི་ངོས་ལས་ལོ་ལྟར་བཞིན་དུ་ཏེ་ང་བཅས་མི་སེར་སོ་ནམ་པ་ཚུ་ལུ་ཏེ་ཉིན་རེ་གི་ཏེ་རཝ་ཡང་རྐྱབ་མས། ཏེ་འདི་དང་གཅིག་ཁར་ཏེ་ང་བཅས་ར་གི་གློག་མེ་གི་རཝ་ཡང་རྐྱབ་མས། ཏེ་སོ་ནམ་པ་ཚུ་ལུ་གནམ་མེད་ས་མེད་ཏེ་རྒྱབ་སྐྱོར་གནང་མས་ཟེར་ཞུ་ནི་ལགས། འདི་དང་གཅིག་ཁར་ཏེ་གཡུས་ཁ་ལུ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་གི་ཏེ་གཞུང་གི་ངོས་ལས་ད་སྒོ་ནོར་གྱི་ད་ཐད་ལས་འབད་རུང་ཏེ་རྒྱབ་སྐྱོར་མ་ཐུབ་ཐུབ་སྦེ་ར་གནང་མས་ཟེར་ཞུ་ནི་ལགས། ཏེ་ཕྱུ་གུ་འབད་རུང་ཏེ་ག་ཅི་ར་འབད་རུང་ཏེ་ང་བཅས་གཞུང་གི་ངོས་ལས་ཏེ་གཡུས་ཚན་རེ་རེ་ལུ་མི་གུང་པ་རེ་རེ་ལུ་ཏེ་ཁོང་ར་གི་ཏེ་བློ་འདོད་དང་འཁྲིལ་ཏེ་གིས་སྦེ་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་གཞུང་གི་ངོས་ལས་རྒྱབ་སྐྱོར་གནང་མས་ཟེར་ཞུ་ནི་ལགས། སོན་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཞུང་གིས་གནང་མས་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་གནམ་མེད་ས་མེད་སྒྲུབ་དགོཔ་འདི་ཁག་ཆེ་ཤོས་ཨིནམ་ལས་བརྟེན་ཏེ་གཞུང་གི་ངོས་ལས་རྒྱབ་སྐྱོར་གནང་མས་ཟེར་ཞུ་ནི། ཏེ་ང་བཅས་ར་གི་ད་སྒོ་ནོར་དང་ད་སོ་ནམ་གྱི་འདི་ང་བཅས་ཕྱི་རྒྱལ་ཁབ་ལུ་གནམ་མེད་ས་མེད་རེ་མ་དགོ་པའི་གི་ཏེ་ས་གོ་ཅིག་ཨིན་པས་ཟེར་ཞུ་ནི་ལགས། གལ་སྲིད་ང་བཅས་སྒོ་ནོར་དང་སོ་ནམ་གྱི་ཏེ་ཕྱག་ལཱ་ཚུ་ནང་ཏེ་ང་བཅས་ར་གིས་ཤུགས་བཏོན་པ་ཅིན་ཏེ་ང་བཅས་ར་གི་རྒྱལ་ཁབ་རང་དབང་རང་བཙན་འདི་ཡང་ཏེ་སྒྲིང་སྒྲིང་བཞག་ཚུགས་ཟེར་ཞུ་ནི་ལགས། ཕྱི་རྒྱལ་ཁབ་ལུ་ཏེ་ང་བཅས་ར་གིས་གནམ་མེད་ས་མེད་བློ་གཏད་དེ་སྡོད་རུང་ཏེ་མ་འོངས་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་གནོད་པ་འབྱུང་ནི་གི་ཏེ་གཞི་ཅིག་ར་ཨིན་པས་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་འདེམས་ངོ་དན་བྷ་དུར་མང་མཁར་གྱི་ཁ་ཐུག་ལས་ལགས། ང་ར་གི་དྲི་བ་འདི་ད་འདེམས་ངོ་མཉམ་རོགས་ང་བཅས་པདྨ་བཀྲ་ཤིས་ལུ་ཨིན་མས་ཟེར་ཞུ་ནི་ལགས། ལགས་སོ། འདེམས་ངོ་པདྨ་བཀྲ་ཤིས་ལུ་དྲི་བ་ཏེ་ལགས་སྐར་མ་གཉིས་ཀྱི་ནང་འཁོད་ལུ་གསུང་གནང་ཞུ་ནི་ལགས། མ་གཞི་གི་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཕྱག་འགན་ཅིག་འདི་ཏེ་ད་འཆར་སྣང་དང་འགག་བཤེར་གྱི་ཐོག་ལས་སྦེ་ཕྱག་ལཱ་མཛད་དགོ་ནི་མས། ཏེ་ནཱ་གི་ཐུགས་འཆར་ལས་སྦེ་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གིས་ད་འཆར་སྣང་དང་འགག་བཤེར་གྱི་ཐོག་ལས་སྦེ་ཕྱག་ལཱ་ག་དེ་སྦེ་མཛད་ནི་མས་ག་དེ་གི་ཏེ་ལྗགས་ཕུང་ཅིག་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། ལགས། རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཟོ་དགོ་པས་ལགས། དམངས་གཙོ་གི་ལམ་ལུགས་ལས་བརྟེན་ཏེ་གིས་སྦེ་མི་སེར་ཚུ་ལུ་རྒྱབ་སྐྱོར་དབང་ཚད་སྤྲོད་དགོ་པས་ལགས། མི་སེར་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་སེ་ནེཊ་དང་འགག་བཤེར་འདི་སྒྲིང་སྒྲིང་བཟོ་དགོ་པས་ལགས། དེ་ལས་བརྟེན་ཏེ་གིས་སྦེ་ཁྲིམས་ལུགས་འདི་ལེགས་ཤོམ་བཟོ་དགོ་པས། དེ་ལས་བརྟེན་ཏེ་གིས་སྦེ་གཞུང་སྐྱོང་འདི་ལེགས་ཤོམ་བཟོ་དགོ་པས། དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་མི་སེར་གྱི་བདེ་སྐྱིད་ཀྱི་གཞི་ངོ་མ་ཨིན་ཟེར་གསུངས་མི་འདི་ད་ང་གིས་གོ་བ་འདི་ག་དེ་སྦེ་ལེན་དགོ་ཟེར་བ་ཅིན་ལགས། སེ་ནེཊ་དང་འགག་བཤེར་འདི་སེ་ནེཊ་དང་འགག་བཤེར་གྱིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་སྒྲིང་སྒྲིང་བཟོ་དགོ་པ་ཅིན་མི་སེར་གྱི་རྒྱབ་སྐྱོར་འདི་ལེན་དགོ་པས་ཟེར་ཞུ་ནི་ལགས། མི་སེར་གྱི་རྒྱབ་སྐྱོར་གྱི་ལེན་དགོ་པ་ཅིན་ང་བཅས་ར་གི་ཁྲིམས་ཀྱི་ལམ་ལུགས་འདི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཉམས་མྱོང་འབད་རུང་འདྲ་ཤེས་ཚད་འབད་རུང་འདྲ་ཁྲིམས་ལུགས་ཨིན་པ་ལས་བརྟེན་ཏེ་གིས་སྦེ་སེ་ནེཊ་དང་འགག་བཤེར་འདི་མི་སེར་དང་གཅིག་ཁར་ལུ་འགྲན་བསྡུར་འབད་དེ་གིས་སྦེ་འབྲེལ་གཏོགས་འབད་དེ་གིས་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་བཅའ་ཁྲིམས་འབད་རུང་འདྲ་བཅའ་གཞི་འབད་རུང་འདྲ་འདི་ང་ར་གིས་གོ་བ་ལེགས་ཤོམ་སྦེ་ལེན་ཏེ་གིས་སྦེ་ཕྱག་ཞུ་ནི་གི་འོས་འབབ་ཡོད་ཟེར་ཞུ་ནི། འོས་འབབ་ཡོད་ཟེར་ཞུ་དགོ་མི་འདི་དམིགས་ཡུལ་འདི་ག་ཅི་སྨོ་ཟེར་བ་ཞུ་བ་ཅིན་ལགས། ང་བཅས་ར་གི་རྩ་ཁྲིམས་ཆེན་མོ་གི་རྩ་ཚན་11ནང་ལུ་འབད་རུང་འདྲ་དོན་ཚན་གཅིག་ནང་ལུ་རྩ་ཁྲིམས་དོན་ཚན་གཅིག་ནང་ལུ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་བྱ་སྒོ་ཁྲིམས་བཟོ་ནི་གི་བྱ་སྒོ་ལམ་ལུགས་འདི་ཨིན་པས་ཞུ་ནི་ལགས། འདི་ནང་ལུ་ཁྱད་ཚིག་འདི་ག་ཅི་དགོཔ་སྨོ་ཟེར་བ་ཅིན་ཁྲིམས་ཀྱི་ཁྱད་ཚིག་འདི་དགོ་པས་ཞུ་ནི། འདི་ནང་ལུ་ང་ར་གི་ཤེས་རིག་འབད་རུང་འདྲ་ཉམས་མྱོང་འབད་རུང་འདྲ་ཤེས་ཚིག་འདི་ཁྲིམས་ནང་ཨིན་པ་ལས་བརྟེན་ཏེ་གིས་སྦེ་མི་སེར་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་སེ་ནེཊ་དང་འགག་བཤེར་འདི་སྒྲིང་སྒྲིང་བཟོ་ཞིནམ་ལས་ང་བཅས་ར་གི་རྒྱལ་ཁབ་ཀྱི་མི་སེར་གྱི་མ་འོངས་པ་གི་སྲིད་བྱུས་འབད་རུང་འདྲ་མ་འོངས་པ་གི་སྲིད་བྱུས་འབད་རུང་འདྲ་བཅའ་གཞི་ག་ཅི་ར་འབད་དེ་ར་འབད་རུང་འབྲུག་རྒྱལ་བཞི་པ་གི་དགོངས་གཏེར་འབྲུག་དགའ་སྐྱིད་དཔལ་འཛོམས་འདི་སེམས་ཁར་དྲན་ཏེ་གིས་སྦེ་ཕྱག་ཕྱི་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཚེ་རིང་དཔལ་འབྱོར་གྱི་ཁ་ཐུག་ལས་ལགས། ད་དྲི་བ་འདི། ངེ་གི་རྣམ་རོགས་ཨ་ནནྡ་རའི་ལུ་མས་ལགས། ལགས། དྲི་བ་གསུང་གནང་བར་ཞུ་ལགས། ལགས། ད་ང་བཅས་ར་ནཱ་གསར་སྤང་རྫོང་ཁག་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་ང་ར་གི་རྣམ་རོགས་ཨ་ནནྡ་རའི་ལུ་དྲི་བ་ཅིག་བཀོད་གེ་ཞུ་གེ་ལགས། ད་ང་བཅས་ར་གསར་སྤང་རྫོང་ཁག་འདི་ས་མཚམས་རྒྱ་གར་རྒྱལ་ཁབ་ཀྱི་ཉེ་འདབས་ལུ་ཨིན་པ་ལས་བརྟེན་མི་སེར་ཚུ་གིས་ཚ་གྱང་སྦོམ་ཤོས་ར་གཉེན་ཚོང་དང་འབྲེལ་བའི་དཀའ་ངལ་ཡོད་པ་ལས་ ཡོདཔ་ཨིནམ་ག་ར་མཁྱེན་ཞུ་ནི་ལགས། དེ་ལུ་གལ་སྲིད་ག་དེམ་ཅིག་སྦེ་དཔྱད་བཙག་འཐུ་གྲུབ་པ་ཅིན་ས་གོ་སྩོལ་ཐབས་ལུ་སྲིད་བྱུས་དང་འཆར་གཞི་ག་ཅི་བརྩམ་ནི་ཨིན་ན་དེ་གི་སྐོར་ལས་མདོར་བསྡུས་ཅིག་གསུང་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ང་གིས་མཉམ་རོགས་ཀྱི་དྲི་བ་འདི་ལེགས་ཤོམ་སྦེ་བཀོད་གནང་ཡི་ཟེར་ཞུ་ནི། ཏེ་འདི་ལུ་ཏེ་ང་བཅས་ག་ར་གིས་ང་ར་རྐྱངམ་གཅིག་གིས་མེན་པར་ཏེ་ང་བཅས་ནཱ་འདེམས་ཁོངས་འཐུས་མི་རྐྱངམ་གཅིག་གིས་མེན་པར་ང་བཅས་ག་ར་གིས་རྒྱལ་ཡོངས་ཀྱི་མི་སྡེ་ཡོངས་ཀྱིས་མནོ་བསམ་བཏང་མི་དྲི་བ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་གི་ལན་འདི་ག་དེ་སྦེ་ཕུལ་ནི་ཨིན་པ་ཅིན་ཏེ་ང་བཅས་རྒྱལ་ཡོངས་ཚོགས་སྡེ་གིས་ཏེ་ཁྲིམས་བཟོ་ནི་སྲིད་བྱུས་ལེགས་ཤོམ་སྦེ་བརྩམ་ནི་གི་དོན་དག་ལུ་ཨིན། ཏེ་སྲིད་བྱུས་འདི་ག་དེམ་ཅིག་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྩམ་དོ་འབད་བ་ཅིན་ཏེ་ང་བཅས་ཀྱིས་ལཱ་ལེགས་ཤོམ་སྦེ་འབད་ཚུགས། ལཱ་ལེགས་ཤོམ་སྦེ་འགྱོ་དོ་འབད་བ་ཅིན་ཏེ་ང་བཅས་ཀྱིས་ག་ར་འདི་ལེགས་ཤོམ་སྦེ་འགྱོ་ཚུགས། རང་དབང་གི་ཐོག་ལས་སྦེ་ཏེ་གསང་བ་གི་ཐོག་ལས་སྦེ་ཞི་བདེ་གི་ཐོག་ལས་སྦེ་ང་བཅས་ཀྱིས་ལཱ་འབད་ཚུགས། ལེགས་ཤོམ་སྦེ་ཏེ་ནཱ་ཆ་རོགས་ཀྱིས་ཞུ་མི་དྲི་བ་གི་ཐོག་ལས་སྦེ་ཏེ་ང་བཅས་ཀྱིས་ལཱ་འབད་ཚུགས། འདི་གི་ག་ར་གི་སྐོར་ལས་ང་བཅས་ཀྱིས་ལཱ་ག་དེ་འབད་ཚུགས་ཟེར་བ་ཅིན་སྲིད་བྱུས་འདི་ང་བཅས་ཀྱིས་ལེགས་ཤོམ་སྦེ་བརྩམས་ཏེ་འབད་བ་ཅིན་ཏེ་འདི་ག་ར་གི་ལན་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་གོ་སྐབས་མཇུག་འདི་ར་ལགས་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་ཁ་ཐུག་ལས་ལགས། དྷན་བ་དུར་མང་གར་ལགས། ལགས་གསུང་གནང་བ་ཞུ་དྲི་བ་ལགས། ད་ནཱ་འདས་པའི་གི་ལོ་ལྔ་གི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུཝ་ད་ལུ་ཏེ་ད་གསར་སྤང་རྫོང་ཁག་ལུ་ད་ཁེ་ཕན་སྦོམ་ཡོད་པའི་གི་ད་སྲིད་བྱུས་འབད་རུང་བཅའ་ཁྲིམས་འབད་རུང་ཏེ་མཛད་གནང་གནངམ་གི་ཏེ་ག་ཅི་ར་ཡོད་ག་ཨ་ནི་གི་སྐོར་ལས་གསུང་གནང་བ་ཅིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མ་གཞི་གི་ད་ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ཨིན། ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཆ་ཁྱབ་མི་སེར་གྱི་ངོ་ཚབ་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ངོ་ཚབ་ཨིནམ་ད་ལུ་ང་བཅས་ར་གིས་ཡར་ཕྱག་ལཱ་གནང་འབདཝ་ད་ལུ་ད་དམིགས་བསལ་གྱིས་སྦེ་ལགས་ཐད་ཀར་སྦེ་ང་བཅས་ར་གི་རྫོང་ཁག་གི་སྐོར་ལས་རྐྱངམ་ཅིག་ཏེ་ཕྱག་ལཱ་མཛད་ནི་མེན་ཟེར་ཞུ་ནི་ལགས། སྔོན་མ་ར་ང་བཅས་ར་གིས་ཐུགས་ཁར་བསྣམ་དགོཔ་ཅིག་འདི་ག་ཅི་གོ་ཟེར་བ་ཅིན་ཨིན་རུང་ང་བཅས་ར་གི་མི་སེར་གྱི་སྐུ་ཚབ་ཨིན། ཨིནམ་ད་ལུ་ཏེ་ང་བཅས་ར་གིས་ལཱ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཡོངས་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ལཱ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨིནམ་ད་ལུ་ཏེ་དམིགས་བསལ་གྱིས་ཏེ་ང་བཅས་ར་གིས་ཐད་ཀར་སྦེ་གསར་སྤང་རྫོང་ཁག་ལུ་མེན་པར་ཞིནམ་ལས་ང་བཅས་ར་གིས་ལཱ་འབད་མི་གི་ད་གྲུབ་འབྲས་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཁེ་ཕན་འདི་ང་བཅས་གསར་སྤང་རྫོང་ཁག་ལུ་རྐྱངམ་ཅིག་མེན་པར་ཞིནམ་ལས་ང་བཅས་རྒྱལ་ཁབ་ལུ་ལགས་རྫོང་ཁག་205་ནང་ལུ་ལགས་ཕན་ཐོགས་པའི་གི་ལཱ་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་རེ་རེ་སྦེ་ཞུ་དགོཔ་ཅིག་འབད་བ་ཅིན་དེ་ཅིག་ད་ད་ལྟོ་ཞུ་ཡང་མི་ཚར་ནི་མས་ཟེར་ཞུ་ནི། ད་ཅིག་ཅིག་ཞུ་དགོཔ་ཅིག་འབད་བ་ཅིན་ལགས་ཏེ་ང་བཅས་ར་གི་ད་སྔོན་མ་འབད་བ་ཅིན་ཚར་གཅིག་ད་ང་བཅས་ར་ནཱ་གསར་སྤང་རྫོང་ཁག་འདི་ས་མཚམས་ལས་ཕར་འབད་ནི་འདི་གིས་ད་ང་བཅས་ར་གི་ནཱ་སྟབས་མ་བདེཝ་སྦོམ་ཤོས་ཅིག་འདི་ག་ཅི་སྡོད་ཡི་གོ་ཟེར་བ་ཅིན་ང་བཅས་ར་གི་ད་མི་ད་རོགས་ཕྱི་རྒྱལ་ཁབ་ཀྱི་ད་རོགས་རྒྱ་གར་རྒྱལ་ཁབ་ཀྱི་མི་རྒན་པ་ཚུ་གིས་ཏེ་ང་བཅས་ར་གི་མི་ཚུ་བཙན་ཁྲིད་སྦེ་འཁྱིད། དེ་འབདཝ་ད་ལུ་ཏེ་ང་ར་གིས་ད་ཕྱག་ཞུ་ནི་ཟེར་རུང་ཏེ་ང་ར་གིས་ག་དེ་སྦེ་ཕྱག་ཞུ་ཡི་གོ་ཟེར་བ་ཅིན་ཏེ་ཐད་ཀར་སྦེ་ཏེ་ང་ར་ནཱ་ཀྲོབ་ཀྲོབ་འབག་སྟེ་གིས་སྦེ་སྡོད་མི་ཚུགས་པས་ཟེར་ཞུ་ནི་ལགས། ཁོང་བཟུང་མི་ཚུགས་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་བྱ་བའི་གནད་ཅིག་དང་འཁྲིལ་ཏེ་སྦེ་བྱ་བའི་འབད་ནི་གི་གོ་རིམ་དང་འཁྲིལ་ཏེ་གིས་སྦེ་ང་ར་གིས་ད་མི་རྗེ་ད་ང་བཅས་ར་གི་ནང་སྲིད་བློན་པོ་ལུ་དྲི་བ་བཀོད་དེ་གིས་སྦེ་དེ་ནང་ལུ་ཏེ་ལེ་ཤ་ར་ཏེ་ཕྱག་ལཱ་མཛད་ཡི་ཟེར་ཞུ་ནི་གཞུང་གི་ཁ་ཐུག་ལས་ལགས། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་ནང་ལུ་ལཱ་ག་ཅི་ར་འབད་དགོ་ཟེར་བ་ཅིན་ཤེས་རིག་གི་སྲིད་བྱུས་བསྐྱར་ཞིབ་འབད་ཡི་ཟེར་ཞུ་ནི། སོ་ནམ་གྱི་སྲིད་བྱུས་བསྐྱར་ཞིབ་འབད་ཡི་ཟེར་ཞུ་ནི་ལགས། ལཱ་གཡོག་གི་སྲིད་བྱུས་བསྐྱར་ཞིབ་འབད་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་གི་ས་སྣུམ་དང་དེ་ལས་མེ་ལོང་ཟ་ཟི་གི་ཏེ་སྲིད་བྱུས་འདི་ཚུ་བསྐྱར་ཞིབ་འབད་དེ་གིས་སྦེ་དེ་གི་ཕན་པ་འདི་ཏེ་ནཱ་གསར་སྤང་རྫོང་ཁག་ལུ་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་མཐའ་དབུས་མེན་པ་ལུ་ཏེ་ཕན་ཐོགས་ཏེ་གིས་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་གིས་ཐད་ཀར་སྦེ་ཏེ་ང་བཅས་གསར་སྤང་རྫོང་ཁག་ལུ་ཕན་ཐོགས་པའི་གི་འདི་ད་ཏེ་ཞུ་དགོཔ་འདི་མིན་འདུག་ཟེར་མནོ་བཏང་མས་ཟེར་ཞུ་ནི་ལགས། འདི་ཞུ་དགོ་མི་འདི་ག་ཅི་ཟེར་བ་ཅིན་རྒྱལ་ཁབ་ལུ་ར་ཕན་ཐོགས་དོ་ཅིག་འབད་བ་ཅིན་ང་བཅས་གསར་སྤང་རྫོང་ཁག་གིས་ཕན་ཐོགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཐད་ཀར་སྦེ་ཏེ་ང་བཅས་ར་གི་གསར་སྤང་རྫོང་ཁག་གི་ཏེ་ང་བཅས་ར་ནཱ་གདམ་འཐུ་འབད་འབདཝ་ད་ལུ་ཏེ་གསར་སྤང་རྫོང་ཁག་གི་འཐུས་མི་འབད་འབདཝ་ད་ལུ་ཨིན་ཅི་མིན་ཅི་གསར་སྤང་རྐྱངམ་ཅིག་ལུ་ཕན་ཐོགས་དགོ་ཟེར་ད་ལྟོ་ཕུ་ལས་མེན་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ཀྱི་དོན་ལུ་མནོ་བསམ་བཏང་དགོ་ཟེར་ཞུ་ནི་ལགས། ཏེ་གལ་སྲིད་རྒྱལ་ཁབ་འདི་སྒྲིང་སྒྲིང་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་གསར་སྤང་རྫོང་ཁག་འདི་ངམ་ངམ་ཤུགས་ཀྱིས་སྦེ་ལས་ཀྱིས་སྦེ་ར་ལེགས་ཤོམ་སྦེ་སྒྲིང་སྒྲིང་སྦེ་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་གི་ནང་ལུ་ཏེ་འདེམས་ངོ་ཁོ་ར་གཅིག་གིས་གཅིག་གི་ལུ་ཏེ་དྲི་བ་བཀོད་དེ་གིས་སྦེ་ཏེ་ལན་ཞུ་ནི་གི་ཏེ་གོ་རིམ་དེ་ཏེ་ཅིག་མཇུག་བསྡུ་ཡི་ཞུ་ནི་ལགས། ད་ནཱ་ལས་མར་ད་དུས་ཚོད་དམ་ཟེར་ཞུ་མེདཔ་ལས་བརྟེན་ཏེ་གིས་སྦེ་ད་ཕྲང་སྟེ་ར་ད་ འདེམས་ངོ་ཨ་ནན་གྱི་ཁ་ཐུག་ལས་སྦེ་ད་ཁྱོད་ར་གི་མཇུག་བསྡུ་གསལ་བཤད་སྐར་མ་གསུམ་ལགས། ལགས་སོ་བཀའ་དྲིན་ཆེ། ཏེ་ང་རའི་མཇུག་བསྡུ་གསལ་བཤད་ནང་ལུ་ན་བུ་ག་ར་ལུ་ང་རའི་ཁ་ཐུག་ལས་གསོལ་འདེབས་ཅིག། ང་བཅས་ཀྱི་མང་གཙོ་རིང་ལུགས་འདི་ཏེ་ང་བཅས་རའི་དྲིན་ཅན་གྱི་ཕམ་མངའ་བདག་རིན་པོ་ཆེ་མཆོག་གི་ཁ་ཐུག་སྐུ་མདུན་ལས་སྦེ་ཏེ་འབྲས་བུ་ཏེ་བྱིན་རླབས་བཟུམ་ཅིག་སྦེ་ང་བཅས་མར་མི་སེར་གྱི་ལག་པར་ལུ་ལྷོད་དེ་གིས་སྦེ་ཏེ་བྱིན་རླབས་འདི་ང་བཅས་ཀྱིས་ལེགས་ཤོམ་སྦེ་ད་འདི་ལེགས་ཤོམ་སྦེ་ཏེ་འཕྲོ་བརླག་མ་བཏང་པར་ང་བཅས་ཀྱིས་ལེགས་ཤོམ་སྦེ་ཏེ་འགན་ཁུར་འདི་འབག་དགོ་ཟེར་ཞུ་ནི། ཏེ་འགན་ཁུར་འདི་ག་ཅི་སྦེ་འབག་ག་དེ་སྦེ་འབག་ནི་ཨིན་ན་ཟེར་བ་ཅིན་ང་བཅས་ཀྱིས་ཚོགས་རྒྱན་འདི་བཙུགས་ཏེ་གིས་སྦེ་འདེམས་ངོ་ལེགས་ཤོམ་ཅིག་གདམ་ཁ་རྐྱབ་སྟེ་གིས་སྦེ་ང་བཅས་ཀྱིས་ཚོགས་རྒྱན་འདི་འཕྲོ་བརླག་མ་བཏང་པར་འབད་ཞིན་ན་ང་བཅས་ཀྱི་དགོ་པའི་གི་འདེམས་ཁོངས་འདི་ང་བཅས་ལུ་དྲག་པའི་གི་དྲག་གི་འདེམས་ཁོངས་འདི་ང་བཅས་ཀྱིས་གདམ་ཁ་རྐྱབ་སྟེ་གིས་སྦེ་ཏེ་ལཱ་འབད་ཚུགས་པའི་གི་གཞུང་འདི་ང་བཅས་ཀྱིས་གདམ་ཁ་རྐྱབ་སྟེ་གིས་སྦེ་ཡར་བཏང་ནི་ཨིན་ཟེར་ཞུ་ནི། དེ་འབད་ནི་འདི་གིས་ཏེ་ང་བཅས་རའི་མང་གཙོ་རིང་ལུགས་ཀྱི་གཞི་འཛིན་འདི་སྒྲིང་སྒྲིང་སྦེ་བཞག་ནི་འདི་ང་བཅས་ག་ར་གི་འགན་ཁུར་ཕོག་སྟེ་གིས་ཨིན། ཏེ་ང་བཅས་ག་ར་ལུ་འགན་ཁུར་ཕོག་པས། ཏེ་ང་བཅས་རའི་མནོ་བསམ་དང་སེམས་དང་མནོ་བསམ་བཏངམ་ད་ལུ་ཨ་རྟག་ར་ང་བཅས་ཀྱིས་བཏངམ་ད་ལུ་ང་བཅས་རའི་འབྲུག་གི་རྒྱལ་ཁབ་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་ཏེ་ང་བཅས་མི་སྡེ་ཡོངས་ཀྱི་ཁ་ཐུག་ལས་ང་བཅས་ཀྱིས་ག་ར་གི་ཁ་ཐུག་ལས་ང་བཅས་ལུ་མནོ་བསམ་བཏང་དགོ་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་རའི་གསོལ་འདེབས་ཅིག་ན་བུ་ལུ་ད་རུང་ང་བཅས་ཀྱི་རྒྱལ་ཁབ་ནང་ལུ་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་གི་སྨོན་ལམ་དང་དེ་ལས་ལོག་སྟེ་ཤུལ་མ་ང་བཅས་ག་ར་ལོག་སྟེ་ར་མཇལཝ་ད་ལུ་གནམ་མེད་ས་མེད་སྐུ་གཟུགས་བཟང་སྦེ་ར་མཇལ་ནི་གི་མནོ་བསམ་དང་སྨོན་ལམ་ཅིག་བཏང་སྟེ་གིས་སྦེ་ང་རའི་གསལ་བཤད་འདི་ནཱ་མཇུག་བསྡུ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་གཉིས་པ་པདྨ་བཀྲ་ཤིས་ཁ་ཐུག་ལས་ལགས་སྐར་མ་གསུམ་ལགས། ད་རིས་ནངས་པ་འབད་བ་ཅིན་ང་བཅས་ཀེ་ར་ལ་གི་དུས་སྐབས་ཨིན་ཟེར་ཞུ་དེ་ལགས། ཞུ་བས་ལགས། ཀེ་ར་ལ་རྒེད་འོག་12་ལས་ཀེ་ར་ལ་འབད་དེ་ད་རིས་འབདཝ་ད་རྒེད་འོག་དགུ་མཇུག་བསྡུ་གི་སྦེ་ཁ་ཙ་ཁྲོམ་མཇུག་བསྡུ་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཀེ་ར་ལ་འབད་སའི་གི་ས་གོ་ནང་འབད་རུང་འདྲ་ཀེ་ར་ལ་མ་འབད་སའི་གི་ས་གོ་ནང་འབད་རུང་འདྲ་མི་སེར་སྦྱིན་བདག་དང་ཞི་གཡོགཔ་ཚུ་གིས་བརྒྱུད་འཕྲིན་གནངམ་མས་ལགས། ཚ་གྱང་མ་ལང་ཟེར། གསར་སྤང་པ་ལ་ལུ་ཅིག་གིས་ཚོགས་རྒྱན་བཙུགས་ནི་གི་འགོ་བཙུགས་ནང་འགྲེམས་སྟོན་གྱི་ཐོག་ལས་སྦེ་ཚོགས་རྒྱན་བཙུགས་ཡི་མས་ཟེར་བཏང་དོ་མས་ཟེར་ང་ལུ་བརྒྱུད་འཕྲིན་ལྷོད་དེ་ཟེར་ཞུ་ནི་ལགས། ནཱ་རྫོང་ཁག་གི་མི་སེར་གྱིས་འབད་རུང་ང་ལུ་རྒྱབ་སྐྱོར་གནང་ནི་གི་ཐུགས་བཞེད་གནང་ནུག་ལགས། འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། དེ་འབདཝ་ད་ལུ་ང་གིས་ད་ལྟོ་འདི་ཀེ་ར་ལ་འདི་མ་འབད་གཞི་ག་ཅི་ནང་བཞག་སྟེ་གིས་སྦེ་ནཱ་བུ་ཚུ་གིས་ང་ལུ་རྒྱབ་སྐྱོར་གནང་ནི་གི་ཐུགས་བཞེད་གནངམ་འདྲཝ་གནང་གནངམ་སྨོ་ཟེར་ཞུཝ་ད་ལུ་ཁོང་གིས་གསུངས་མི་འདི་ང་རའི་གོ་བ་ག་དེ་སྦེ་ལེན་དགོ་ཟེར་བ་ཅིན་ལགས། རྒྱལ་ཡོངས་ཚོགས་སྡེ་གི་ལས་འགན་འདི་བཅའ་ཁྲིམས་རྒྱལ་ཡོངས་ཚོགས་སྡེ་གི་ལས་འགན་འདི་བཅའ་ཁྲིམས་གསརཔ་བཟོ་ནི་དང་བསྐྱར་ཞིབ་བཟོ་ནི་བསྐྱར་ཡིག་འབད་ནི་འདི་ཨིན་པས་ཟེར་ཞུ་ནི། དེ་ནང་ལུ་ང་རའི་གི་ཁྱད་རིག་འདི་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་དང་མི་སེར་ལུ་མཐའ་དོན་ལུ་ང་གིས་ཕན་ཐོགས་ཟེར་བློ་གཏད་དེ་གིས་སྦེ་རྒྱབ་སྐྱོར་གནང་ནི་གི་ཐུགས་བཞེད་གནང་མི་འདི་འདི་ཨིན་པས་ཟེར་ཞུ་ནི། གཉིས་པ། རྒྱལ་ཡོངས་ཚོགས་འདུ་གི་ཆ་འཇོག་གྲུབ་པའི་གི་བཅའ་ཁྲིམས་འདི་ཚུ་ཡོན་ཏན་ཆེ་བའི་གི་རྩ་ཁྲིམས་ཆེན་མོ་དང་བཅའ་ཁྲིམས་དང་འཁྲིལ་ཏེ་གིས་སྦེ་དགོངས་དོན་དང་འཁྲིལ་ཏེ་གིས་སྦེ་བསྐྱར་ཞིབ་འབད་ནི་བརྟག་ཞིབ་འབད་ནི་འཕྲི་སྣོན་འབད་ནི་འདི་ཨིན་པས་ཟེར་ཞུ་ནི། འདི་ནང་ལུ་ཁྱད་རིག་འདི་ཁྲིམས་ཀྱི་ཁྱད་རིག་འདི་དགོ་པས་ཟེར་ཞུ་ནི། ང་རའི་གི་ཉམས་མྱོང་འབད་རུང་འདྲ་ཤེས་ཚད་འབད་རུང་འདྲ་ཁྲིམས་ནང་ལུ་ཨིན་པ་ལས་བརྟེན་དེ་མ་ཚད་ཆུང་ཀུ་གང་ལས་ར་གསར་སྤང་རྫོང་ཁག་གི་ས་གནས་བཟུམ་ཅིག་ནང་ལུ་སྡོད་དེ་གིས་སྦེ་སྐྱིད་སྡུག་ག་ཅི་ཕོགཔ་ཨིན་ན་ང་རའི་གིས་ལེགས་ཤོམ་སྦེ་ར་ཧ་གོ་ཟེར་མནོ་སྟེ་གིས་སྦེ་ཐུགས་བཞེད་དེ་སྦེ་གནང་སྟེ་གིས་སྦེ་རྒྱབ་སྐྱོར་འབད་ནི་ཟེར་མི་འདི་འདི་ཨིན་པས་ཟེར་ཞུ་ནི་ལགས། འབྲུག་བཙན་ལྡན་རྒྱལ་པོའི་གི་རྒྱལ་ཁབ་ནང་ལུ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་ཡུལ་ཨིན་ལགས། དྲིན་ཅན་གྱི་ཕམ་ཕྱག་འཚལ་ས་གི་རྟེན་ཞབས་དྲུང་ངག་དབང་རྣམ་རྒྱལ་དང་རྒྱལ་སྤྱི་དམ་པ་ལས་འགོ་བཙུགས་ཏེ་གིས་སྦེ་ང་བཅས་རའི་གི་རྒྱལ་ཁབ་ནང་ལུ་འདི་ཨ་རྟག་ར་དགའ་ཏོག་ཏོ་སྦེ་ང་ལུ་བཞག་གནང་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་ཚུ་གིས་ཚོགས་རྒྱན་བཙུགས་པའི་གི་སྐབས་སུ་ལུ་དགའཝ་དང་མ་དགའཝ་ལེགས་དམན་གྱི་ཐོག་ལས་སྦེ་ཚོགས་རྒྱན་བཙུགས་ནི་མེན་པར་ཚོགས་རྒྱན་བཙུགས་ཏེ་གིས་སྦེ་གདམ་ངོ་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ང་བཅས་རའི་གི་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་ཕན་ཐོགས་བཅུག་ཅིག། མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འགྲུབ་བཅུག་ཅིག་ཟེར། རྒྱལ་ཁབ་དང་མི་སེར་ལུ་ཕན་ཐོགས་བཅུག་ཟེར་རེ་བ་དང་སྨོན་ལམ་བསྐྱེད་དེ་གིས་སྦེ་ཚོགས་རྒྱན་བཙུགས་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ག་དེམ་ཅིག་སྦེ་ནཱ་བུ་ཚུ་གིས་ང་ལུ་བློ་གཏད་དེ་གིས་སྦེ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་རྒྱལ་བློན་འབངས་གསུམ་གྱི་ཐ་དམ་ཚིག་སྲུང་སྟེ་གིས་སྦེ་ང་གིས་ནཱ་བུ་ཚུ་གིས་རྒྱབ་སྐྱོར་གནང་མི་གི་འོས་འབབ་དང་བསྟུན་ཏེ་གིས་སྦེ་ནཱ་བུ་ཚུ་དང་གཅིག་ཁར་ལུ་ཕྱག་ཞུ་བའི་གི་སྐབས་སུ་ལུ་ཡང་ནཱ་བུ་གིས་མནོ་བའི་གི་རེ་འདུན་བ་ལྷགཔ་སྦེ་ཕྱག་ཞུ་ནི་གི་འགན་ཁུར་འབག་ང་གིས་འབག་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་གསར་སྤང་རྫོང་ཁག་གི་འདེམས་ངོ་སྦེ་བཅའ་མར་གཏོགས་མི་འདི་ང་ར་གྲ་སྒྲིག་ཡོད་པ་ལས་བརྟེན་ཏེ་གིས་སྦེ་བཅའ་མར་གཏོགས་ཡི་ཟེར་ཞུ་ནི། ནཱ་བུ་ཚུ་གིས་འབད་རུང་ཆ་རོགས་འབད་དེ་གིས་སྦེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་འདེམས་ངོ་ཚེ་རིང་ནོར་བུའི་ཁ་ཐུག་ལས་ལགས་སྐར་མ་གསུམ་ལགས། ང་བཅས་ར་གི་རྒྱལ་ཁབ་འདི་ཏེ་ག་ནི་བ་ཁག་ཆེ་བའི་གི་དུས་ཚོད་གུ་ད་ལམ་རྒྱ་གྲམ་གུ་ལྷོདཔ་མས་ཟེར་ཞུ་ནི་ལགས། ད་རེས་ཀྱི་བཙག་འཐུ་འདི་ང་བཅས་ར་གི་མི་སེར་འཐུས་མི་རྐྱངམ་ཅིག་གྲུབ་ནི་མེན་ཞིནམ་ལས་ཏེ་ང་བཅས་ར་གི་མ་འོངས་བུ་གཞི་ཚུ་ལུ་རྒྱལ་ཁབ་འདི་ད་རེས་བ་ལྷགཔ་སྒྲིང་སྒྲི་སྦེ་རྩིས་སྤྲོད་གནང་ནི་གི་ཏེ་ང་བཅས་ར་གི་མི་སེར་འཐུས་མི་འདི་གྲུབ་དགོ་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ར་གི་རྒྱལ་ཁབ་ལུ་གདོང་ལེན་ལེ་ཤ་ར་འདུག། འདི་དང་གཅིག་ཁར་ཏེ་གོ་སྐབས་ཡང་ལེ་ཤ་ར་འབྱུངམ་མས་ཟེར་ཞུ་ནི་ལགས། ད་ང་བཅས་ར་གི་གསར་སྤང་རྫོང་ཁག་འདི་ས་ལས་བཅད་དེ་གིས་འབད་རུང་ཐང་སྦོམ་ས་མཚོ་ཏོག་ཏོ་དང་ གཡུས་ཤོག་ལྟེ་བ་གི་འཛུལ་སྒོ་སྦོམ་ཤོས་ཅིག་ང་ར་གིས་མཇལཝ་མས་ཟེར་ཞུ་ནི་ཨིན་ལགས། ད་ཚོང་ལཱ་གི་ཐད་ལས་འབད་རུང་དཔལ་འབྱོར་གྱི་ད་སོ་ནམ་གྱི་ལྟེ་བ་སྦོམ་ཤོས་ཅིག་འགྱུར་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་དམིགས་བསལ་གྱི་ཏེ་དམིགས་བསལ་གྱི་བཟོ་གྲྭ་ལྟེ་བ་སྦོམ་ཤོས་ཅིག་ཕར་འཇིགས་མེད་གླིང་ལུ་སྦེ་གཞི་བཙུགས་དོ་ཟེར་ཞུ་ནི། འདི་ཡང་ཏེ་མཐར་འཁྱོལ་ཅན་ཅིག་འབྱུང་དགོ་ཟེར་ཞུ་ནི་ཨིན་ལགས། དེ་མ་གཏོགས་ང་བཅས་ར་གི་དགེ་ལེགས་ཕུག་གི་ཁྲོམ་འདི་ཨིན་པས་ལགས། དཔེ་སྟོན་ཚུགས་པའི་གི་ཁྲོམ་ཟེར་ཏེ་དངོས་བྱུང་དང་ལྡནམ་ཏེ་ལམ་ལུགས་དང་ལྡནམ་དང་ཏེ་གཅིག་ཁར་ང་བཅས་ར་གི་ཏེ་དཔལ་འབྱོར་སྒྲིང་སྒྲིང་ཡོད་པའི་གི་ཁྲོམ་བཟོ་ཐབས་ཀྱི་དོན་ལས་ཨིན་པས། དེ་ཡང་སྤྱི་རུབ་ཀྱི་ཐོག་ལས་ཕྱག་ལཱ་མཛད་དགོཔ་འདི་ཁག་ཆེ་ཤོས་ང་ར་གིས་མཇལཝ་མས་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཆུ་རྫིང་སྒང་བཟུམ་ཅིག་སྦེ་བཞག་པ་ཅིན་ཏེ་ང་བཅས་ར་གི་ཆུམ་བཏོན་སའི་ས་གོ་སྦོམ་ཤོས་ཅིག་ཨིན་མས་ལགས། ཏེ་དེ་བཟུམ་སྦེ་རྒེད་འོག་12་ལུ་ཡང་ཏེ་ང་བཅས་ཏེ་གཞུང་གི་དབང་ལས་འབད་རུང་ཏེ་ང་བཅས་རྒྱབ་སྐྱོར་མ་ཐོབ་ཐོབ་སྦེ་ར་མཛད་དགོཔ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཆ་རྐྱེན་འདི་ང་བཅས་ར་གི་མཉམ་འབྲེལ་གྱི་ཐོག་ལས་སྦེ་མཛད་དགོ་པའི་གི་དུས་ཚོད་གུ་ལྷོད་སོ་ནུག་ཟེར་ཞུ་ནི་ཨིན་ལགས། ད་ད་རེས་གོང་ལུ་ཞུ་མི་གི་ཏེ་གོ་སྐབས་ཚུ་ཏེ་གལ་སྲིད་ཏེ་མཐར་འཁྱོལ་ཅན་ཅིག་འབྱུང་ཚུགས་པ་ཅིན་ཏེ་གསར་སྤང་ཏེ་ཐ་ན་ང་བཅས་ར་གི་རྒྱལ་ཡོངས་ཀྱི་ཏེ་ལཱ་གཡོག་མེད་པའི་དང་དེ་ལས་གཡུས་སྤང་སྟེ་གིས་སྦེ་ཁྲོམ་ནང་འགྱོ་ནི་གི་དཀའ་ངལ་ཡང་མར་ཕབ་ཚུགས་ནི་མས། རང་མགོ་རང་འདྲོངས་སྡོད་ནི་ལུ་ཡང་ཏེ་ཕན་རླབས་འབྱུང་ནི་མས་ཟེར་ཞུ་ནི། མི་སྡེ་དཔལ་འབྱོར་ཡང་ཡར་དྲག་འགྱོ་ནི་གི་གོ་སྐབས་སྦོམ་ཤོས་ཅིག་ང་ར་གིས་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་དགེ་ལེགས་ཕུག་འདི་ཏེ་རྒེད་འོག་12་འཛོམས་ས་གི་ས་གོ་སྦོམ་ཤོས་ཅིག་ཨིནམ་ལས་བརྟེན་གལ་སྲིད་དགེ་ལེགས་ཕུག་ལས་ཏེ་མི་སེར་འཐུས་མི་འདི་གྲུབ་དྲགས་ཅིག་འབད་བ་ཅིན་མི་སེར་ལུ་སྟབས་བདེ་ར་བདེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ཏེ་བློ་གཏད་དང་ཡིད་ཆེས་ཀྱི་སྒོ་ལས་ཏེ་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་མཛད་གནང་འབད་བ་ཅིན་ང་ར་གི་ངོས་ལས་བློ་གཏད་དང་ཡིད་ཆེས་ཀྱི་སྒོ་ལས་སྦེ་ཏེ་མ་འོངས་རྒྱལ་ཁབ་དང་མི་སེར་གྱི་མཐའ་དོན་ཏེ་མཇལ་ཏེ་གིས་སྦེ་ཕྱག་མ་ཐུབ་ཐུབ་སྦེ་ར་ཞུ་ནི་ལུ་ད་རེས་ཁས་བླངས་དམ་བཅའ་ཕུལ་ཡི་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཏེ་ང་བཅས་ར་གི་སྤྱི་ཚེས་4་པ་ཟླཝ་བཞི་པའི་སྤྱི་ཚེས་21་ལུ་ཏེ་ང་བཅས་ར་གི་འབྲུག་མི་ཡོངས་ཏེ་ཚོགས་རྒྱན་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། མི་སེར་གྱི་རྒྱལ་ཁ་འདི་ང་ར་གི་རྒྱལ་ཁ་ཨིན་ཟེར་མནོ་བསམ་བཏང་འོང་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཏེ་ཡབ་མེས་སྲས་གསུམ་ཏེ་སྐུ་ཚེ་རིང་བར་ཤོག། ཏེ་འཕྲིན་ལས་དར་ཞིང་རྒྱས་པར་ཤོག་ཟེར་ཞུ་ནི་ཨིན་ལགས། ཏེ་མཇུག་མཇུག་ར་ཏེ་ང་བཅས་ར་གི་གསར་སྤང་རྫོང་ཁག་གི་ཏེ་མི་སེར་ཡོངས་དང་དེ་ནང་དོན་ནི་ལས་ང་བཅས་ར་གི་དགེ་ལེགས་ཕུག་གི་མི་སེར་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་འདེམས་ངོ་ཏེ་ཁ་རི་ལཱལ་གུ་རུང་གི་ཁ་ཐུག་ལས་ལགས་མཇུག་བསྡུ་གསལ་བཤད། ལགས་སོ། ཏེ་ང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་གདམ་ངོ་སྦེ་བཏོན་གནང་མི་ང་ར་ཆུ་རྫིང་སྒང་རྒེད་འོག་གི་མི་སེར་ཆ་ཁྱབ་ལུ་ང་ར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཞུ་ནི་ལགས། ཏེ་ང་ར་གི་ངེའི་རྒེད་འོག་ང་ར་གི་གསར་སྤང་རྫོང་ཁག་ཏེ་ང་ར་གི་རྒྱལ་ཁབ་ལུ་ཕྱག་ཞུ་ནི་གི་རེ་བ་དང་སྨོན་ལམ་སྦོམ་སྦེ་ཡོད་ཞུ་ནི་ལགས། ཏེ་ནཱ་བུ་གིས་ང་ལུ་རྒྱབ་སྐྱོར་གནང་དྲགས་ཅིག་འབད་བ་ཅིན་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཞུ་ནི་ལགས། ཏེ་ནངས་པ་གནངས་ཚེ་ཚོགས་རྒྱན་གྱི་འདི་ཚུ་ལུ་ལགས། གཙོ་བོ་ར་ང་བཅས་རའི་མི་སེར་འདི་ཚུ་ཚོགས་རྒྱན་བཙུགས་ནི་དབང་ཚད་ག་ར་རང་སོ་སོ་ལུ་ཡོདཔ་ལས་ཚོགས་རྒྱན་བཙུགས་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི་ལགས། ཏེ་གཙོ་བོ་ར་ནངས་པ་གནངས་ཚེ་ཚོགས་རྒྱན་གྱི་འདི་ཚུ་ལུ་ནཱ་བུ་གི་སྒོ་ཁ་ལུ་ནཱ་བུ་གི་གཡུས་ཁ་གི་མི་འདི་ཚུ་གཅིག་ཁར་ནཱ་གི་གཡུས་ཁ་གི་འབྲེལ་བ་འཐབ་མི་གཅིག་ཁར་ལགཔ་བཟུང་སྟེ་ནཱ་བུ་གི་སྒོ་ཁར་བཅར་འོང་ཟེར་ཨིན་ལགས། ཚོགས་རྒྱན་འདི་འདི་ལུ་བཙུགས་སྨ་རེ་ཟེར། ནཱ་བུ་ལུ་འབོ་ཆ་ཡང་གནང་འོང་། བི་ཡར་ཡང་གནང་འོང་། ཏི་རུ་ཡང་གནང་འོང་ལགས། འདི་ཚུ་མ་པ་ལས་མཛད་མ་ད་ཟེར་ཞུ་ནི་ལགས། འདི་ལཱ་འདི་ཚུ་ག་ར་ངན་ལྷད་ཀྱི་ལཱ་ཨིན་ཞུ་ནི་ལགས། ཏེ་མཇུག་ར་ནངས་པ་གནངས་ཚེ་ཚོགས་རྒྱན་བཙུགས་རན་ད་ལུ་འགོ་ལས་མར་ཀྲོབ་ཀྲོབ་པ་འདི་ཁྱེད་ཧེ་མ་ང་ལས་བི་ཡར་འཐུང་ཡི་མེན་ན་འབོ་ཆ་བཙུགས་ཡི་མེན་ན་ཟེར། འདི་ལུ་མ་པ་ལས་འདི་མ་པ་ལས་མི་འབད་ཞུ་ནི་ལགས། གཙོ་བོ་ར་ཚོགས་རྒྱན་བཙུགས་རན་ད་ལུ་རང་རྐྱངམ་ཅིག་སྡོད་ནི་ཨིནམ་ལས་ད་དབང་ཚད་འདི་ག་ར་རང་ལུ་ཡོད་ཞུ་ནི་ལགས། ཏེ་མཇུག་ར་ནཱ་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་གནང་འོང་ཟེར་རེ་བ་དང་སྨོན་ལམ་སྦོམ་སྦེ་ཡོད་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་དོན་བྷ་དུར་མང་ག་གི་ཁ་ཐུག་ལས་ལགས། ལགས། བཀའ་དྲིན་ཆེ་ལགས། མ་གཞི་གི་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་ཕྱག་འགན་ག་ཅི་ཨིན་ན་ཏེ་ག་ར་གིས་མཁྱེན་བཞིན་དུ་ར་ཨིན། ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཕྱག་འགན་ངོ་མ་ཅིག་འདི་ད་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་ཀྱི་ཨིན་ཟེར་ཞུ་ནི། ཏེ་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་འབདཝ་ད་ལུ་ཏེ་ང་ར་གིས་གལ་སྲིད་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སེམས་ཁ་ལས་ནམ་ཡང་མ་བརྗེད་པར་ཏེ་འདི་སེམས་ཁར་བཞག་སྟེ་གིས་སྦེ་ཕྱག་ཞུ་ནི་གི་རེ་བ་ཨིན་ཟེར་ཞུ་ནི་ལགས། ཏེ་ནཱ་བུ་གིས་ཐུགས་ཁྲལ་གནང་དོ་འོང་ད། ཏེ་རང་དབང་རང་བཙན་དང་སྲུང་སྐྱོབ་ཟེརཝ་ད་ལུ་ཏེ་ང་ར་ནཱ་འཐུས་མི་འབད་རུང་ཏེ་ནཱ་ཀྲོབ་ཏ་འབག་སྟེ་གིས་ས་མཚམས་ནང་ལུ་ཕར་སྡོད་ནི་གི་ལུགས་མེན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་གི་སྲིད་བྱུས་བསྐྱར་ཞིབ་དང་ཁྲིམས་བཟོ་ཟེརཝ་ད་ལུ་སྲིད་བྱུས་བསྐྱར་ཞིབ་འབདཝ་ད་ལུ་སྲིད་བྱུས་དཔྱེ་ཅིག་ཞུ་འདྲཝ་ཅིག་འབད་བ་ཅིན་གསེར་རི་གི་སྲིད་བྱུས་འདྲཝ་སོ་ནམ་གྱི་སྲིད་བྱུས་ང་བཅས་ར་ལྟ་བཤལ་གྱི་སྲིད་བྱུས་འདི་ག་ར་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་འབྲེལ་བ་ཡོད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་ང་བཅས་ར་གི་ལཱ་ག་ཅི་འབད་དེ་འབད་ཞུ་རུང་ཡ་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་དེ་འབད་ཞུ་རུང་འདྲ། རྒྱལ་ཡོངས་ཚོགས་འདུ་གི་འཐུས་མི་ཨིན་དེ་འབད་ཞུ་རུང་འདྲ། ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་ད་ང་བཅས་ར་གི་སྲུང་སྐྱོབ་ཀྱི་ད་དེ་གི་སྐོར་ལས་ང་བཅས་ར་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། འདི་ཞུ་དགོ་མི་གི་གནད་དོན་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་གི་ད་རྒྱལ་སྤྱི་ཕྱིའི་རྒྱལ་ཁབ་དང་གཅིག་ཁར་ད་མཐུན་ལམ་གྱི་ཐོག་ལས་སྦེ་གན་ཡིག་འབད་རུང་འདྲ་ཆིངས་ཡིག་འབད་རུང་འདྲ་འདི་ཆ་འཇོག་གྲུབ་འབདཝ་ད་ལུ་ཏེ་གཞུང་གིས་ཆ་འཇོག་གྲུབ་སྟེ་གིས་སྦེ་རྐྱངམ་ཅིག་དེ་ལས་གཞུང་གིས་སྦེ་ཕྱག་རྟགས་གནང་སྟེ་གིས་སྦེ་མཐུན་ལམ་བཟོཝ་ཨིན་ཟེར་ཞུ་ནི་ལགས། ཏེ་མཐུན་ལམ་བཟོ་འབདཝ་ད་ལུ་གན་ཡིག་འདི་ནང་ལུ་ག་ཅི་ཡོདཔ་ཨིན་ན་ཆིངས་ཡིག་འདི་ནང་ལུ་ག་ཅི་ཡོདཔ་ཨིན་ན་འདི་གིས་ང་བཅས་རྒྱལ་ཁབ་ལུ་བྱེམ་ག་དེ་སྦེ་ཕོག་ནི་ཨིན་མས་ག་ཕན་པ་ག་བཟུམ་ཅིག་ཡོདཔ་ཨིན་ན་གནོད་པ་ག་བཟུམ་ཅིག་ཡོདཔ་ཨིན་ན་འདི་ལེགས་ཤོམ་སྦེ་དབྱེ་ཞིབ་འབད་དགོ་ཟེར་ཞུ་ནི་ལགས། འདི་འབདཝ་ལས་བརྟེན་འདི་བཟུམ་མའི་གི་གན་ཡིག་ཆིངས་ཡིག་ག་བཟུམ་ཅིག་ཨིན་དེ་འབད་ཞུ་རུང་རང་གི་སེམས་ཁ་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་རྒྱལ་ཁབ་ཀྱི་སྲུང་སྐྱོབ་ལེགས་ཤོམ་སྦེ་འདི་ཐུགས་ཁར་བསྣམས་ཏེ་གིས་སྦེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ག་ར་གིས་མཁྱེན་བཞིན་དུ་ར་ཨིན་ཟེར་ཞུ་ནི། ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ད་གཙུག་སྡེ་འདི་ད་འཆར་སྣང་དང་དགག་བཤེར་གྱི་ཏེ་ཕྱག་ལཱ་འགན་ཁུར་ཅིག་འདི་འདི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་རྒྱལ་ཡོངས་ཚོགས་སྡེ་གི་གཙུག་སྡེ་འདི་སྲིད་དང་འབྲེལ་བ་མེད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་རྒྱལ་ཡོངས་ཚོགས་སྡེ་གི་གཙུག་སྡེ་འདི་ག་དེ་དྲག་དྲག་སྒྲིང་སྒྲིང་བཟོ་ཐབས་ཀྱི་དོན་ལུ་ང་བཅས་ར་ཕྱག་ཞུ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལ་ཡི་ཟེར་ཞུ་ནི། ད་མཇུག་ར་ཏེ་ང་ར་གིས་ད་མི་སེར་ཡོངས་ལུ་ཞུ་ནི་ཟེར་རུང་ཏེ་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་མས། ཏེ་ང་བཅས་ར་གི་མང་གཙོ་གི་རིང་ལུགས་ཟེརཝ་ད་ལུ་འདེམས་ངོ་རེ་རེ་ལུ་ཚར་རེ་རེ་གོ་སྐབས་ཕུལ་དགོཔ་ཨིན་ན། འདེམས་ངོ་རེ་རེ་ལུ་ཚར་རེ་རེ་གོ་སྐབས་ཕུལ་འབད་བ་ཅིན་ཏེ་ང་བཅས་ར་གི་མང་གཙོ་གི་རིང་ལུགས་འདི་དེ་སྦེ་སྒྲིང་སྒྲིང་བཟོ་ཚུགསཔ་ཨིན་ན། འདི་ནང་ཐུགས་བཞེད་གནང་དགོ་པས་ཟེར་ཞུ་ནི་ལགས། དེ་བཟུམ་གོ་སྐབས་ཕུལ་འགྱོ་ཚུགས་པ་ཅིན་ང་བཅས་ར་གི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ད་ཐུགས་བཞེད་གནང་མི་གི་དོན་འདི་དེ་སྦེ་ཨིནམ་འགྱོ་ཚུགས་པ་ཅིན་འགྲུབ་ཚུགས་ནི་མས་ག་མེན་མས་ག། འདི་ལེགས་ཤོམ་སྦེ་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་ང་ར་གིས་ད་གསོལ་འདེབས་ཟེར་རུང་ད་ནཱ་མི་སེར་ཡོངས་ལུ་ང་ར་གིས་ཞུ་ནི་ཟེར་རུང་ད་ནངས་པ་གནངས་ཚེ་ད་དུས་ཅི་གི་དབྱིན་ཟླ་4པའི་གི་དབྱིན་ཚེས་21ལུ་ང་བཅས་ར་གི་མི་ལུ་ད་ཏེ་རང་གི་སྤུན་ཆ་ཨིན་ད་མཆེད་གྲོགས་ཨིན་ཟེར་མནོ་ཐུགས་བཞེད་མ་གནང་པ་ཅིག་ནང་ལུ་ད་མི་དབང་ག་དེ་གིས་ལེགས་ཤོམ་སྦེ་ད་རོགས་ལྕོགས་གྲུབ་ཡོད་མི་འདི་ལུ་ཏེ་ལེགས་ཤོམ་སྦེ་ཐུགས་བཞེད་གནང་སྟེ་གིས་སྦེ་ཏེ་རྒྱབ་སྐྱོར་མཛད་གནང་འོང་མནོ་ཡི་གི་ད་དེ་ལས་ཏེ་མི་ལྕོགས་གྲུབ་ཅན་ཅིག་ཏེ་བཙག་འཐུ་གྲུབ་འོང་མནོ་ཡི་གི་ཏེ་རེ་བ་དང་སྨོན་ལམ་ཕུལ་ཡི་ཟེར་ཞུ་ནི། ལགས་སོ། ད་འདེམས་ངོ་ཚེ་རིང་དཔལ་འབྱོར་ཁ་ཐུག་ལས་སྐར་མ་3ལགས། ལགས། དང་པ་ར་ང་ར་གིས་མི་ལུ་ཅིག་ཞུ་བ་ཅིན་ལགས། ཁྱོད་ཀྱི་རེ་འདུན་འགྲུབ་ནི་ཁག་ཆེ། ཁྱོད་ཀྱི་ཚོགས་རྒྱན་གྱི་ཁྱད་པར་བཟོ་ཚུགས། ད་ཨིང་སྐད་ནང་ལས་ཞུ་བ་ཅིན། Your issue matters, your vote counts. ང་བཅས་ར་གསར་སྤང་རྫོང་ཁག་ལུ་མི་སྡེ་ག་ར་གིས་ཁེ་སབ་འབད་མི་དང་མི་མང་གི་ས་གོ་སེལ་ཐབས་ལུ་འབད་བརྩོན་བསྐྱེད་མི། དེ་ལས་སྲིད་དོན་གྱི་རང་དབང་ལས་མི་མང་གི་མཐའ་དོན་གལ་ཆེ་བ་ལུ་གཟིགས་མི་དང་ང་བཅས་ར་གསར་སྤང་རྫོང་ཁག་གི་མ་འོངས་པའི་འཆར་སྣང་ཧ་གོ་མི། དེ་ལས་མི་སྡེ་དང་ཚོང་འབྲེལ་གྱི་ལཱ་ནང་ཉམས་མྱོང་ངོ་མ་འཕེལ་ཚུགས་པའི་གི་སྤྱི་ཚོགས་ཀྱི་འཐུས་མི་ཅིག་དགོཔ་ཡོདཔ་ལས་བརྟེན་ད་རེས་ནཱ་ལུ་བྱོན་མི་དང་རྒྱང་མཐོང་གཟིགས་ཏེ་བཞུགས་མི་ག་ར་གིས་ང་བཅས་ར་གསར་སྤང་རྫོང་ཁག་གི་འདེམས་ངོ་འདི་ནང་ལས་ལྕོགས་གྲུབ་ཡོད་མི་འདེམས་ངོ་ཅིག་ལུ་ག་དེ་དྲག་དྲག་ཚོགས་རྒྱན་བཙུགས་གནང་ཟེར་ཞུ་ནི་དང་གཅིག་ཁར་གལ་སྲིད་ག་དེམ་ཅིག་སྦེ་ང་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་རང་དོན་ལུ་མེན་པར་ཞིན་ན་ནཱ་མི་སེར་ཚུ་གི་རེ་བ་སྒྲུབ་ཐབས་ལུ་ཕྱག་ཞུ་ནི་དང་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་ཕྱག་ཞུ་ནི། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་བཞི་སྒྲུབ་ཐབས་ལུ་ཕྱག་ཅི་ལྕོགས་གང་ལྕོགས་ཀྱི་ཐོག་ལས་ཞུ་ནི་གི་ཁས་བླངས་ཕུལ་དོ་ཞུ་གེ་ལགས། ནཱ་འདི་ཚུ་གིས་རེ་བ་བསྐྱེད་མི་འདི་མ་ད་པུ་ལས་ར་འཕྲོ་བརླག་མི་བཏང་ཞུ་གེ་ལགས། རྡོ་རྗེ་ལྟ་བུ་གི་སྐུ་བཟུམ་སྦེ་མེན་པར་ཞིན་ན་གཅིག་ཤོས་གཉིས་ཤོས་གོ་སྐབས་ག་དེ་དྲག་དྲག་ལེན་ཞིནམ་ལས་ནཱ་འདི་ཚུ་གི་ངོ་ཚབ་སྦེ་ང་ར་གི་ཧོངས་ལས་རྒྱལ་ཡོངས་ཚོགས་སྡེ་ཚོགས་རིམ་ཚོགས་པའི་སྐབས་སུ་ལུ་ག་དེ་དྲག་དྲག་ཞུ་ནི་གི་ཁས་བླངས་འདེམས་ངོ་ང་གི་ཧོངས་ལས་ཕུལ་དོ་ཞུ་གེ་ལགས། ད་ ནཱ་འདི་ཚུ་གི་ལགས་རེ་བ་དཀའ་ངལ་ཁྲིམས་བསྐྱར་ཞིབ་དེ་ལས་ལེགས་བཅོས་འབད་ནི་ལུ་ཅི་ལྕོགས་གང་ལྕོགས་ཁྱོད་ལས་ཕྱག་ཞུ་ནི་དང་ནཱ་འདི་ཚུ་གིས་འདེམས་ངོ་ང་ལུ་ལྕོགས་གྲུབ་ཟེར་བ་ཅིན་ནཱ་འདི་ཚུ་གིས་ང་ལུ་རྒྱབ་སྐྱོར་གནང་ཞུ་ནི་ལགས། ཏེ་རྒྱབ་སྐྱོར་གནངམ་ད་ལུ་ནཱ་འདི་ཚུ་གི་རེ་བ་མ་ད་པུ་ལས་ར་འཕྲོ་བརླག་མེད། ད་ག་དེ་དྲག་དྲག་ང་ར་གི་མི་སེར་ང་ར་གི་གཞུང་ང་ར་གི་རྒྱལ་ཁབ་ལུ་འདེམས་ངོ་ང་གིས་ཕྱག་ཞུ་ནི་གི་ཁས་བླངས་ཕུལཝ་དང་གཅིག་ཁར་ད་རེས་ནཱ་ལུ་བྱོན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལོག་ཤུལ་ལས་མཇལ་བའི་གི་སྨོན་ལམ་ཡོད་ཞུ་གེ་ལགས། བཀའ་དྲིན་ཆེ། ལགས་སོ་ལགས། ད་གོ་སྐབས་མཇུག་འདི་ར་ལགས་འདེམས་ངོ་ཨོ་རྒྱན་ཚེ་རིང་རྡོ་རྗེ་ཁ་ཐུག་ལས་ལགས་མཇུག་བསྡུ་གི་གསལ་བཤད་སྐར་མ་3 ལགས། ད་དཀོན་མཆོག་གསུམ་གྱི་ཐུགས་རྗེ་ལས་གོང་མའི་བཀའ་དྲིན་དེ་ལས་གསར་སྤང་རྫོང་ཁག་གི་མི་སེར་གྱིས་མི་ངོམ་ང་ལུ་ཐུགས་གཏད་དེ་ཏེ་ཚོགས་རྒྱན་འདི་ང་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན། ཏེ་ང་ར་གིས་འབད་ས་ཅི་རུང་ཏེ་ང་ལྷག་བསམ་རྣམ་དག་གི་ཐོག་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་རྒྱལ་ཁབ་འདི་ནང་རང་དབང་རང་བཙན་དང་སྲུང་སྐྱོབ་འདི་སེམས་ཁར་བསྐྱེད་དེ་ཏེ་མི་སེར་ལུ་དཀའ་ངལ་འདི་ཚུ་ཧ་གོ་སྟེ་ཏེ་དགའ་སྐྱིད་དང་ཞི་བདེ་མྱོང་ཚུགས་པའི་གི་ཁྲིམས་ལུགས་བརྩམ་ནི་ལུ་གསུམ་པ་དེ་ལས་གཞུང་དང་གཞུང་གི་འཆར་གཞི་དང་སྲིད་བྱུས་ཚུ་མི་སེར་གྱི་རེ་བ་དང་རྟགས་མཐུན་བཟོ་ནི་གི་ཨིན་ཟེར་ཞུ་ནི། ཏེ་ང་ར་གི་ལྟ་བ་ཡང་ཏེ་མི་སེར་དང་གྲོས་བསྟུན་འབད་དེ་ཏེ་ཕྱག་ཞུ་ནི་གི་ལྟ་བ་ཨིན་ཟེར་ཞུ་ནི། ཏེ་འདི་ག་དེ་སྦེ་སྒྲུབ་ཚུགས་ག་ཟེར་བ་ཅིན་ཏེ་ང་ལོ་ལྟར་བཞིན་དུ་ཏེ་ཁྱིམ་རེ་རེ་བཞིན་དུ་ཏེ་མི་སེར་དང་གཅིག་ཁར་ཕྱད་ནི་གི་དུས་ཚོད་མེད་རུང་ཏེ་གཡུས་སྒོ་གཡུས་སྒོ་ནང་དང་རྒེད་འོག་ནང་འབད་རུང་འཛོམས་འདུ་མི་སེར་ཚུ་དང་ཞལ་མཇལ་གསུང་ཐོས་སྦེ་ཏེ་ད་མི་སེར་གྱི་དཀའ་ངལ་ག་ཅི་ཡོདཔ་ཨིན་ན་ཏེ་འདི་ཚུ་ག་ར་ཟིན་བྲིས་རྐྱབ་སྟེ་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལེགས་སྡེ་དེ་ལས་གསར་སྤང་རྫོང་ཁག་གི་བདག་སྐྱོང་རྒེད་འོག་བདག་སྐྱོང་དང་འབྲེལ་བ་ཡོད་པའི་གི་ལེགས་སྡེ་ཚུ་དང་ཏེ་དེ་ལས་ང་དཀའ་ངལ་ཚུ་སེལ་ཐབས་ཀྱི་བདེ་སྒྲིག་འབད་ནི་ཟེར་ཞུ་ནི། ཏེ་དེ་ལས་ལོ་ངོ་ཤུལ་མའི་ནང་ལུ་ལོག་སྟེ་ལྟ་སྐོར་ནང་འོངམ་ད་ལུ་ཏེ་ལས་སྣ་ཚུ་འབད་བའི་གི་གྲོས་ཆོད་ཚུ་མི་སེར་ལུ་ཏེ་སྤྱན་འབུལ་འབད་ནི་ཟེར་ཞུ་ནི། ཏེ་དེ་སྦེ་འབད་ཚུགས་པ་ཅིན་ཏེ་ང་ར་གི་ཏེ་ལྟ་བ་འབད་རུང་ཏེ་མི་སེར་གྱི་གྲོས་བསྟུན་འབད་དེ་ཕྱག་ཞུ་ནི་གི་འབད་ཚུགས་ནི་མའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་གསར་སྤང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་མི་ངོམ་བདུན་ཐོན་ནི་མི་གི་བར་ན་ལུ་ཏེ་དངོས་མཐོང་མི་མང་རྩེད་འགྲན་གྱི་ལས་རིམ་འདི་ངོ་མ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་དེ་སྦེ་མཇུག་བསྡུ་དང་གཅིག་ཁར་ལུ་ཡང་བསྐྱར་ཏེ་ང་ད་རེས་ནཱ་མཇལ་མི་འབད་རུང་འདྲ་ཏེ་འབྲུག་མི་ཡོངས་ལུ་འབད་རུང་འདྲ་ཏེ་ཡང་བསྐྱར་གསོལ་འདེབས་བཟུམ་ཅིག་ཞུ་དོ་ཞུ་བ་ཅིན་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱ་ནག་གཉིས་ཀྱིས་ཏེ་དེ་སྦེ་མི་མང་རྩེད་འགྲན་གྱི་ལས་རིམ་འགོ་འདྲེན་འཐབ་དགོ་པའི་དམིགས་ཡུལ་དེ་ཡང་བསྐྱར་ཞུ་དགོ་པས་ཞུ་ནི་ལགས། དེ་ཡང་འདེམས་ངོ་ཚུ་གི་ཏེ་དམིགས་ཡུལ་དང་དམིགས་གཏད་ཤེས་ཚད་དང་ལྕོགས་གྲུབ་ཤེས་རབ་དང་ཀུན་སྤྱོད་དེ་ཚུ་ག་དེ་སྦེ་འདུག་ག་ཟེར་ལགས། དེ་ཧ་གོ་ཐབས་ལུ་དམིགས་ཏེ་གིས་སྦེ་འགོ་འདྲེན་འཐབ་དོ་ཞུ་ནི་ལགས། དེ་ཡང་ནངས་པ་གི་ནངས་པ་ནཱ་ཚོགས་རྒྱན་10པའི་གི་སྐབས་ལུ་ཏེ་མགུ་མི་འཐོམ་ནི་གི་དོན་ལུ་ད་ཏེ་ཁོང་འདེམས་ངོ་རང་རང་སོ་སོ་གིས་ཏེ་མི་མང་ལུ་གསོལ་འདེབས་འདི་ར་ཏེ་ལྕོགས་གྲུབ་ཨིན་མི་དང་ཏེ་རྒྱལ་ཁབ་དང་ཏེ་མི་སེར་ལུ་ཕན་ཐོགས་པའི་གི་འདེམས་ངོ་འདི་ར་གདམ་འཐུ་གྲུབ་གནང་ཟེར་གསོལ་འདེབས་དེ་སྦེ་ཞུ་མས། ཏེ་མི་སེར་ཡོངས་ཀྱིས་ཡང་ཏེ་དེ་སྦེ་ར་མཛད་གནང་འོང་མནོ་བའི་གི་ཏེ་རེ་བ་འདི་འདི་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་མང་རྩེད་འགྲན་འདི་ཡང་ཏེ་མ་བཏུབ་བཏུབ་སྦེ་ར་ཏེ་མི་སེར་ཡོངས་ཀྱིས་ཏེ་ད་གདམ་འཐུ་འབད་ཚུགས་པའི་གི་ཏེ་ལྕོགས་གྲུབ་འདི་ཚུ་ཧ་གོ་ཚུགས་པའི་གི་ཏེ་ཐོག་ལས་ར་ཏེ་དེ་སྦེ་ལས་རིམ་འདི་འགོ་འདྲེན་འཐབ་སྟེ་གིས་ཕུལ་དོ། ཏེ་ནཱ་བུ་གིས་དེ་སྦེ་ར་གཟིགས་དོ་འོང་ཟེར་མནོ་བའི་གི་རེ་བ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ད་ནངས་པ་འབད་བ་ཅིན་ངེའི་མཉམ་རུ་ཕྱི་མི་གིས་སྦེ་མར་པདྨ་དགའ་ཚལ་རྫོང་ཁག་གི་འདེམས་ངོ་ཚུ་གི་བར་ན་དེ་སྦེ་ཕུལ་འོང་ཞུ་ནི་ལགས། དེ་ལས་གནངས་ཚེ་འབད་བ་ཅིན་སྤུ་ན་ཁ་ལས་ངེའི་མཉམ་རུ་ཚེ་དབང་གིས་སྦེ་ཏེ་སྤུ་ན་ཁ་རྫོང་ཁག་གི་ཏེ་འདེམས་ངོ་ཚུ་གི་བར་ན་དེ་སྦེ་ཕུལ་འོང་ཞུ་ནི་ལགས། དེ་གནས་ཚུལ་བཟུམ་ཅིག་སྦེ་དེ་སྦེ་ཞུ་དོ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ད་རེས་ཏེ་ང་བཅས་གསར་སྤང་རྫོང་ཁག་ནང་ལུ་ཏེ་འདེམས་ངོ་ཚུ་གི་བར་ན་དེ་སྦེ་ཏེ་ལས་རིམ་ཚུ་ཏེ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་མི་འདི་དང་པ་ར་ཏེ་ནཱ་འབྲུག་གི་བཙག་འཐུ་ལྷན་ཚོགས་དང་རྫོང་ཁག་གི་ཏེ་བཙག་འཐུ་ཡིག་ཚང་ཨིན་མས། ཏེ་དེ་བཟུམ་སྦེ་ར་ཅིག་ཁག་ཆེ་ཤོས་ང་བཅས་ཏེ་མཐུན་རྐྱེན་དགོཔ་འབདཝ་ད་ལུ་དགེ་ལེགས་ཕུག་འབྲིང་རིམ་སློབ་གྲྭ་འོག་མའི་གི་སློབ་དབུ་འཛིན་དང་བདག་སྐྱོང་སློབ་དཔོན་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་རྒྱབ་སྐྱོར་གནང་ཡི། དེ་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཁག་ཆེ་ཤོས་ང་བཅས་ལུ་ཉེན་སྲུང་ཨིན་ལགས། དེ་བཟུམ་མའི་གི་མི་དཔུང་འཛོམས་འབདཝ་ད་ལུ་ལགས། ཨ་ནི་འབདཝ་ད་ལུ་ཁྲིམས་སྲུང་དེ་ལས་དེ་བཟུམ་སྦེ་ར་འདི་ལྟ་བུ་ནང་པ་ར་ཞུ་དོ་འབྲུག་གློག་མེ་ལས་འཛིན་དེ་ལས་འབྲུག་བརྒྱུད་འཕྲིན་ ཏེ་དེ་བཟུམ་སྦེ་ར་གཞན་དང་གཞན་ལེ་ཤ་ཅིག་ར་ཡོད་ཞུ་ནི་ལགས། ཏེ་དེ་ཚུ་མིང་བཏོན་མ་ཚུགས་ཏེ་ར་འབད་རུང་ཏེ་ང་བཅས་ཀྱི་སེམས་ཁར་ར་ཡོད། ཏེ་ང་བཅས་ཀྱིས་དུས་ཚོད་ཐོབ་ད་ར་ཏེ་ང་བཅས་ཀྱིས་དེ་སྦེ་ཏེ་བཀའ་དྲིན་དགའ་ཚོར་ཚུ་ཞུ་དང་ཞུ་དོ་ར་ཏེ་ནཱ་བུ་མི་མང་ལུ་ཞུ་གེ་ཞུ་གེ་ལགས། ཨ་ནི་འབདཝ་ད་ཏེ་ད་རེས་ནཱ་ཏེ་སྐུ་མགྲོན་གཙོ་སྦེ་བྱོན་མི་གསར་སྤང་རྫོང་བདག་དེ་བཟུམ་སྦེ་ཏེ་དགེ་ལེགས་ཕུག་ཁྲོམ་སྡེ་གི་ཁྲོམ་དཔོན་ཏེ་ཁྲོམ་སྡེ་གི་ཏེ་སྐྱ་ཆབ་དྲུང་ཆེན་དེ་བཟུམ་སྦེ་ར་ངན་ལྷད་འགོ་དཔོན་ལྟ་རྟོག་འགོ་དཔོན་དེ་ལས་དེ་བཟུམ་སྦེ་ར་ཁྲིམས་སྲུང་གི་འགོ་བདག་དེ་བཟུམ་སྦེ་བཙག་འཐུ་དང་འབྲེལ་ཡོད་པའི་གི་ཏེ་འགོ་དཔོན་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ད་ཅི་ཡང་བསྐྱར་འགོ་ཐོག་ལུ་ཞུ་དོ་བཟུམ་སྦེ་ཁག་ཆེ་ཤོས་མི་སེར་ཨིན་ལགས། ད་མི་སེར་མེདཔ་འབད་བ་ཅིན་ཏེ་འདེམས་ངོ་ག་དེ་སྦེ་ར་འཐོན་ཏེ་རུང་ཏེ་ཚོགས་རྒྱན་བཙུགས་མི་མེདཔ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་ཅིག་ཐོན་ཚུགས་པར་ལཱ་ཁག་གཏང་། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་ཡོངས་ཀྱིས་ཡང་ཏེ་ད་རེས་ནཱ་ཏེ་དེ་བཟུམ་མའི་གི་མི་མང་རྩེད་འགྲན་འདི་ལེགས་ཤོམ་སྦེ་གཟིགས་པར་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་མཇུག་ར་ནཱ་འདེམས་ངོ་བདུན་ལུ་ཡང་ཡང་བསྐྱར་དུ་ག་ཅི་ཏེ་བཀྲ་ཤིས་བདེ་ལེགས་དང་ཏེ་བཀའ་དྲིན་ཆེ་ཞུ་གེ་ལགས། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ།